ཆོས་སྐུ་རྡོ་རྗེ་འདི་ང་བཅས་དོ་རེ་མི་ཕ་གི་ལས་རིམ་གྱི་དུས་ཐོག་ཞུན་དག་པ་ལགས། བསོད་ནམས་རྒྱལ་མཚན་འདི་ང་བཅས་དོ་རེ་མི་ཕ་གི་ལས་རིམ་གྱི་ལྟ་རྟོག་པ་ལགས། ཨོ་རྒྱན་དབང་གྲགས་འདི་ང་བཅས་དོ་རེ་མི་ཕ་གི་ལས་རིམ་གྱི་པར་བཏབ་མི་ལགས། ནོར་བུ་ཨེམ་འདི་ང་བཅས་དོ་རེ་མི་ཕ་གི་ལས་རིམ་གྱི་པར་བཏབ་མི་ལགས། ཀརྨ་དབང་གྲགས་ང་བཅས་དོ་རེ་མི་ཕ་གི་ལས་རིམ་གྱི་པར་བཏབ་མི། ཀུན་བཟང་དབང་མོ་ང་བཅས་དོ་རེ་མི་ཕ་གི་ལས་རིམ་གྱི་བཟོ་བཟོ་མི་ལགས། ཤེས་རབ་དབང་རྒྱལ་ང་བཅས་དོ་རེ་མི་ཕ་གི་ལས་རིམ་གྱི་སྒྲ་བཟོ་མི་ལགས། དྲང་དཔོན་གསུམ་འདི་ང་བཅས་དོ་རེ་མི་ཕ་གི་ལས་རིམ་གྱི་སྐུ་གནང་མི་ལགས། འདི་དང་གཅིག་ཁར་ང་བཅས་དོ་རེ་མི་ཕ་གི་ལས་རིམ་འདི་ནང་ལུ་དྲག་ཤོས་བརྒྱད་ནང་ལུ་ལྷོད་མི་དང་ཏེ་ཁ་ཙ་ཝའིལཌ་ཀཱཌ་ཨེན་ཊི་ནང་ལུ་བཙག་འཐུ་གྲུབ་སྟེ་ཡོད་པའི་གི་མི་ངོམ་བཞི་འདི་བཀལ་འབདཝ་ད་བསྡོམས་ཏེ་མི་ངོམ་12འདི་ང་བཅས་དོ་རེ་མི་ཕ་གི་ལས་རིམ་ཕུལ་མི་ཨིན་ཟེར་ཞུ་དོ། དེ་དང་གཅིག་ཁར་གཟིགས་གནང་མི་ཡོངས་ཏེ་ང་བཅས་དོ་རེ་མི་ཕ་གི་ལས་རིམ་འདི་ཨ་རྟག་ར་ཐུགས་ཀྱི་སྤྲོ་བ་དང་དང་འདོད་བསྐྱེད་དེ་གིས་སྦེ་གཟིགས་མི་ཨིན་ཟེར་ཞུ་དོ་ལགས། ད་མཇུག་ར་ཅིག་ངོ་སྤྲོད་ཕུལ་ནི་ཅིག་སོང་ནུག། ག་ཨིན་ན་སྨོ། ང་ར་ཨིན་པས་ཟེར་ཞུ་དོ་ལགས། གསལ་བཤད་པ་གདོང་ངོ་མེད་ས་སྦེ་ཞྭ་ངམ་ཁྲིག་ཁྲི་འདི་ཏེ་ག་ཨིན་སྨོ་ཟེར་ཞུ་བ་ཅིན་མགར་ས་དམ་ཆོས་བསྟན་འཛིན་ཨིན་ཟེར་ཞུ་དོ་ལགས། ངེ་གི་ལག་ཁྱེར་འདི་ནཱ་ལས་མར་གསལ་བཤད་ཕུལ་ནི་ཨིན་ཟེར་ཞུ་དོ། ད་ང་བཅས་ཀྱི་ལས་རིམ་འདི་ཏེ་ནཱ་ལས་མར་ང་བཅས་ཨ་རྟག་ར་ང་བཅས་ར་གི་ཁ་ཐུག་ལས་ལས་རིམ་འདི་ནམ་ར་འབད་དེ་འབད་ས་ཅི་རུང་ཀྲིག་ཀྲི་སྦེ་ཏེ་གོ་རིམ་སྒྲིག་སྟེ་གིས་སྦེ་ནཱ་ལས་མར་གཅིག་བ་གཅིག་ལས་རིམ་སྤྲོ་བ་ཆེ་ཏོག་ཏོ་སྦེ་ཕུལ་ཟེར་ཞུ་ནི་ཨིན་ལགས། ནཱ་བུ་གིས་འབད་དེ་འབད་དེ་འབད་ས་ཅི་རུང་ར་ཀྲིག་ཀྲི་སྦེ་ང་བཅས་ཀྱི་ལས་རིམ་འདི་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ནམ་ར་འབད་རུང་ང་བཅས་ཀྱི་ལས་རིམ་འདི་ཀྲིག་ཀྲི་ཀྲིག་ཀྲི་ཀྲིག་ཀྲི་ཟེར་མི་འདི་ནཱ་བུ་གི་ཐུགས་ལས་རྩ་དང་སྤུ་ལས་ར་ཡོད་མ་སོང་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་བཅས་ག་ར་གི་ཁ་ཐུག་ལས་ལེགས་སོ་ཅིག་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ནམ་མིང་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་འདི་ཏེ་ང་བཅས་དོ་རེ་མི་ཕ་གི་ལས་རིམ་གྱི་རྒྱབ་སྐྱོར་པ་གཙོ་བོ་ཅིག་ཨིན་ཟེར་ཞུ་ནི་སྦེ་ཨིན། དེ་དང་ཅོག་ར་འཐདཔ་སྦེ་ར་ཏེ་ང་བཅས་ག་ར་གི་ཁ་ཐུག་ལས་ནམ་མིང་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ལུ་ལེགས་སོ་ཅིག་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ད་རིས་ཀྱི་ཉིནམ་འདི་ཏེ་ཁ་ཙ་གི་འཕྲོ་ཅིག་ཨིན་སྨོ་ལགས། ལགས་སོ། ཨིན་པ་ཅིན་ཏེ་ད་རིས་ཕུལ་ནི་ཨིན་མི་གི་ལས་རིམ་འདི་ཁ་ཙ་གི་འཕྲོ་ཅིག་སྦེ་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་སྦེ་ཏེ་མ་འདྲ་བའི་གི་ལས་རིམ་ཅིག་ནཱ་ལས་མར་ང་བཅས་ཀྱིས་ཕུལ་ཏེ་གིས་སྦེ་མ་འདྲ་བའི་གི་ཚོར་སྣང་ཅིག་ནཱ་བུ་ལུ་སྤྲོད་གེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ལས་རིམ་འདི་ཏེ་ཁ་ཙ་གི་ཐོན་རིམ་12པའི་དང་ད་རིས་ཀྱི་ཐོན་རིམ་13པ་འདི་ཁ་ཙ་གོང་ལས་ཞུ་དོ་བཟུམ་སྦེ་སྐལ་བཟང་རྡོ་རྗེ་སེན་ཊི་མེནཊསི་གི་ཏེ་ཞབས་ཁྲ་འདི་ཚུ་ནཱ་ལས་མར་ང་བཅས་ཀྱིས་ཚོར་སྣང་ཅན་གྱི་གླུ་གཞས་འདི་ཚུ་མ་བཏུབ་བཏུབ་སྦེ་ཏེ་ཁ་ཙ་ཕུལ་ཡི། ཏེ་ད་རིས་དེ་སྦེ་ར་ཕུལ་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་མར་ང་བཅས་ཏེ་སློབ་དཔོན་སྐལ་བཟང་རྡོ་རྗེ་གི་ཚོར་སྣང་ཅན་གྱི་ཞབས་ཁྲ་འདི་ཏེ་འགོ་བཙུགས་མ་ཕུལ་གྱི་སྔོན་མ་འགྲན་བསྡུར་འབད་ནི་འདི་འགོ་མ་བཙུགས་པའི་ཧེ་མ་ང་བཅས་ར་ཨ་རྟག་ར་ཕུལ་སྲོལ་ཡོད་དོ་བཟུམ་སྦེ་ག་ཅི་ཕུལ་ནི་ཨིན་སྨོ་ཟེར་བ་ཅིན་རྒྱལ་པོའི་བརྟུལ་ཞུགས་འདི་ཕུལ་ནི་ཨིན་ཟེར་ཞུ་དོ། ཙན་དན་བཀོད་པའི་རྒྱལ་ཁབ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས་སོ། ག་ར་མར་བཞུགས་ཏེ་བཀའ་དྲིན་བསྐྱང་གནང་ལགས། ད་ཏེ་ཁ་ཙ་གོང་ལས་ཞུ་དོ་བཟུམ་སྦེ་ད་ལྟོ་གོང་ལས་ཞུ་དོ་བཟུམ་སྦེ་ང་བཅས་ད་རིས་ཀྱི་ཏེ་ཐོན་རིམ་12པ་དང་13པ་ཏེ་ནཱ་ལས་མར་ལས་རིམ་འདི་ཏེ་སློབ་དཔོན་སྐལ་བཟང་རྡོ་རྗེ་གི་ཚོར་སྣང་ཅན་གྱི་ཞབས་ཁྲ་འདི་ཚུ་ཏེ་ཁ་ཙ་ག་ཅི་དེ་ཅིག་ཏེ་ང་བཅས་ནཱ་ལས་མར་འཕྲོ་མཐུད་སྦེ་ཕུལཝ་ད་ལུ་ནཱ་བུ་གནམ་མེད་ས་མེད་ཐུགས་དགྱེས་དགྱེས་འོང་ནི་ཡོད་ཀྱི་རེ་བ་ཡོད་ཟེར་ཞུ་ནི་སྦེ་ཨིན། ཁ་ཙ་ཞུ་དོ་བཟུམ་སྦེ་ར་ཏེ་ནཱ་བུ་ཐུགས་དགྱེསཔ་འདྲཝ་ཅིག་འབད་བ་ཅིན་ནཱ་ཁྱོད་ར་རྐྱངམ་གཅིག་གིས་ང་བཅས་དོ་རེ་མི་ཕ་གི་ལས་རིམ་འདི་གཟིགས་མ་བཞུགས་པར་ཏེ་གཞན་མི་གིས་གཟིགས་ནི་གི་དོན་ལུ་ཤེར་ཅིག་ད་ལྟོ་ར་གཟིགས་ད་ལགས། ནཱ་ཨིན་མ་གཟིགས་ཚུན་ཚོད་ང་ལས་རིམ་འགོ་མི་ཚུགས་ཟེར་ཞུ་ནི་སྦེ་ཨིན། གཟིགས་ཤིག་གཟིགས་ཤིག་ལགས། ལགས་སོ། བཀའ་དྲིན་ཆེ་གཟིགས་གནང་མི་འདི་ལུ་ལགས། ད་དེ་དང་གཅིག་ཁར་ཏེ་ང་བཅས་ནཱ་ལས་མར་ལས་རིམ་ཕུལ་ནི་འདི་ཏེ་འགོ་མ་བཙུགས་པའི་ཧེ་མ་ང་བཅས་ཨ་རྟག་ར་ནཱ་རྡོ་རིང་མེ་ཕ་གི་ལས་རིམ་ནང་ཕུལ་སྲོལ་ཡོད་དོ་བཟུམ་སྦེ་དུས་ཚོད་ཀྱི་རེས་གཟའ་ཟླ་བའི་གི་ཕྱི་རུ་ཆུ་ཚོད་4:30 4:30 ཚུན་ཚོད་ཀྱི་ནང་འཁོད་ལུ་ཏེ་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཁྱེད་ར་ཆ་ཁྱབ་ལུ་ཚོགས་རྒྱན་ག་དེ་སྦེ་གནང་ཡི་ག་ཏེ་ཚོགས་རྒྱན་གྱི་གྲུབ་འབྲས་ཅིག་བལྟ་གེ་ཟེར་ཞུ་ནི་སྦེ་ཨིན་ལགས། ཕྱོགས་ཀྱི་དབང་མོ་བརྒྱ་ཆ་ལས་46། ཉི་མ་བཟང་པོ་བརྒྱ་ཆ་ལས་26། འཇམ་དབྱངས་ཆོས་སྒྲོན་བརྒྱ་ཆ་ལས་26། ལེགས་སྐྱིད་རྡོ་རྗེ་བརྒྱ་ཆ་ལས་25། བསོད་ནམས་ལྷ་སྒྲོན་བརྒྱ་ཆ་ལས་25། བསྟན་འཛིན་ཆོས་གྲགས་བརྒྱ་ཆ་ལས་23། འཕྲིན་ལས་ནོར་བུ་བརྒྱ་ཆ་ལས་36། འཇུ་ར་ཚེ་དབང་འཕྲིན་ལས་བརྒྱ་ཆ་ལས་22 ལགས། ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་འབདན་དེ་དང་གཅིག་ཁར་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཏེ་ཁ་ཙ་ཡང་སློབ་དཔོན་སྐལ་བཟང་རྡོ་རྗེ་གི་སེན་ཊི་མེནཊསི་གི་ཞབས་ཁྲ་འདི་ཚུ་ནཱ་ལས་མར་ང་བཅས་ཀྱིས་གོ་རིམ་སྒྲིག་ཕུལ་སྦེ་འབདཝ་ད་ལུ་ནཱ་བུ་ཐུགས་དགྱེས་དགྱེས་འོང་མནོ་བའི་གི་རེ་བ་འདི་ང་བཅས་ནཱ་རྡོ་རིང་མེ་ཕ་གི་ལས་རིམ་གྱི་ཁ་ཐུག་ལས་གནམ་མེད་ས་མེད་ཀྱི་རེ་བ་ཏེ་ཨ་རྟག་དང་མ་འདྲཝ་ཅིག་སྦེ་ར་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། དེ་ག་ཅི་སྦེ་ཟེར་བ་ཅིན་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ཏེ་ཚོར་སྣང་ཅན་གྱི་ཞབས་ཁྲ་འདི་ཚུ་ལུ་ཐུགས་མ་མཉེས་མི་ག་ཡང་མེད་པ་ལས་བརྟེན་ཏེ་གིས་སྦེ་ལགས། ད་ང་བཅས་ད་རིས་ཀྱི་བདུན་ཕྲག་འདི་ཏེ་ཁ་ཙ་མ་ཕུལ་མི་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་རིས་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་ཚུ་ཕུལ། ཁ་ཙ་འཐེན་ཚར་མི་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འཐེན་ཚར་མི་ཆ་ཁྱབ་ཀྱི་ཁ་ཐུག་ལས་ད་རིས་འབུལ་གྲལ་འདི་ཕུལ། དེ་ལས་ཝའིལཌ་ཀཱཌ་ཨེན་ཊི་ནང་ལུ་བཙག་འཐུ་གྲུབ་མི་ཁོང་མི་ངོམ་བཞི་པོ་འདི་གི་ཁ་ཐུག་ལས་ཕུལ། དེ་འབདཝ་ད་ཁོང་བཞི་གི་ཁ་ཐུག་ལས་ཏེ་ཁ་ཙ་ཞུ་དོ་བཟུམ་སྦེ་ར་ཨིན། སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་མི་འཐེན། ཏེ་ད་རིས་ཀྱི་བདུན་ཕྲག་འདི་ཁོང་ར་གི་ཁ་ཐུག་ལས་ཁོང་ར་གིས་ག་དགའ་མི་གི་ཞབས་ཁྲ་འདི་འཐེན་ནི་ཨིན་ཟེར་ཞུ་དོ་ལགས། ཨ་ནི་སྦེ་འབདཝ་ད་མི་ངོམ་གྱི་ངོ་སྤྲོད་འདི་ཁ་ཙ་ལས་ཞུ་ཚར་ཡི། ཡང་བསྐྱར་དུ་ཚར་གཅིག་ཞུ་བ་ཅིན་ད་འབདན་གདམ་ཁ་འདི་ནཱ་བུ་གིས་རྩ་དང་སྤུ་ལས་ར་འཛོལ་མ་སོང་ཟེར་ཞུ་ནི་སྦེ་གི་ལགས། ད་རེས་ཀྱི་བདུན་ཕྲག་ནང་ལུ་ཏེ་ད་རིས་ཕྱི་རུ་ལྟ་མ་ཆུ་ཚོད་9:30 ལས་འགོ་བཟུང་སྟེ་གིས་སྦེ་དེ་གི་ཤུལ་མ་གི་ཏེ་རེས་གཟའ་ཟླ་བའི་གི་ཕྱི་རུ་ཆུ་ཚོད་6:30 ཚུན་ཚོད་ཀྱི་ནང་འཁོད་ལུ་ནཱ་བུ་གིས་ཏེ་རྡོ་རིང་མེ་ཕ་གི་ལས་རིམ་ནང་ལུ་མི་ཨ་ནི་སྡོད་དགོ་ཨ་ནི་ལྕོགས་གྲུབ་ཡོད་ཟེར་ཐུགས་བསམ་བཞེས་པ་ཅིན་གོ་སྐབས་འདི་ནཱ་བུ་གི་ཕྱག་ལུ་100%དབང་ཚད་གོ་སྐབས་ཕུལ་ཏེ་གིས་སྦེ་ཡོད། ཨ་ནི་སྦེ་འབད་ནི་འདི་གིས་ནཱ་བུ་གིས་གོ་སྐབས་འདི་བཞེས་ཏེ་གིས་སྦེ་ཏེ་གོ་སྐབས་འདི་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་། དྲང་དཔོན་གྱི་སྐུ་འདི་རྩ་དང་སྤུ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། གཟིགས་གནང་མི་ཡོངས་ལུ་ཐུགས་ཀྱི་དྲན་གསོ་ཅིག་ལགས། ད་ནཱ་ལས་མར་ང་བཅས་ལས་རིམ་འདི་ཏེ་སློབ་དཔོན་སྐལ་བཟང་རྡོ་རྗེ་གི་ཚོར་སྣང་ཅན་གྱི་ཞབས་ཁྲ་འདི་ཚུ་འཐེན་ནི་འགོ་བཙུགས་ནི་འབདཝ་ཅིག་ར་ནི་ཁ་འདི་པེ་རེ་རེ་པེ་རེ་ཟེར་བཏང་སྡོད་ནི་འདི་གིས་ཏེ་འབད་ར་མ་ཚུགས་ཟེར་ཞུ་ནི་སྦེ་ཨིན། ནི་ཁ་འདི་ཨ་ཙི་ཙི་ངལ་འཚོ་དགོ་པས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལས་རིམ་ལྟ་རྟོག་པ་གིས་ལེའུ་གསོག་ནི་གི་བཀའ་ཅིག་གནང་ད་ཏེ། རང་གི་མི་ཚེ་ནང་ལུ་བསམ་པའི་མནོ་དོན་ཚུ་འགྲུབ་དགོ་པ་ཅིན་སེམས་བག་ཡངས་མ་བཏང་པར་ལཱ་དང་བྱ་བ་ག་ཅི་ར་འབད་རུང་དུས་ཚོད་ཁར་ལུ་འབད་དགོཔ་འདི་ཁག་ཆེ། དེ་མེན་པ་ཅིན་རང་ལུ་ཐོབ་ནི་ཨིན་མི་གོ་སྐབས་འདི་གཞན་གྱིས་ལེན་འབག་པར་ཐེ་ཚོམ་མེདཔ་ལས། དེ་འབད་ནི་དེ་གིས་ཕྱི་རྒྱལ་ཨོསི་ཊེ་ལི་ཡའི་ས་གནས་མ་འདྲཝ་ཚུ་ནང་ཤེས་ཡོན་སྦྱང་ནི་གི་གོ་སྐབས་ཚུ་ཕུལ་དོ་ཡོདཔ་ལས་ཡན་ལག་གི་ངོ་ཚབ་ཅིག་ཡང་ཨོསི་ཊེ་ལི་ཡ་ལུ་གཞི་བཙུགས་འབད་དེ་ཡོད། གོ་སྐབས་ལེན་ནི་གི་དང་འདོད་ཡོད་མི་ཕོ་མོ་ཡོངས་ཀྱིས་ཧོང་ཀོང་མར་ཀེཊ་གི་ལྟག་ལས་གཞུང་ལམ་གྱི་མཐའ་མ་ཧེ་མ་སངས་རྒྱས་ཚོང་ལས་ཁང་གི་སྒྲིང་ཁྱིམ་གྱི་ཐོག་ཁར་གཞི་བཙུགས་འབད་དེ་ཡོད་མི་རྣམ་གཡེང་ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་འབྱོན་ནི་དང་ཡང་ན་ཡོངས་འབྲེལ་དང་འགྲུལ་འཕྲིན་གྱི་ཐོག་ལས་འབྲེལ་བ་འཐབ་གནང་། ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་ང་ཏེ་ད་ཅི་ཞུ་དོ་བཟུམ་སྦེ་ཁ་འདི་ཏེ་ཨ་ཙི་ཙི་ངལ་འཚོ་དགོ་པས་ཟེར་མནོ་སྦེ་ངལ་འཚོ་མི་གི་ནི་གི་ངལ་འཚོ་མི་འདི་གི་དུས་ཚོད་འདི་གིས་ཏེ་ནཱ་བུ་ལུ་ཕན་ལེགས་ཤོམ་སྦེ་ར་ཐོགས་ཐོགས་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་རྣམ་གཡེང་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་གི་ཞབས་ཏོག་འདི་ཚུ་ཏེ་ནཱ་བུ་གིས་ལེན་ཏེ་གིས་སྦེ་ཞབས་ཏོག་སྤྱོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ནཱ་ལས་མར་ཏེ་ཁ་ཙ་གི་བདུན་ཕྲག་འདི་དང་ད་རེས་ཀྱི་བདུན་ཕྲག་འདི་ཏེ་ང་བཅས་ནཱ་ལས་མར་ག་ཅི་ཕུལཝ་ཨིན་པ་ཟེར་བ་ཅིན་ག་ར་གིས་མ་མཁྱེན་མི་སློབ་དཔོན་སྐལ་བཟང་རྡོ་རྗེ་གི་ཚོར་སྣང་ཅན་གྱི་ཞབས་ཁྲ་འདི་ཨིན། ད་ཨ་ནི་ལས་རིམ་ཕུལ་ནི་འགོ་མ་བཙུགས་པའི་སྔོན་མ་ཏེ་ང་བཅས་རྡོ་རིང་མེ་ཕ་གི་ལས་རིམ་གྱི་ཁ་ཐུག་ལས་ཏེ་གཟིགས་གནང་མི་ཡོངས་ལུ་གསལ་བསྒྲགས་ཐུང་ཀུ་ཅིག་ཞུ་ནི་སྦེ་ཨིན་ཟེར་ཞུ་དོ་ལགས། དེ་ག་ཅི་ཨིན་མོ་ཟེར་བ་ཅིན་ད་རེས་ཀྱི་བདུན་ཕྲག་ད་རེས་ཀྱི་ཟླཝ་འདི་ནང་ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ ཏེ་འཁྲུངས་སྐར་དུས་ཆེན་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་བརྩི་ནི་གི་དོན་ལུ་ཏེ་ང་བཅས་ནཱ་ལས་རིམ་འདི་ཚུ་ཏེ་མ་འདྲཝ་སྦེ་ར་འཆར་གཞི་བརྩམས་ཏེ་གིས་སྦེ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་བཅས་ལས་རིམ་འགོ་འདྲེན་འཐབ་མི་དང་ང་བཅས་རྡོ་རིང་མི་ཕར་གྱི་ཁ་ཐུག་ལས་གཟིགས་གནང་མི་ཡོངས་ལུ་ཏེ་རང་རང་སོ་སོ་གི་ཐུགས་ཀྱི་དང་འདོད་དང་འཁྲིལ་ཏེ་གིས་སྦེ་ག་ཅི་ཅིག་ལས་རིམ་ཅིག་སྒྲིག་སྟེ་གིས་སྦེ་བཞག་ཡི་ཟེར་བ་ཅིན་ཏེ་ལས་རིམ་འདི་ཨ་ནི་སྦེ་འབད་ནི་ཨ་ནི་སྦེ་འབད་ནི་ཨིན་ཟེར་མི་འདི་ཁ་གསལ་སྦེ་ང་བཅས་ཀྱིས་མི་ཞུ་ལགས། དེ་འབདཝ་ད་ང་བཅས་ཀྱིས་ག་ཅི་ཞུ་ནི་ཨིན་མོ་ཟེར་བ་ཅིན་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་འདི་ང་བཅས་ར་ཆ་ཁྱབ་ལུ་ག་དེམ་ཅིག་བཀའ་དྲིན་ཆེ་དྲགས་ཨིན་ན་ཏེ་ང་གིས་ལོགས་སུ་སྦེ་ཏེ་དེ་གི་འགྲེལ་བཤད་རྐྱབ་སྟེ་ཞུ་དགོཔ་ཡོད་ར་མེད་ལགས། ང་བཅས་ར་འབྲུག་མི་ཏེ་ཨ་ལུ་ཆུང་ཀུ་ཅིག་ལས་འགོ་བཟུང་མི་རྒས་ཤོས་ཅིག་ཚུན་ཚོད་ནང་འཁོད་ག་ར་གིས་ཏེ་མི་དབང་མངའ་བདག་རིན་པོ་ཆེ་འདི་ལུ་ག་དེམ་ཅིག་བཀའ་དྲིན་ཆེཝ་ཨིན་ན་ཏེ་ག་ར་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཤུལ་མ་གི་ལས་རིམ་ཕུལ་ནི་འདི་ཏེ་བདུན་ཕྲག་འདི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་དུས་སྟོན་དང་འཁྲིལ་ཕོག་ནི་འདི་གིས་ཏེ་ང་བཅས་ཀྱི་ཁ་ཐུག་ལས་འཆར་གཞི་ཅིག་ག་ཅི་བརྩམས་བཞག་ཡི་ཟེར་བ་ཅིན་གཟིགས་གནང་མི་ཡོངས་ཀྱི་ཁ་ཐུག་ལས་རང་རང་སོ་སོ་གི་ཐུགས་ཀྱི་དང་འདོད་དང་འཁྲིལ་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་ལུ་བསྟོད་པའི་གི་བསྟོད་རྩོམ་ཏེ་ཨ་ནི་ཅིག་ནཱ་བུ་གིས་ཏེ་ད་རྡོ་རིང་མི་ཕར་གྱི་ཕེསི་བུཀ་པེཇ་ནང་ལུ་གནང་རུང་བཏུབ། དེ་ལས་ང་ར་གི་འདི་འབད་བ་ཅིན་མགར་ས་དམ་ཆོས་བསྟན་འཛིན་ཟེར་ཡོད་ལགས། ཏེ་ཨ་ནི་གི་ཕེསི་བུཀ་གི་ཁ་བྱང་ནང་ལུ་གནང་རུང་བཏུབ་ཟེར་ཞུ་ནི་སྦེ་ཨིན། ཏེ་མི་དབང་མངའ་བདག་རིན་པོ་ཆེ་ལུ་བསྟོད་པའི་གི་བསྟོད་རྩོམ་ཅིག་རང་རང་སོ་སོ་གི་ཐུགས་ཀྱི་དང་འདོད་དང་འཁྲིལ་ཏེ་གིས་སྦེ་གནང་བཀའ་དྲིན་བསྐྱང་གནང་། ཏེ་རྩོམ་འདི་ང་བཅས་ཚིགས་བཅད་ཚིགས་བཅད་སྦེ་འབད་རུང་བཏུབ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཚིག་ལྷུག་པ་ཟེར་སླབ་མས་སྨོ་ལགས། ཨ་ནི་ཚིག་ལྷུག་པ་སྦེ་འབད་རུང་བཏུབ་ཟེར་ལགས། ཏེ་ཨིན་ནི་འདི་རྫོང་ཁ་གི་ཐོག་ལུ་སྦེ་གནང་བཀའ་དྲིན་བསྐྱང་གནང་། ཏེ་ཨ་ནེམ་ཅིག་ཏེ་ང་བཅས་ཀྱི་ཁ་ཐུག་ལས་ལས་རིམ་འདི་ཨ་ནི་སྦེ་ཨིན་ཟེར་མི་འདི་ད་ལྟོ་འགྲེལ་བཤད་རྐྱབ་སྟེ་གིས་རྩ་དང་པོ་ལས་ར་མི་ཞུ་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅིག་གསལ་བསྒྲགས་ཅིག་ཏེ་ད་ལྟོ་ནཱ་ལས་མར་ཕུལ་དོ། ག་ར་གིས་ཐུགས་ཁར་བསྣམས་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ལྟ་མ་ལས་ར་འགོ་བཟུང་སྟེ་ཏེ་ཨ་ནི་རྩོམ་འདི་ག་དེ་དྲག་དྲག་ཏེ་རང་རང་སོ་སོ་གི་བློ་ཁ་དང་བསྟུན་ཏེ་གིས་སྦེ་རྐྱབ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་ང་བཅས་ནཱ་ལས་མར་ལས་རིམ་འདི་ཏེ་ཕུལ་ནི་འགོ་བཙུགས་ནི་ཨིན་ཟེར་ཞུ་དོ་ལགས། དེ་འབདཝ་ད་ང་བཅས་དྲག་ཤོས་རྒྱལཔོ་འདི་གིས་མེན་པར་ཁ་ཙ་བཟུམ་སྦེ་ར་ཏེ་ང་བཅས་ཝའིལཌ་ཀཱཌ་ཨེན་ཊི་ནང་ལུ་བཙག་འཐུ་གྲུབ་མི་འགོ་དང་པ་ར་ག་གི་ཁ་ཐུག་ལས་སྦེ་ཕུལ་ནི་ཨིན་མོ་ཟེར་བ་ཅིན་བདེ་ཆེན་རྡོ་རྗེ་གི་ཁ་ཐུག་ལས་ཁ་ཙ་ཁོ་ར་གི་དང་འདོད་དང་འཁྲིལ་ཏེ་གིས་སྦེ་རིག་གསར་གྱི་ཞབས་ཁྲ་འདི་ཕུལ་ཚར་ཡི། ད་རིས་ཁོ་ར་གི་དང་འདོད་དང་འཁྲིལ་ཏེ་གིས་སྦེ་ཏེ་ནཱ་ལས་མར་འབུལ་གྲལ་ཅིག་ཕུལ་ནི་ཨིན་ཟེར་ཞུ་ནི། ག་ར་གི་ཁ་ཐུག་ལས་བདེ་ཆེན་ལུ་ལེགས་སོ་ཅིག་ལགས། ད་འབདན་ཏེ་ནཱ་བུ་གིས་བདེ་ཆེན་གྱི་གསུང་སྐད་འདི་ཁ་ཙ་ཁ་ཉིནམ་གསན་ཡི། ད་རུང་ད་རིས་གསན་ཏེ་གིས་སྦེ་ཏེ་ལྟ་མ་ཆུ་ཚོད་9་དང་ཕྱེད་ལས་ཏེ་ཁོ་ལུ་ཚོགས་རྒྱན་གནང་ནི་འདི་ཐུགས་ལས་རྩ་དང་པོ་ལས་ར་ཡོད་མ་སོང་ཟེར་ཞུ་ནི་སྦེ་ཨིན། ལགས་སོ་ལགས། ག་ར་གི་ཁ་ཐུག་ལས་བདེ་ཆེན་ལུ་ཡང་བསྐྱར་དུ་ལེགས་སོ་ཅིག་ལགས། ད་དེ་དང་གཅིག་ཁར་ཏེ་ཁ་ཙ་གཟིགས་མི་འདི་ཚུ་གིས་མ་མཁྱེནམ་ག་ནི་ཡང་མེད། ད་རེས་གཟིགས་མི་ཡོད་པ་ཅིན་ཏེ་བདེ་ཆེན་རྡོ་རྗེ་ཏེ་དེ་ཚེ་གི་བདུན་ཕྲག་ནང་ལས་དགོངས་ཞུ་འགྱོ་སྟེ་ལོག་སྟེ་ར་ཐོ་ར་ཏེ་རྡོ་རིང་མི་ཕར་གྱི་ཁ་ཐུག་ལས་གོ་སྐབས་གནང་སྟེ་གིས་སྦེ་ཡང་བསྐྱར་དུ་ཁོ་ལུ་གོ་སྐབས་ཚར་གཅིག་ཕུལ་ཡི། ཏེ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ཁོ་རའི་གི་ཁ་ཐུག་ལས་ཏེ་ནཱ་ལས་མར་ཏེ་ཁ་ཙ་ཁོ་རའི་གི་དང་འདོད་དང་འཁྲིལ་ཏེ་གིས་སྦེ་རིག་གསར་ཅིག་འཐེན་ཕུལ་ཚར་ཡི། ད་རེས་ནཱ་ལས་མར་འབུལ་གྲལ་ཅིག་འཐེན་ཕུལ་ཚར་ཡི། དེ་འབདཝ་ད་ད་རེས་ཀྱི་བདུན་ཕྲག་ནང་ལུ་དྲང་དཔོན་ལས་བསྐོ་ རྩ་དང་སྤུ་ལས་མེད་ཟེར་ཞུ་ནི་སྦེ་ཨིན་ལགས། བརྒྱ་ཆ་ལས་100་གཟིགས་གནང་མི་ཡོངས་ཀྱི་ཕྱག་ལུ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་མི་ཚེ་ནང་ལུ་ལཱ་དང་བྱ་བ་ཏེ་ཆོས་འཇིག་རྟེན་ག་ཅི་གི་ཐད་ལས་འབད་ས་ཅི་རུང་ལཱ་འདི་མ་འབད་བའི་གི་སྔོན་མ་ལུ་བརྟག་ཞིབ་དཔྱད་དེ་གིས་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། འབད་ཚར་བའི་སྒང་ལས་ཏེ་ལེགས་ཤོམ་ཅིག་ཨིན་རུང་ཨིན། ཟོགཔ་ཅིག་ཨིན་རུང་ཨིན། ཏེ་དེ་སྒང་ལས་ཏེ་འཛོལ་སོང་རུང་འཛོལ་རུང་འཛོལ་མ་འཛོལ་རུང་མ་འཛོལ་དེ་ལུ་བློ་འགྱོད་སྐྱེ་སྟེ་གིས་སྦེ་ཁུངས་མིན་ནུག་ཟེར་ཞུ་ནི་སྦེ་ཨིན། དེ་དང་ཅོག་ར་གཅིག་སྦེ་ཏེ་ང་བཅས་རྡོ་རིང་མེ་ཕ་གི་ལས་རིམ་འདི་ནང་ལས་ཁོང་དགོངས་ཞུ་འགྱོ་འབདཝ་ད་ལ་ལུ་ཅིག་ཏེ་ཁོ་ར་ལུ་ཐུགས་མཉེས་མི་ཆ་ཁྱབ་ཐུགས་ཕམ་ཝའི་བདེ་ཆེན་རྡོ་རྗེ་འདི་ཡར་སོ་ཡི་ཟེར་ཏེ་ཁོ་རྡོ་རིང་མེ་ཕ་གི་ལས་རིམ་འདི་ཏེ་རྡོ་རིང་མེ་ཕ་གི་ནང་ལས་དྲག་ཤོས་ཡང་ཁོ་ཐོབ་ནི་གི་འོས་འབབ་ཡོད་པའི་ཁར་ལུ་དྲག་ཤོས་ལྔ་ནང་ལུ་ཡང་ཏེ་ག་དེ་སྦེ་ཨིན་རུང་ཚུད་ནི་གི་འོས་འབབ་ཡོད་ཟེར་ལ་ལུ་ཅིག་གིས་ཏེ་ཐུགས་བསམ་འདི་ཨ་ནི་སྦེ་བཞེས་དོ་འོང་པས། ཨིན་རུང་ཏེ་ཐུགས་བསམ་འདི་བཞེས་སྦེ་དེ་སྦེ་བཞེས་བཞུགས་ཙམ་ཅིག་གིས་རྩ་དང་སྤུ་ལས་ར་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། རྒྱབ་སྐྱོར་འདི་ཏེ་ཚོགས་རྒྱན་གྱི་རྒྱབ་སྐྱོར་འདི་གནང་ར་གནང་དགོ་པས་ཟེར་ཞུ་ནི། ཏེ་ནཱ་ལས་དགོངས་ཞུ་འབད་འགྱོ་ནི་གི་དུས་ཚོད་གུ་ར་ལྷོད་པའི་སྒང་ལས་ཏེ་ག་གིས་ག་ནི་འབད་ཐབས་མིན་ནུག་ཟེར་ཞུ་ནི་སྦེ་ཨིན། ང་བཅས་ནཱ་ལས་མར་ཚོགས་རྒྱན་གྱི་གྲངས་རྩིས་དང་འཁྲིལ་དྲང་དཔོན་གྱི་སྐུ་གི་ཡོངས་བསྡོམས་དང་འཁྲིལ་སྦེ་འབད་བའི་སྒང་ལས་ཏེ་ག་ཨིན་མི་འདི་ཏེ་དེ་ཚེ་ཞུ་དོ་བཟུམ་སྦེ་ཨིན། ཆུ་འདི་ཆུ་དང་ཏེ་ཨོམ་འདི་ཨོམ་སྦེ་ཏེ་ནཱ་ལས་མར་ཕུལ་ར་ཕུལ་དགོ་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ཧ་བ་དུས་ཚོད་འདི་ཧ་བ་མ་བཏོན་ཕྱི་པ་མ་པ་ལས་ར་མེད། ད་ལྟོ་ཁོ་གི་ཚོགས་རྒྱན་ནང་གི་ཨང་གྲངས་འདི་ནཱ་བུ་གི་ཐུགས་ཁ་ལུ་བཞག་སྦེ་སྦེ་ད་མ་ཆུ་ཚོད་9:30ལས་ཚོགས་རྒྱན་གྱི་སྒོ་འདི་ཕྱེཝ་ཅིག་ཀྲོང་ཀོ་ལོང་ཀྲོང་ཀོ་ལོང་ཀྲོང་ཀོ་ལོང་ཟེར་ཏེ་ཚོགས་རྒྱན་འདི་ག་དེ་དྲག་དྲག་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་05ཀླད་ཀོར་5ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་། དེ་ལས་ཏེ་བདེ་ཆེན་ཁོ་ར་གི་ཁ་ཐུག་ལས་ནཱ་ལས་མར་སྤྱན་འབུལ་ཕུལ་མི་འདི་ཚུ་ཏེ་མ་བཏུབ་བཏུབ་སྦེ་ར་ཕུལ་ཡི་ཟེར་མནོ་ཅིག་བཏང་ཡི། ཨིན་རུང་ད་རེས་དྲང་དཔོན་གྱི་ཁ་ཐུག་ལས་གསུང་ནི་ཅང་ནི་ག་ནི་མེད་སྨོ་ལགས། ལགས་ཏེ་གོ་སྐབས་སྦེ་ག་ནི་ཕུལ་ཞུ་ད་གེ་དུས་ཚོད་ཡང་གནམ་མེད་ས་མེད་ཅིག་ལང་མི་ཚུགས་ནི་མས། ལགས་སོ་བཀའ་དྲིན་ཆེ་ལགས། ག་ར་གི་ཁ་ཐུག་ལས་བདེ་ཆེན་ལུ་ལེགས་སོ་ཅིག་ལགས། ཏེ་གསུང་དགོཔ་དྲང་དཔོན་གྱི་ཁ་ཐུག་ལས་གསུང་དགོཔ་བཅའ་དགོ་པས། ཏེ་ཁ་ཙ་ལས་གསུང་ཚར་ཡི་ཟེར་ཞུ་ནི་སྦེ་ཨིན། ད་ཡང་བསྐྱར་དུ་ཏེ་རྡོ་རིང་མེ་ཕ་གི་ཝའིལཌ་ཀཱཌ་ཨེན་ཊི་འདི་ནང་ལུ་ཏེ་ཕྱི་ཁ་ལས་མི་ངོམ་གཉིས་ལུ་གོ་སྐབས་ཕུལ་ཡི། ཏེ་ང་བཅས་ར་གི་ཁ་ཙ་ཁ་ཉིནམ་དགོངས་ཞུ་འབད་འགྱོ་མི་གི་གྲངས་སུ་ལས་མི་ངོམ་གཉིས་ཕུལ་ཡི། མི་ངོམ་བཞི་པོ་འདི་གི་ངོ་སྤྲོད་འདི་ཁ་ཙ་ལས་ཕུལ་ཚར་ཡི། ཨིན་རུང་ད་རེས་ལས་རིམ་འགོ་དང་པ་གཟིགས་མི་ཆ་ཁྱབ་ཀྱི་ཁ་ཐུག་ལས་འབད་བ་ཅིན་ཏེ་ད་ནཱ་ལས་མར་ལས་རིམ་འདི་འཕྲོ་མཐུད་དེ་ར་ག་གི་ཁ་ཐུག་ལས་སྦེ་ཕུལ་ནི་ཨིན་མོ་ཟེར་བ་ཅིན་ཀརྨ་དབང་ཕྱུག་སྤུ་ན་ཁ་ལས་ཀརྨ་དབང་ཕྱུག་གི་ཁ་ཐུག་ལས་ཕུལ་ནི་ཨིན། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ཏེ་ཀརྨ་དབང་ཕྱུག་གི་ཁ་ཐུག་ལས་ཁ་ཙ་འབོད་སྒྲ་འདི་ཕུལ་ཚར་ཡི། ད་རེས་ཁོ་རའི་གདམ་ཁ་དང་འཁྲིལ་ཏེ་གིས་སྦེ་ཏེ་རིག་གསར་འདི་ཕུལ་ནི་ཨིན། ལེགས་ཤོམ་སྦེ་ཕུལ་བར་ཞུ་ལགས། མཛད་གནང་མི་འགྱུར་བ་མ་གནང་། བཀའ་དྲིན་ཆེ། ལགས་སོ། ག་ར་གིས་ཀརྨ་དབང་ཕྱུག་ལུ་ལེགས་སོ་ཅིག་ལགས། ལགས་སོ། བཀའ་དྲིན་ཆེ། ཀརྨ་དབང་ཕྱུག་གི་ཁ་ཐུག་ལས་ཏེ་ད་རིས་ཁ་ཙ་ཝལ་ཀར་ཨེན་ཊི་ནང་ལུ་བཙག་འཐུ་གྲུབ་སྦེ་སྦེ་ཏེ་ད་རིས་དྲང་དཔོན་གྱི་ཕྱག་ལས་ཏེ་སྐུ་དང་འདི་ཚུ་ག་ནི་ཡང་མེད། དེ་འབདཝ་ད་ཏེ་ལས་ངན་གྱི་བསམ་འཆར་འདི་ཚུ་ཁ་ཙ་ལས་ཏེ་གསུང་ཚར་ཡི་ཟེར་ཞུ་ནི་སྦེ་ཨིན། ཨ་ནི་འབད་ནི་འདི་གིས་ཏེ་གོ་སྐབས་སྦེ་ཕུལ་ཞུ་ད་གེ་ཟེར་ཞུ་དོ་ལགས། ད་གསུང་ནི་ག་ནི་ཡང་མི་འོང་ཟེར་ར་ང་ར་གིས་དེ་སྦེ་ར་མནོ་བསམ་བཏང་སྟེ་གི་ཡོད། ད་དེ་འབདཝ་ལས་བརྟེན་ཏེ་གི་སྦེ་ཀརྨ་དབང་ཕྱུག་གི་སྐད་ཀྱི་གཞི་འདི་ཚུ་ག་དེ་སྦེ་ཨིན་ན་ཏེ་ནཱ་ལས་མར་ཞབས་ཁྲ་ཡང་ཐུང་ཀུ་རེ་ཐུང་ཀུ་རེ་སྦེ་ཕུལ་སྦེ་སྦེ་ཏེ་ནཱ་ལས་མར་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ཁག་ཆེ་བ་ཆེ་བ་འདི་ར་ད་རེས་ཁོང་ཝལ་ཀར་ཨེན་ཊི་ནང་ལུ་མི་ངོམ་བཞི་འདི་བཙག་འཐུ་གྲུབ་མི་འདི་ཏེ་ནཱ་ལས་མར་ལས་རིམ་འདི་ཚུ་དྲང་དཔོན་གྱི་ཁ་ཐུག་ལས་སྐུ་མེད་སྦེ་སྦེ་བཞག་མི་འདི་ག་ཅི་ལས་བརྟེན་ཏེ་ཨིན་མོ་ཟེར་བ་ཅིན་ནཱ་བུ་གིས་ཁོང་གི་སྐད་ཀྱི་གཞི་འདི་ཚུ་གསརཔ་ལྷོད་མི་ཆ་ཁྱབ་ཧེ་མ་ལས་ང་བཅས་ར་ནཱ་བཙག་འཐུ་གྲུབ་སྟེ་གི་སྦེ་ཏེ་ནཱ་ལས་མར་སྤྱན་འབུལ་ཕུལ་ཚར་ནཱ་ལས་དགོངས་ཞུ་འབུལ་དགོངས་ཞུ་འགྱོ་ཚར་མི་ཆ་ཁྱབ་ཀྱི་ཁ་ཐུག་ལས་ལས་རིམ་འདི་ཚུ་དེ་སྦེ་ཕུལ་བཅུག་མི་འདི་ར་གཙོ་བོ་ར་ཏེ་ཁོང་གི་སྐད་ཀྱི་གཞི་འདི་ཚུ་ནཱ་བུ་གིས་ག་དེ་སྦེ་ཡོད་ག་ཏེ་གསན་བཅུག་ནི་གི་དོན་ལུ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན། བརྒྱ་ཆ་ལས་100་ལགས། བརྒྱ་ཆ་ལས་100་ཏེ་གཟིགས་གནང་མི་ཡོངས་ཀྱིས་ཚོགས་རྒྱན་གྱི་གྲུབ་འབྲས་ལུ་བལྟ་སྟེ་གི་སྦེ་ཏེ་ཤུལ་མ་གི་བདུན་ཕྲག་ནང་ལུ་ང་བཅས་ཀྱིས་ནཱ་ལས་དགོངས་ཞུ་དེ་སྦེ་ཕུལ་ནི་ཨིན། དེ་འབདཝ་ད་ཏེ་ག་ར་གིས་མཁྱེན་དགོཔ་ཅིག་ཏེ་ཁ་ཙ་ཁ་ཉིནམ་གི་ཚོགས་རྒྱན་གྱི་ལམ་ལུགས་ལྟར་དུ་སྦེ་ར་ཨིན། ཏེ་བདུན་ཕྲག་གཅིག་ཁ་བ་རུ་བ་ཚོགས་རྒྱན་གནང་ནི་གི་དུས་ཚོད་ཡོད་ག་ཟེར་བ་ཅིན་རྩ་དང་པོ་ལས་ར་མེད་ཟེར་ཞུ་དོ་ལགས། ད་མ་ཕྱི་རུ་ཆུ་ཚོད་9:30་ལས་འགོ་བཟུང་མི་དེ་གིས་རེས་གཟའ་ཟླ་བའི་གི་ཚེ་ཏེ་པ་སངས་སྤེནམ་ཉིམ་ཟླཝ་ལགས། ཟླ་བའི་གི་ཕྱི་རུ་6:30་ཆུ་ཚོད་6:30་ཚུན་ཚོད་ཨ་ནི་ཅིག་ཚུན་ཚོད་ཀྱི་ནང་འཁོད་ལས་བརྒལ་ནཱ་བུ་གིས་ཁོང་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དུས་ཚོད་མེད། ཏེ་ཉིནམ་བདུན་ཕྲག་གཅིག་ནང་ལུ་ཉིནམ་བདུན་འབད་ས་ལས་ཉིནམ་གསུམ་དེ་ཅིག་ལས་བརྒལ་གནང་ནི་གི་དུས་ཚོད་མིན་ནུག། ཨ་ནི་དུས་ཚོད་འདི་ཐུགས་ལས་ཡོལ་མ་སོང་ཟེར་ཞུ་ནི་སྦེ་ཨིན་ལགས། ཀརྨ་དབང་ཕྱུག་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་07་ཀླད་ཀོར་7་ཨིན། དེ་ནང་ལུ་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ཀརྨ་བཀའ་དྲིན་ཆེ་ལགས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་དེ་དང་གཅིག་ཁར་འཕྲོ་མཐུད་དེ་ར་དོ་རུང་ནཱ་ལས་མར་ཏེ་ཝཱལཌ་ཀར་ཨེན་ཊི་ནང་ལུ་བཙག་འཐུ་གྲུབ་མི་ཅིག་ག་སྨོ་ཟེར་བ་ཅིན་བསོད་ནམས་འཕྲིན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། བསོད་ནམས་འཕྲིན་ལས་ཀྱི་ཁ་ཐུག་ལས་ཏེ་ད་རིས་ནཱ་ལས་མར་ཁོ་རའི་གི་ཁ་ཐུག་ལས་ཏེ་ཁ་ཙ་ཞབས་ཁྲ་ཅིག་ཕུལ། ད་རིས་ཁོ་རའི་གི་དང་འདོད་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱིས་ཨ་ནི་འཐེན་ཨ་ནི་ཨིན་ཟེར་ཏེ་རྩ་དང་པོ་ལས་ར་མེན། ཁོ་རའི་གི་དང་འདོད་དང་འཁྲིལ་ཏེ་གི་སྦེ་ཨིན། ཏེ་ནཱ་ཡང་ལེགས་ཤོམ་སྦེ་ར་ཕུལ། བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ། ག་ར་གི་ཁ་ཐུག་ལས་བསོད་ནམས་འཕྲིན་ལས་ལུ་ལེགས་སོ་ཅིག་ལགས། བྱ་མོ་གསེར་ལས་བུ་ཁྲིད་གནམ་ལ་ལྡིང་། ལྷའི་དབང་པོ་བརྒྱ་བྱིན་མ་མཇལ་བ། བྱ་མོ་ར་ཡི་ཕྱོགས་སུ་ལུས་མི་འགྲོ། བྱ་མོ་ར་ཡི་ཕྱོགས་སུ་ལུས་མི་འགྲོ། གཤོག་སྒྲོ་གཡས་པ་འདི་གཤོག་གསེར་གྱི་བྱ། གཤོག་སྒྲོ་གཡོན་པ་འདི་གཤོག་དངུལ་གྱི་བྱ། གཡོན་མེད་པ་འདི་གཤོག་དུང་གི་བྱ། གཡོན་མེད་པ་འདི་གཤོག་དུང་གི་བྱ། བྱ་མོ་དངུལ་ལས་བུ་ཁྲིད་བར་ལ་ལྡིང་། ཙན་དན་ཡངས་པའི་སྤུན་བདུན་མ་མཇལ་བ། བྱ་མོ་ར་ཡི་ཕྱོགས་སུ་ལུས་མི་འགྲོ། བྱ་མོ་ར་ཡི་ཕྱོགས་སུ་ལུས་མི་འགྲོ། གཤོག་སྒྲོ་གཡས་པ་འདི་གཤོག་གསེར་གྱི་བྱ། གཤོག་སྒྲོ་གཡོན་པ་འདི་གཤོག་དངུལ་གྱི་བྱ། གཡོན་མེད་པ་འདི་གཤོག་དུང་གི་བྱ། གཡོན་མེད་པ་འདི་གཤོག་དུང་གི་བྱ། བཀའ་དྲིན་ཆེ། ལགས་སོ། ག་ར་གིས་བསོད་ནམས་འཕྲིན་ལས་ལུ་ལེགས་སོ་ཅིག་ལགས། ད་དེ་དང་གཅིག་ཁར་བསོད་ནམས་འཕྲིན་ལས་ཏེ་ཁ་ཙ་ང་ཧེ་མ་མ་པ་ང་བཅས་རྡོ་རིང་མེ་ཕ་གི་བཟའ་ཚང་ནང་ལུ་ཏེ་དྲག་ཤོས་13་ནང་ལུ་གདམ་འཐུ་གྲུབ་མི་གི་གྲངས་སུ་ཨིན། ཨིན་རུང་གཟིགས་གནང་མི་ཡོངས་ཀྱི་ཁ་ཐུག་ལས་འབད་བ་ཅིན་ཀྲིག་ཀྲི་སྦེ་ར་དང་ཅ་ལས་གཟིགས་མི་ཆ་ཁྱབ་ཀྱི་ཁ་ཐུག་ལས་ཀྲིག་ཀྲི་སྦེ་མཁྱེན། ཏེ་ད་དང་ཞག་ལས་མ་གཟིགས་མི་ཡོད་པ་ཅིན་ཁོ་ཡང་གསརཔ་འདྲས་ཟེར་བའི་གི་ཐུགས་བཞེད་གནང་དོ་འོང་། ཏེ་མེན་ཟེར་ཞུ་དོ་ལགས། ཏེ་ཁོ་ཁ་ཙ་ཁ་ཉིནམ་ལས་དགོངས་ཞུ་འབད་དེ་གིས་སྦེ་བྱོན་ཅི། ཨིན་རུང་ཏེ་ནཱ་ལས་རྡོ་རིང་མེ་ཕར་གྱིས་ལོག་སྟེ་ར་ཏེ་ཁོ་ར་གི་ལྕོགས་གྲུབ་འདི་སྟོན་ནི་གི་གོ་སྐབས་ཚར་གཅིག་ཕུལ་ཏེ་གིས་སྦེ་ཡོད། ཏེ་ཨ་ནི་གོ་སྐབས་འདི་ཁོ་ར་གི་ཞབས་ཁྲ་གི་ཚིག་ནང་ཡོད་དོ་བཟུམ་སྦེ་ཏེ་ཡར་ནམ་མཁའ་ལུ་ལྡིང་དགོ་པ་ཅིན་ཏེ་གཤོག་སྒྲོ་གཉིས་ཆ་ར་ཚང་དགོ་པས་ཟེར་ཞུ་ནི་སྦེ་ཨིན་ལགས། གཤོག་སྒྲོ་གཉིས་ཆ་ར་ཚང་ནི་གི་དོན་ལུ་ད་རེས་ཀྱི་འབད་བ་ཅིན་དྲང་དཔོན་གྱི་སྐུ་འདི་ག་ནི་ཡང་མེད། གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཚོགས་རྒྱན་གྱི་རྒྱབ་སྐྱོར་འདི་ཙམ་ཅིག་ར་ཨིན། ཏེ་ང་བཅས་རྡོ་རིང་མེ་ཕར་གྱི་སྡེ་ཚན་གྱི་ཁ་ཐུག་ལས་མི་ངོམ་མང་ཉུང་ཅིག་ཝའིལཌ་ཀཱཌ་ཨེན་ཊི་ནང་ལུ་འོང་པ་ཅིན་འོས་འབབ་འདུག་ཟེར་ཏེ་རྡོ་རིང་མེ་ཕར་གྱི་ཁ་ཐུག་ལས་ཐག་བཅད་དེ་གིས་སྦེ་ཏེ་ཁོང་གདམ་འཐུ་ཨ་ནེམ་ཅིག་གྲུབ་སྟེ་གིས་སྦེ་ད་ནཱ་གཟིགས་གནང་མི་ཡོངས་ཀྱི་སྐུ་མདུན་ལུ་ཏེ་ཕུལ་དོ་ལགས། ད་འགན་ཁུར་འདི་ག་གི་གུ་ཕོག་ཅི་ཟེར་བ་ཅིན་དོ་རུང་ནཱ་བུ་གི་ཏེ་ཕྱག་ལུ་ར་ཨིན། ནཱ་བུ་གི་ཏེ་འོས་འབབ་འདི་ག་ཡོད་ག་གདམ་འཐུ་མཛད་གནང་ར་གནང་དགོ་པས་ཟེར་ཞུ་ནི་སྦེ་ཨིན་ལགས། གདམ་འཐུ་འདི་མཛད་ནི་གི་དོན་ལུ་ཏེ་བསོད་ནམས་འཕྲིན་ལས་ལུ་འོས་འབབ་འདུག་ཟེར་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་མ་གི་བདུན་ཕྲག་ནང་ལུ་མི་ངོམ་བཞི་འབད་ས་ལས་མི་ངོམ་གཉིས་འདི་ནཱ་ཡོད་བཞུགས་ནི་གི་དོན་ལུ་འོས་འབབ་འདི་གཅིག་ཁོ་ལུ་འདུག་ཟེར་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ཚོགས་རྒྱན་གྱི་ཨང་གྲངས་འདི་1212ནང་ལུ་ཏེ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། ག་ར་གི་ཁ་ཐུག་ལས་བསོད་ནམས་ལུ་ལེགས་སོ་ཅིག་ལགས། ད་ཏེ་ཝའིལཌ་ཀཱཌ་ཨེན་ཊི་ནང་ལུ་མི་ངོམ་བཞི་བཙག་འཐུ་གྲུབ་སྟེ་ཡོད་པའི་ནང་ལས་མི་ངོམ་མཇུག་འདི་ར་ག་ཨིན་སྨོ་ཟེར་བ་ཅིན་ཏེ་ལྷུན་རྩེ་ལས་ཨིན་མི་གི་ཀུན་བཟང་ཆོས་སྒྲོན་ནཱ་བྱོན་ཏེ་བཀའ་དྲིན་བསྐྱང་གནང་ལགས། ཀུན་བཟང་ཆོས་སྒྲོན་གྱི་ཁ་ཐུག་ལས་ཁ་ཙ་མོ་རའི་གི་གདམ་ཁ་དང་འཁྲིལ་ཏེ་གིས་སྦེ་འབུལ་གྲ་ཅིག་འཐེན་ཕུལ་ས་ཨིན། ད་རིས་ནཱ་ལས་མར་མོ་གིས་རིག་གསར་ཅིག་ཕུལ་ནི་ཨིན། ག་ར་གི་ཁ་ཐུག་ལས་ཀུན་བཟང་ཆོས་སྒྲོན་ལུ་ལེགས་སོ་ཅིག་ལགས། ཏེ་མོ་རའི་གི་ཁ་ཐུག་ལས་ད་རེས་ཀྱི་བཀོད་ཁྱབ་སྐོར་གྱི་འདི་ཏེ་རིག་གསར་མོ་རའི་དང་འདོད་དང་འཁྲིལ་ཏེ་གིས་སྦེ་མོ་ར་གིས་ག་འཐེན་དགོ་མནོ་ཅིག་ཏེ་ནཱ་ལས་མར་འཐེན་ཏེ་གིས་སྦེ་ཕུལ་ས་ཨིན་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ཁོང་བཞིཔོ་འདི་ད་ཅི་ཡང་བསྐྱར་དུ་ཏེ་ཁག་ཆེ་བའི་གི་གཏམ་འདི་ཡང་བསྐྱར་དུ་ར་ཞུ་དགོ་པས་ལགས། ད་ང་བཅས་ར་བཟའ་ཚང་ནང་འབད་བ་ཅིན་ཏེ་ཕྱི་ལས་མཁོ་བའི་གི་མི་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ཁོང་བཞིཔོ་འདི་གི་ཏེ་གོམ་འདི་གཅིག་གདོང་ཁར་གཅིག་རྒྱབ་ཁར་སྦེ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་གོམ་ཐེངས་གང་ནང་ན་སྤོ་ན་གོམ་ཐེངས་གང་ཕྱི་ཁར་སྤོ་སྟེ་གིས་སྦེ་བཏང་ནི་ཨིན་ན་ཏེ་དབང་ཚད་འདི་100%གཟིགས་གནང་མི་ཡོངས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ནཱ་བུ་གིས་ཐུགས་ཁར་བསྣམས་ཏེ་གིས་སྦེ་ཝའི་རོགས་ཀུན་བཟང་ཆོས་སྒྲོན་ལུ་ཏེ་རྡོ་རིང་མེ་ཕར་གྱི་ལས་རིམ་འདི་ནང་ལུ་གནམ་མེད་ས་མེད་ཀྱི་ལྕོགས་གྲུབ་འདུག། དེ་ནང་ལུ་སྤྱན་འབུལ་ཕུལ་ནི་གི་ཐུགས་བསམ་འོས་འབབ་འདུག་ར་འདུག་ཟེར་ཐུགས་བསམ་བཞེས་ཏེ་འབད་ས་ཅི་རུང་འདྲ། ཏེ་ནཱ་བུ་གིས་ཁག་ཆེ་བ་འདི་ར་མོ་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཚོགས་རྒྱན་གྱི་རྒྱབ་སྐྱོར་འདི་གནང་ནི་གི་དོན་ལུ་ཏེ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་ཏེ་02ནང་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས་སོ། ཀུན་བཟང་ག་ར་གིས་ཀུན་བཟང་ལུ་ལེགས་སོ་ཅིག་ལགས། ད་འབདན་ང་བཅས་ནཱ་ལས་མར་ཏེ་ད་ཝའིལཌ་ཀཱཌ་ཨེན་ཊི་ནང་ལུ་བཙག་འཐུ་གྲུབ་སྟེ་ཡོད་པའི་གི་ཁོང་མི་ངོམ་བཞིཔོ་འདི་གི་ཁ་ཐུག་ལས་ཏེ་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་འབདན་ང་བཅས་ད་རེས་ཀྱི་བདུན་ཕྲག་གི་མིང་འདི་དང་རྟགས་མཐུན་སྦེ་ཏེ་ང་བཅས་ནཱ་ལས་མར་ལས་རིམ་འདི་འགོ་བཙུགས་ནི་གི་དོན་ལུ་ཏེ་ང་ཨ་ཙི་ཙི་མནོ་བསམ་ཅིག་བཏང་དགོ་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཞུན་དག་འབད་མི་གི་ཞུན་དག་འབད་ནི་གི་འགན་ཁུར་ཅིག་འབག་ད་ཟེར་ཞུ་དོ། རང་གི་མི་ཚེ་ནང་ལུ་བསམ་པའི་མནོ་དོན་ཚུ་འགྲུབ་དགོ་པ་ཅིན་སེམས་བག་ཡངས་མ་བཏང་པར་ལཱ་དང་བྱ་བ་ག་ཅི་ར་འབད་རུང་དུས་ཚོད་ཁ་ལུ་འབད་དགོཔ་འདི་ཁག་ཆེ། དེ་མེན་པ་ཅིན་རང་ལུ་ཐོབ་ནི་ཨིན་མི་གོ་སྐབས་འདི་གཞན་གྱིས་ལེན་འབག་པར་ཐེ་ཚོམ་མེདཔ་ལས། དེ་འབད་ནི་དེ་གིས་ཕྱི་རྒྱལ་ཨོསི་ཊེ་ལི་ཡའི་ས་གནས་མ་འདྲཝ་ཚུ་ནང་ཤེས་ཡོན་སྦྱང་ནི་གི་གོ་སྐབས་ཚུ་ཕུལ་དོ་ཡོདཔ་ལས་ཡན་ལག་གི་ངོ་ཚབ་ཅིག་ཡང་ཨོསི་ཊེ་ལི་ཡ་ལུ་གཞི་བཙུགས་འབད་དེ་ཡོད། གོ་སྐབས་ལེན་ནི་གི་དང་འདོད་ཡོད་མི་ཕོ་མོ་ཡོངས་ཀྱིས་ཧོང་ཀོང་མར་ཀེཊ་གི་ལྟག་ལས་གཞུང་ལམ་གྱི་མཐའ་མ་ཧེ་མ་སངས་རྒྱས་ཚོང་ལས་ཁང་གི་སྒྲིང་ཁྱིམ་གྱི་ཐོག་ཁར་གཞི་བཙུགས་འབད་དེ་ཡོད་མི་རྣམ་གཡེང་ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་བྱོན་ནི་དང་ཡང་ན་ཡོངས་འབྲེལ་དང་འགྲུལ་འཕྲིན་གྱི་ཐོག་ལས་འབྲེལ་བ་འཐབ་གནང་། ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་འབདན་ནཱ་ལས་མར་ཏེ་ད་ཁ་ཙ་དང་ད་རིས་ཀྱི་བདུན་ཕྲག་གི་མི་འདི་ཏེ་ང་བཅས་སློབ་དཔོན་སྐལ་བཟང་རྡོ་རྗེ་གི་ཚོར་སྣང་ཅན་གྱི་ཞབས་ཁྲ་འདི་ཚུ་ཏེ་ནཱ་ལས་མར་འཐེན་ཏེ་གིས་ཕུལ་ནི་ཨིན་ཟེར་ང་བཅས་གཟིགས་གནང་མི་ཡོངས་ཀྱི་ཁ་ཐུག་ལས་མ་མཁྱེནམ་ག་ནི་མེད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་འབདན་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་འཐེན་ནི་འགོ་བཙུགས་གེ་ཟེར་ཞུ་ནི་སྦེ་ཨིན་ལགས། ད་ཞབས་ཁྲ་འདི་འགོ་དང་པ་ར་ཏེ་མ་ཕུལ་གྱི་ཧེ་མ་ཏེ་ནཱ་ལས་མར་ལས་རིམ་འདི་ཁག་ཆེ་བའི་གི་གཏམ་འདི་ཡང་བསྐྱར་དུ་ཞུ་བ་ཅིན་བདུན་ཕྲག་ཤུལ་མམ་གྱི་ནང་ལུ་ང་བཅས་ར་གི་ཏེ་སྐྱིད་སྡུག་གི་ཕ་མ་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་སྟོན་འདི་བརྩི་སྲུང་ཞུ་ནི་གི་དོན་ལུ་ཏེ་ནཱ་བུ་གིས་རང་རང་སོ་སོ་གི་ཐུགས་འདོད་དང་འཁྲིལ་ཏེ་གིས་སྦེ་རང་རང་སོ་སོ་གི་བློ་ཁ་དང་འཁྲིལ་ཏེ་གིས་སྦེ་ཏེ་བརྩམས། ང་བཅས་ར་ཚིགས་བཅད་སྦེ་འབད་རུང་བཏུབ། ཚིག་ལྷུག་པ་སྦེ་འབད་རུང་བཏུབ། ཏེ་བརྩམས་རྐྱབ་སྟེ་གིས་སྦེ་ཏེ་ང་བཅས་ནཱ་ལས་རིམ་ཅིག་བཟོ་སྟེ་གིས་སྦེ་ཡོད་པས། དེ་ཁ་གསལ་སྦེ་ད་ལྟོ་མི་ཞུ་ཟེར་ཞུ་ནི་སྦེ་ཨིན་ལགས། ལས་རིམ་འདི་ག་དེ་སྦེ་ཨིན་ན་ཤུལ་མམ་གྱི་བདུན་ཕྲག་ནང་ལུ་མཁྱེན་ཚུགས། ཏེ་རང་རང་སོ་སོ་གི་ཐུགས་ཀྱི་དང་འདོད་དང་འཁྲིལ་ཏེ་གིས་སྦེ་བརྩམས་ཏེ་རྐྱབ་སྟེ་གིས་སྦེ་ཡང་ཅིན་རྡོ་རིང་མེ་ཕ་གི་ཕེསི་བུཀ་པེཇ་ད་ལྟོ་ནཱ་བུ་གིས་ལས་རིམ་གཟིགས་མི་གི་ནང་ར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཡང་ཅིན་ཏེ་གསལ་བཤད་པ་ང་རའི་གི་ཕེསི་བུཀ་ཏེ་མགར་ས་དམ་ཆོས་བསྟན་འཛིན་ཟེར་ཡོད་ལགས། ཨ་ནི་ནང་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་ང་རའི་གི་མེ་སེན་ཇར་ནང་ལུ་གནང་སྟེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་འབདན་ནཱ་ལས་མར་ཏེ་ད་འགོ་དང་པ་ར་ག་གི་ཁ་ཐུག་ལས་སྦེ་ཕུལ་ནི་ཨིན་མོ་ཟེར་ཞུ་འདྲཝ་ཅིག་འབད་བ་ཅིན་དྲག་ཤོས་བརྒྱད་ནང་ལུ་ཚུད་དེ་ཡོད་མི་གི་ལེགས་སྐྱིད་རྡོ་རྗེ་གི་ཁ་ཐུག་ལས་ཏེ་ཁ་ཙ་ཁོ་རའི་གི་ཁ་ཐུག་ལས་འགྱོ་གེ་འགྱོ་གེ་ཟེར་མི་འདི་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་རེས་ཁོ་གི་ཁ་ཐུག་ལས་ག་དེ་སྦེ་སྨོ་ཟེར་བ་ཅིན་འགྱོ་ནི་མ་པ་ལས་མི་འགྱོ་ཟེར་མས། དེ་བ་འདི་ཆུ་ཕ་ཆུ་མ་ཆུ་དྭངས་ཆུ་གསུམ་ཟེར་མི་གི་བོའུ་ར་འདི་ནཱ་ལས་མར་འཐེན་ཕུལ་ནི། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ལེགས་ཤོམ་སྦེ་ཕུལ་ཤིག། ལགས་སོ། ག་ར་གིས་ལེགས་སྐྱིད་ལུ་ལེགས་སོ་ཅིག་ལགས། ལེགས་སྐྱེས་ཀྱི་ནཱ་ལས་མར་ཏེ་ཁྱོད་གཡུས་ཀྱི་སྨན་ཆུང་བུམོ་འདི་དང་ཁོ་ཚོགས་མ་རྒཔོ་འདི་ཏེ་འཛོམས་ས་འདི་ད་རིས་ནཱ་རྡོ་རིང་མའི་ཕ་གི་ལས་རིམ་ནང་ཨིན་ཟེར་ཨིན་ན། དོན་ཨ་ནི་དཔེ་འདི་ཕར་བཞག་སྦེ་སྦེ་དོན་འདི་ཨ་ནི་སྦེ་ཨིན་ན། ཏེ་ནཱ་འབད་བ་ཅིན་ད་ང་བཅས་ནཱ་ཆོས་སྐྱིད་ཡོད། འཇམ་དབྱངས་ཡོད། དེ་ལས་བསོད་ནམས་ལྷ་སྒྲོན་ཡོད། དོ་རུང་ནཱ་ཐེབས་ཅིག་ཀུན་བཟང་མཐོང་ཡི། ཏེ་ཨ་ནི་འབདཝ་ད་ཡང་ཅིན་མ་ཁྱོད་ད་རིས་འགོ་དང་པ་ཀུན་བཟང་ནཱ་ལྷོད་ནི་འདི་གིས་མོ་ལུ་ཨིན་འདྲ་རིག་སྦེ་བཏངམ་མེན་ན། ལགས་ཨིན་ན། ད་ཨ་ནི་འབདཝ་ད་ལུ་ཁོ་རའི་གི་ཞབས་ཁྲ་གི་ཚིག་ནང་ཏེ་ད་ནཱ་དོན་དག་སྦེ་འབད་བ་ཅིན་དོན་སྦེ་འབད་བ་ཅིན་རྡོ་རིང་མའི་ཕ་གི་ལས་རིམ་ནང་ལུ་ཨ་ནི་སྦེ་འཛོམས་ཚར་ཡི། འཛོམས་ཚར་བའི་གི་མཐའ་མ་ལུ་ཏེ་སྨོན་ལམ་འདི་དཀོན་མཆོག་གསུམ་ལུ་ཨིན་པས། ཏེ་ཨིན་རུང་ད་ལྟོ་ནཱ་དཀོན་མཆོག་གསུམ་གྱི་ཚབ་མ་སྦེ་དྲང་དཔོན་གསུམ་དང་གཟིགས་གནང་མི་ཆ་ཁྱབ་ལུ་མས། ཏེ་དྲང་དཔོན་གསུམ་གྱིས་ཁོ་གི་སྨོན་ལམ་འདི་ཐུགས་རྗེ་ཟེར་མནོ་བཏངམ་མས་ག་ལགས། དྲང་དཔོན་ཀི་ལ་ཝམ་གྱི་ཁ་ཐུག་ལས་གསུང་བཀའ་དྲིན་བསྐྱང་གནང་ཟེར་ཞུ་དོ། ལེགས་སྐྱེས་ག་དེ་སྨོ་ཏེ་ཁྱོད་ཞབས་ཁྲ་འདི། སྐུ་ལེགས་ཤོམ་སྦེ་ཐོབ་ཚུགས་པའི་ལཱ་ཅིག་ཁྱོད་འབད་དེ་ཡོདཔ་ཨིན་ཏེ། ཝའི་ཝའི་ཝའི་ང་དེ་རུང་པ་དྲང་དཔོན་ཀི་ལ་ཝམ་གྱིས་ཡར་ལས་མར་ད་རིས་ནི་ལེགས་སྐྱེས་ཕངས་སུ་སྦེ་ར་ཚོགས་བདའ་བཏང་ད་ཡི་ཟེར་མནོ་ཡི། ཚོགས་བདའ་མེན་མས། གནམ་མེད་ས་མེད་ཧན་ཏོང་ཏོ་སྦེ་ཕུལ་ཟེར་མས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ལེགས་ཤོམ་སྦེ་བྱོན་བྱོན་མི་གི་རྟགས་མས། ཧ་གོ་ཡི་སྨོ་ལགས། ལགས་ལེགས་ཤོམ་སྦེ་ཕུལ་ཕུལ་གྱི་རྟགས་ར་ཨིན་པས་ཟེར་ཞུ་ནི་སྦེ། དེམ་ཅིག་ར་མེན་སྨོ་ལགས་གསུང་ནི། ལགས་སོ། སྐུ་10། ཡ། དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་སྐུ་དགུ། དྲང་དཔོན་བློ་བཟང་གི་ཁ་ཐུག་ལས་སྐུ་དགུ་དང་ཚག་ལྔ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ལགས་སོ། ད་རིས་དྲང་དཔོན་གསུམ་ལས་གཅིག་འདི་ཏེ་ཁྱོད་ཕྱག་ལཱ་ཐེབས་སྦེ་ར་བསྐྱུར་ད་ཡི་སྨོ་ཤིག་ལགས། ཏེ་ཨིན་རུང་གཉིས་ལས་ཏེ་ཁྱོད་ར་གིས་མནོ་དོ་བཟུམ་སྦེ་མ་པ་10ཐོབ་ཟེར་མནོ་བསམ་བཏང་ཡི་ག། ལགས་སོ། རེ་བ་འདི་ཏེ་སྐྱེ་སྐྱེ་ནོ་ཧ་ལམ་ཅིག་འདི་འགྲུབ་ད་ཡི་སྨོ་ཤིག། ཏེ་ཨིན་རུང་དྲང་དཔོན་གཉིས་ལས་འགྲུབ་མ་ཚུགས། ཨིན་རུང་ཏེ་ད་རིས་མ་པ་རྒྱབ་སྐྱོར་སྡེབ་གཅིག་གི་ས་ཁོངས་ནང་ཨིན་སྨོ། ཏེ་ད་མ་དགོངས་ཞུ་འབད་དེ་གིས་སྦེ་འགྱོ་མི་གྲངས་སུ་མ་ཚུད་པ་ཅིན་ཤུལ་མམ་གྱི་བདུན་ཕྲག་ནང་འབད་བ་ཅིན་དྲང་དཔོན་བཀྲ་ཤིས་དབང་འདུས་ཕྱག་ལཱ་ཚར་གཅིག་བསྐྱུར་ད་ཡི་ཟེར་སྨོ་ཤིག་ལགས། དེ་ལས་དྲང་དཔོན་ཕུརཔ་བཟང་མས་ཏེ་ད་ཅོག་ར་གཅིག་སྦེ་ར་སྨོ་ཤིག་ལགས། ཨ་ནི་སྦེ་འབདཝ་ད་ལུ་ད་ཏེ་ད་རིས་དགོངས་ཞུ་འབད་མི་གི་གྲངས་སུ་མ་ཚུདཔ་འདྲཝ་ཅིག་འབད་བ་ཅིན་དོ་རུང་ཡང་ད་མ་ཕྱི་རུ་ཆུ་ཚོད་9:30ལས་ཏེ་ག་ཅི་ཁག་ཆེ་ཟེར་བ་ཅིན་གཟིགས་གནང་མི་ཡོངས་ཀྱིས་ཚོགས་རྒྱན་གྱི་རྒྱབ་སྐྱོར་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཚོགས་རྒྱན་གྱི་རྒྱབ་སྐྱོར་འདི་གནང་ནི་ཡོད་ཅིན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་0808ནང་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས་སོ། ལེགས་སྐྱེས་བཀའ་དྲིན་ཆེ་ལགས། ག་ར་གི་ཁ་ཐུག་ལས་ལེགས་སྐྱེས་ལུ་ལེགས་སོ་ཅིག་ལགས། ད་ནཱ་ལས་མར་ཏེ་འཕྲོ་མཐུད་དེ་ར་ང་བཅས་སློབ་དཔོན་སྐལ་བཟང་རྡོ་རྗེ་གི་སེན་ཊི་མེནཊསི་གི་ཏེ་ཞབས་ཁྲ་འདི་ནཱ་ལས་མར་འཕྲོ་མཐུད། ད་འབདན་ད་རིས་ཀྱི་བདུན་ཕྲག་ནང་ལུ་ཏེ་ཐོན་རིམ་13པའི་ནང་ལུ་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་འགོ་དང་པ་ར་ག་གིས་ཕུལ་ནི་ཨིན་མོ་ཟེར་བ་ཅིན་བསྟན་འཛིན་ཆོས་གྲགས་ཀྱི་ཁ་ཐུག་ལས། སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ཤི་བ་ཅིག་སྤྲོ་བ་ཆེ་ཨིན་ན་ལས་དོ་རུང་སྤྲོ་བ་ཆེ་ཏོག་ཏོ་ཅིག་ག་ཅི་ཨིན་མོ་ཟེར་བ་ཅིན་ཕ་རི་ལ་ཤར་བའི་ཟེར་མི་འདི་ཕུལ་ནི་ཨིན། ག་ར་གིས་བསྟན་འཛིན་ཆོས་གྲགས་ལུ་ལེགས་སོ་ཅིག་ལགས། དེ་དང་གཅིག་ཁར་ལེགས་ཤོམ་སྦེ་ཕུལ་བཀའ་དྲིན་བསྐྱང་གནང་། དྲིན་ཆེ། ཆུ་བོ་བརྩེགས་མའི་སྒང་ལས་བཟོ་བ་བཀའ་དྲིན་ཆེ། དྲིན་ཆེ་བའི་ཨའི་མིན་འདུག་སེམས་པ་ཡིད་ལས་སྐྱོ། དྲིན་ཆེ་བའི་ཨའི་མིན་འདུག་སེམས་པ་ཡིད་ལས་སྐྱོ། རོགས་ཤིང་གི་ཕུ་རུ་ཕམ་ཐོམ་ད་ལུ། སེམས་ཨ་པ་ཨའི་བོ་གོ་ནོ་མེ། སེམས་ཨ་པ་ཨའི་བོ་གོ་ནོ་མེ་ཝེ། སེམས་ཁ་བྲལ་རུང་སྡུག་ས་མིན་འདུག་སེམས་པ་ཡིད་ལས་སྐྱོ། སེམས་ཁ་བྲལ་རུང་སྡུག་ས་མིན་འདུག་སེམས་པ་ཡིད་ལས་སྐྱོ། ཡར་ལྷ་ཡི་ཞིང་ལུ་བཞུགས་པའི་དཀོན་མཆོག་གསུམ། ནཱ་འཁོར་བ་འཁྱམས་པའི་ངེ་གི་ཕ་མི་ལུ། ནཱ་འཁོར་བ་འཁྱམས་པའི་ངེ་གི་ཕ་མི་ལུ། ཐར་པའི་ལམ་སྟོན་མཛད་དེ་གནང་མི་བླ་མ་དཀོན་མཆོག་གསུམ། ཐར་པའི་ལམ་སྟོན་མཛད་དེ་གནང་མི་བླ་མ་དཀོན་མཆོག་གསུམ། ལགས་སོ། ག་ར་གིས་བསྟན་འཛིན་ཆོས་གྲགས་ལུ་ལེགས་སོ་ཅིག་ལགས། དེ་དང་གཅིག་ཁར་ཏེ་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ཏེ་ད་རེས་ཐོན་རིམ་13་ནང་འགོ་དང་པ་ར་བསྟན་འཛིན་ཆོས་གྲགས་ཀྱིས་ཕུལཝ་ཅིག། ཏེ་རོགས་སློབ་དཔོན་གྱི་སྐལ་བཟང་རྡོ་རྗེ་གི་ཞབས་ཁྲ་ཧན་ཏོང་ཏོ་འདི་ཁོ་གིས་ཧན་ཏོང་ཏོ་སྦེ་ར་ཕུལ་ཡི་ག། ཡང་ཅིན་མེན་ཁོ་གིས་ག་དེ་སྦེ་ཕུལ་ཚུགསཔ་ཅིག་ག་དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས། བྱང་དཀར་པོའི་གུ་ལུ་གནགཔོ་ཆུང་ཀུ་ཅིག་སྐྱེས་ད་ཡི་སྨོ། ཡ། བྱང་དཀར་པོའི་གུ་ལུ་གནགཔོ་ཆུང་ཀུ་ཅིག་སྐྱེས་ད་ཡི་སྨོ་ཟེར་མས། དེ་གི་འགྲེལ་བཤད་འདི་ཁྱོད་ར་ལུ་འདི་རྐྱབ་མི་དགོ། ཏེ་ནཱ་ཆ་རོགས་འདི་ཚུ་གིས་ཧ་གོ་ཡི་ག་ལགས། མ་གོ་བ་ཅིན་ཏེ་ལེགས་ཤོམ་སྦེ་ཕུལ་མ་ཚུགས་པའི་གི་ལོ་རྒྱུས་ཅིག་ཨིནམ་སྦེ་ང་ར་གིས་དེ་སྦེ་ཚོར་སྣང་བྱུང་ཡི། ཨིན་རུང་འཕྲོ་མཐུད་དེ་ར་གསུང་བཀའ་དྲིན་བསྐྱང་གནང་ལགས། ལགས། ཨིན་ལགས། སློབ་དཔོན་གྱིས་ཧན་ཏོང་ཏོ་དུམ་གྲ་ཅིག་བསྟན་འཛིན་གྱི་ཚིག་དང་གདངས་དང་དུམ་གྲ་ཅིག་ཡོད་མ་གཏོགས། ད་བསྟན་འཛིན་ཁྱོད་ར་གིས་མཁྱེན་སྨོ། ཨ་ནི་སློབ་དཔོན་གྱིས་འདི་ག་དེ་སྦེ་བརྩམས་བརྩམས་ཀྱི་ཨིན་ན། ད་ཞབས་ཁྲ་བརྩམ་དགོ་པའི་གི་ཁུངས་ཅིག་བསྟན་འཛིན་ཁ་ཐུག་ལས་ག་དེ་སྦེ་ཅིག་མཁྱེན་ཡི་ག་ཟེར། ལགས་སོ་ལགས། ད་སློབ་དཔོན་སྐལ་བཟང་རྡོ་རྗེ་གིས་ད་ཞབས་ཁྲ་ཐེངས་རེ་ཐེངས་སུ་ཅིག་ད་ཨ་ནི་ག་ར་གསུང་རེ་རེ་འདུག་ལགས། ད་ང་གིས་ད་ལྟོ་སྤྱན་འབུལ་ཕུལ་མི་གི་ཞབས་ཁྲ་འདི་ལུ་ཡང་ཏེ་གསུང་ཅིག་འདུག་ཞུ་ནི་ཨིན་ལགས། ད་ཨ་ནི་འདི་སྤྱིར་བཏང་གཙོ་བོ་ར་ང་བཅས་ར་མི་རྟག་པ་ཟེར་མི་རྟག་པ་འདི་སྒོམ་དགོ་པས་སྨོ་ལགས། ཨ་ནི་འབད་ནི་འདི་གིས་ད་སྙིང་པོ་ཅིག་ག་ནི་ཡང་མིན་འདུག་ཟེར་བའི་གི་ཏེ་མི་རྟག་པ་གི་གླུ་གཞས་ཅིག་མས་ཞུ་ནི་ཨིན་ལགས། ད་ནི་ཞབས་ཁྲ་གི་ཚིག་འདི་བལྟ་སྟེ་འདི་མི་རྟག་པ་ཨིན་པའི་གི་ལོ་རྒྱུས་ཅིག་ཧ་གོ་ཡི་པ། དེ་འབདཝ་ད་ཞབས་ཁྲ་འདི་ག་ཅི་བཟུམ་ཅིག་ནང་ལུ་ཨིང་སྐད་ནང་འབད་བ་ཅིན་སི་ཅུ་ཨེ་ཤཱན་འདི་སྨོ་ལགས། སི་ཅུ་ཨེ་ཤཱན་ག་ཅི་བཟུམ་ཅིག་ནང་བརྩམས་བརྩམསམ་ཨིན་ན་ཟེར་མས། ད་དཔེ་འབད་བ་ཅིན་ང་བཅས་ར་ད་འཛོམས་པའི་གི་མཐའ་མ་བྲལ་ནི་ཟེར་ཨ་ནི་ཡོདཔ་སྨོ་ལགས། དཔྱེ་གཏམ་ནང་ལུ་ཨ་ནི་བཟུམ་སྦེ་ཏེ་ང་བཅས་ར་ཕམ་སྤུན་ཆ་ཏེ་གཉེན་ཉེ་འཁོར་ག་དང་གཅིག་ཁར་འབད་རུང་ཏེ་འཆམ་ཏོག་ཏོ་སྦེ་ད་ལྟོ་གཅིག་ཁར་སྡོད་དེ་སྦེ་ཞུ་རུང་ཡང་ཏེ་ནམ་ཅིག་གི་ཚེ་འཆི་བ་མི་རྟག་པ་ལུ་ལམ་ལུ་ཐུག་ཚར་བའི་སྒང་ལས་ཏེ་ཡུན་རིངམོ་སྦེ་ང་བཅས་དང་གཅིག་ཁར་ར་དེ་བཞིན་དུ་ཏེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་ནི་གི་རང་དབང་མིན་འདུག་ཟེར། ཏེ་ཨ་ནི་གི་ད་སྙིང་པོ་ཅིག་མེད་པར་བརྟེན་ཏེ་གིས་སྦེ་ད་ཨ་ནི་འདི་ད་ཞབས་ཁྲ་གླུ་གཞས་ནང་ལུ་ཏེ་མི་རྟག་པ་གི་གླུ་གཞས་སྦེ་ཏེ་ཨ་ནི་སྦེ་བརྩམས་གནང་ནུག་ཞུ་ནི་ཨིན་ལགས། ལགས་སོ་ལགས། ད་དེ་རེ་བ་རེ་ལགས། ད་འདི་སྒང་མ་པ་བསྟན་འཛིན་ཁྱོད་ར་ཐོནམ་ད་ལུ་གདངས་དང་ཚིག་ཨ་ཙི་རེ་འཛོལ་འཛོལཝ་མས། ཏེ་ད་ང་སློབ་རིམ་བདུན་པ་སྦེ་སྡོད་ཕར་ཝམ་རོང་སློབ་གྲྭ་འབྲིངམ་ནང་ལུ་འགོ་ཐོག་ང་བཅས་སློབ་གྲྭ་གཞན་ཁ་ལས་འོང་སྦེ་སྦེ་འབདཝ་ད་ལས་རིམ་ཅིག་སྟོན་ནི་ཡོདཔ་སྨོ་ལགས། ཨ་ནི་ལས་རིམ་འདི་སྟོན་སྦེ་སྦེ་ང་ཡང་མིང་གཏམ་དུམ་གྲ་ཅིག་ཡར་སོ་ཡི་ལགས། འདི་སྒང་ཨ་ནི་གིས་ཏེ་ད་ཨ་ནི་ཞབས་ཁྲ་འདི་གིས་སྦེ་ ཅེ་རི་ཅིག་བཏང་ཡི། ཨ་ནི་ལོག་སྟེ་ཏེ་ད་ཧེ་མ་གི་ཅེ་རི་དབང་ཕྱུག་མི་འདི་ལུ་བཀའ་དྲིན་ཆེ། སློབ་དཔོན་སྐལ་བཟང་ལུ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ། འདི་སྒང་ལས་ དྲང་དཔོན་གྱིས་ཨ་ནི་ཞབས་ཁྲ་འདི་ཚར་ཅིག་འཐེན་གནང་གནངམ་མས་སྨོ། ཨིན་ལགས། ཨིན། ལགས། འདི་སྒང་སློབ་དཔོན་གྱིས་ཏེ་ཞབས་ཁྲ་ཚུ་སྤྲོ་བ་བསྐྱེད་དེ་ར་འཐེན་ཏེ་འོངམ་ལགས། ཨ་ནི་འབདཝ་ད་ཏེ་ད་ གནམ་མེད་ས་མེད་ཞབས་ཁྲ་འདི་ཏེ་འཁྲུལ་སི་སི་སྦེ་ཨ་ནི་སྦེ་ཡོད་ལགས། ད་ལྟོ་མ་པ་འཁྲུལ་སི་སི་ཁྱོད་གསུང་སྐད་འདི་ལུ་ཏེ་ག་ཅི་ཞུ་དགོ་པ། དེ་འབདཝ་ད་གདངས་དང་ཚིག་འདི་ཚུ་ཨ་ཙི་རེ་ཡར་དང་མར་ཨ་ནི་ཅིག་ཡར་སོ་ཡར་སོ། ད་ད་རིས་ཏེ་ཁོ་རའི་གི་ཁ་ཐུག་ལས་མ་པ་ཏེ་རྩ་འགེངས་ཏེ་ཕུལ་ཡི། ཏེ་ཨིན་རུང་དྲང་དཔོན་གྱིས་གསུངས་དོ་བཟུམ་སྦེ་བྱང་དཀར་པོའི་ལོགས་ལུ་གནསཔོ་ཆུང་ཀུ་ཅིག་བསྐྱལ་ད་ཡི་ཟེར་ཏེ་དེ་བསྐྱལ་བསྐྱལ་བའི་གི་སྐུ་དེ་ཏེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་སྐུ་བདུན་དང་ཚག་ལྔ། དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་སྐུ་བརྒྱད་ལགས། དྲང་དཔོན་ཀི་ལ་ཝམ་གྱི་ཁ་ཐུག་ལས་སྐུ་དགུ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ཏེ་ད་རིས་བསྟན་འཛིན་ཆོས་གྲགས་ཁོ་རའི་གི་ཁ་ཐུག་ལས་ནཱ་ལས་མར་ཏེ་སྦྱང་བ་འདི་ག་དེ་སྦེ་སྨོ། སྦྱང་བ་འདི་མ་བཏུབ་བཏུབ་སྦེ་ར་འབད་ཡི་ག། སྦྱང་བ་འདི་འབད་ཞུ་ནི་ལགས། ཏེ་སྦྱང་བ་འདི་འབད་ཡི་ལོ། ཏེ་ཨིན་རུང་ཏེ་ད་ག་ཅི་གིས་འབད་ཨིན་ན་མ་ཤེས། དེ་ལྟོ་ཅིག་ཏེ་འགྱོ་མ་བཏུབ་སྨོ་ལགས། ཏེ་འདི་དྲང་དཔོན་ལས་སྐུ་འདི་ཏེ་ཁྱོད་ར་གིས་མནོ་མི་གི་རེ་བ་འདི་དེ་ཅིག་མེན་སྨོ། དེ་བ་མཐོ་སྦེ་ར་ཨ་ཙི་རེ་བ་བསྐྱེད་བསྐྱེདཔ་འོང་སྨོ། རེ་བ་འདི་སྦོམ་སྦེ་ར་བསྐྱེད་ཅི་ལགས། ཏེ་ཨིན་རུང་རེ་བ་སྦོམ་སྦེ་བསྐྱེད་དེ་འབད་ས་ཅིག་རུང་ཏེ་མནོ་དོ་བཟུམ་ཅིག་འགྱོ་མ་བཏུབ། ཨིན་རུང་ཏེ་ད་རིས་རྒྱབ་སྐྱོར་འདི་ཚུ་གི་ས་གོ་ནང་ཨིན་སྨོ། ཏེ་ད་རིས་དགོངས་ཞུ་འབད་མི་གི་གྲངས་སུ་མ་ཚུདཔ་སྦེ་འབད་བ་ཅིན་ཏེ་དོ་རུང་ལྟ་མ་ཕྱི་རུ་ཆུ་ཚོད་9 དང་ཕྱེད་ལས་ཤུལ་མ་གི་བདུན་ཕྲག་གི་དོན་ལུ་ཏེ་ཚོགས་རྒྱན་གྱི་རྒྱབ་སྐྱོར་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་1313 ནང་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ག་ར་གི་ཁ་ཐུག་ལས་བསྟན་འཛིན་ལུ་ལེགས་སོ་ཅིག་ལགས། ལགས་སོ། བཀའ་དྲིན་ཆེ་བསྟན་འཛིན་ལགས། ད་དེ་དང་གཅིག་ཁར་ནཱ་ལས་མར་ང་བཅས་སྤྲོ་བའི་གི་སྤྲོ་འཆམ་འདི་ཏེ་སྐུ་རྒྱབ་སྐུ་གི་ག་གུ་ཕོག་ཆེ་ནུག་ཟེར་ཞུ་འདྲ་བ་ཅིན་འབད་བ་ཅིན་ཉི་མ་བཟང་པོ་གིས་ཏེ་ཁ་ཙ་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ག་ནི་བ་འཁྲུལ་སི་སི་ག་ནི་བ་ཧན་ཏོང་ཏོ་འཛམ་གླིང་ནང་ག་མི་ལུས་རིན་པོ་ཆེ་ཟེར་མི་འདི་ཁ་ཙ་ལས་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན། ད་རིས་ཁོ་རའི་གི་ཞབས་ཁྲ་འདི་སྐུ་རྒྱབ་སྐུ་གི་འདི་ག་ཅི་གུ་ཕོག་ཆེ་ནུག་ཟེར་ཞུ་འདྲ་བ་ཅིན་འབད་བ་ཅིན་འབོད་སྒྲ་གི་གླུ་གཞས་རྒྱལཔོ་གེ་སར་བྱང་ལུ་བྱོན་པའི་སྒང་ཟེར་མི་འདི་ཨིན་ཟེར་ཞུ་དོ་ལགས། ག་ར་གིས་ཉི་མ་བཟང་པོ་ལུ་ལེགས་སོ་ཅིག་ལགས། ལགས་སོ། ཚེ་སྲོག་འཚོ་བའི་གླིང་གི་རྡོ། ཧིང་ས་བ་སྲོག་འཚོ་བའི་མི་ཚོགས་འཚོ། མི་ཚོགས་འཚོ། སོ། ག་ར་གིས་ཉི་མ་བཟང་པོ་ལུ་ལེགས་སོ་ཅིག་ལགས། རྒྱལཔོ་གེ་སར་བྱང་ལུ་བྱོན་པའི་སྒང་ཟེར་མི་གི་གླུ་གཞས་འདི་ག་དེ་སྦེ་ཕུལ་ཚུགསཔ་ཅིག་ལགས། དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་གསུང་བཀའ་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། ཉི་མ་བཟང་པོ། འགོ་བཙུགས་ད་འདི་ང་འདི་ཨིན་ར་ཨིན་སོ་ནུག་ལགས། དེ་རུང་རི་དྭགས་ཀྱི་ཤཝ་རི་དྭགས་འཚོ་བའི་ད་སྤྱན་དབང་གི་དགྲ་ལུ་དེ་ཚུན་ཚོད་ར་འདི་མ་ཨིནམ་འོང་ཟེར་མནོ་ཡི་ལགས། ལགས། ཏེ་ཁྱོད་ཀྱིས་འཐེན་ཡི་མས་ད་རིས་ཟེར་སླབ་དགོ་ནི་མས་ཟེར་མནོ་སོང་པ། ད་ཧིང་ཁར་མནོ་སྦེ་བཞག་ནི། ཧིང་ཁར་མནོ་སྦེ་བཞག་ནི་ལོ། ག་ཅི་ཨིན་ན་སྨོ། ཁྱོད་མ་པ་རིག་ཤེས་ཅན་ཅིག་འདི་འབད་དོ་བ། མངོན་ཤེས་འདི་མེད་པ་སྨོ། མངོན་ཤེས་འདི་མེད་སྨོ། རིག་ཤེས་ཅིག་འདི་ཡོད་སྨོ། ཚར་ཅིག་གསུང་ཤིག་ག་ཅི་སྦེ་ཨིན་ན། ཨ་ཙི་ཙི། ཙི་ཨིན་སྨོ་ལགས། ལགས་སོ་ལགས་སོ། ཧིང་ཚ་བ་སྡུག་དགོ་པས་ཟེར་མི་འདི། ཧིང་ཚ་བ་ཚོ་ཚོ་པས་ལོ། ཧིང་ཚ་བ་ཚོ་ཚོ་པས་ཟེར། ཚོ་ཚོ་འདི་གནམ་མེད་ས་མེད་ཧིང་ཚ་ཚ་འོང་ནི་མས་སྨོ། ཨའི་ཨེ་མ། ཤུལ་མ་གི་ཚིག་འདི་ཡ། ལགས་ལགས། ཚིག་ཧེ་མམ་གི་ནང་སྦེ་འཐེན་ད་ཡི། འདི་ཅིག་ར་ཨིན་ལགས། ཏེ་གུ་ལས་ར་འགོ་བཙུགསཔ་ཅིག་ར་འདི་ཁྱོད་ཀྱིས་འཕྲུལ་ལྷང་ལྷང་སྦེ་འཐེན་ད་ཡི་ལགས། ལགས་ལགས། ཏེ་ཨ་ནེམ་ཅིག་ར་ཨིན་ལགས་ཞུ་ནི། ལགས། ཨ་ནེམ་ཅིག་ར་ཨིན་ཟེར་མས། ཏེ་ད་རིས་ཏེ་དྲང་དཔོན་ཕུརཔ་བཟངམོ་རི་དྭགས་ཏེ་སྤྱན་དབང་གི་དགྲ་ལུ་ཨིན་དོ་བཟུམ་སྦེ་ར་ཨིན་བཅུག་མི་གི་ཞབས་ཁྲ་འདི་ལུ་སྐུ་དེ་ག་དེམ་ཅིག་གནང་ཡི་ག། ཏེ་སྐུ་དེ་སྟོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་སྐུ་དགུ་དང་ཚག་ལྔ། དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་སྐུ། དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་སྐུ་དགུ་ལགས། དྲང་དཔོན་ཀི་ལ་ཝམ་གྱི་ཁ་ཐུག་ལས་སྐུ་དགུ་དང་ཚག་ལྔ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ཏེ་སྐུ་དེ་ཏེ་ཕ་སེམས་སྐྱོང་ཏོག་ཏོ་སྦེ་ར་བཞུགས་ཤིག་ཟེར་ཞུ་ནི་སྦེ་ཨིན་ལགས། ད་མ་པ་ཨིན་ནི་འདི་རྒྱབ་སྐྱོར་འདི་ཁྱོད་ཀྱི་ས་གོ་ནང་ཨིན་སྨོ། ཏེ་ད་མ་ད་རིས་དགོངས་ཞུ་འབད་མི་གི་གྲངས་སུ་མ་ཚུདཔ་འདྲཝ་ཅིག་འབད་བ་ཅིན་དོ་རུང་ཉི་མ་བཟང་པོ་འདི་ལུ་ལྕོགས་གྲུབ་འདུག་ཟེར་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ད་ཁོང་འགྲན་བསྡུར་འབད་མི་དྲག་ཤོས་བརྒྱད་ནང་ལུ་ལྷོད་མི་ཆ་ཁྱབ་ཀྱིས་འདི་ཏེ་བརྒྱ་ཆ་ལས་50་འདི་ཚོགས་རྒྱན་དང་བརྒྱ་ཆ་ལས་50་འདི་དྲང་དཔོན་གྱི་སྐུ་གིས་སྦེ་ཐུབ་དགོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཉི་མ་བཟང་པོ་གི་ཁ་ཐུག་ལས་ཏེ་གཟིགས་གནང་མི་ཡོངས་ར་མཁྱེན་ཟེར་ཨིན་པས། ཨ་ནི་སྦེ་འབད་ནི་འདི་གིས་ཁོ་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་ཐུགས་ཁར་བསྣམ་དགོ་པས། ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་03_03་ཨིན་ཟེར་ཞུ་དོ་ལགས། ལགས་སོ། ཉི་མ་བཀའ་དྲིན་ཆེ། ག་ར་གི་ཉི་མ་ལུ་ལེགས་སོ་ཅིག་ལགས། ད་དེ་དང་གཅིག་ཁར་ནཱ་ལས་མར་དོ་རུང་སྤྲོ་བའི་གི་སྤྲོ་འཆམ་འདི་བཀོད་ཁྱབ་བཀོད་ཀྱི་འདི་འགྱུར་མེད་ག་གུ་ཕབ་ཅི་ཟེར་ཞུ་འདྲཝ་ཅིག་འབད་བ་ཅིན་བཀོད་ཁྱབ་བཀོད་ཀྱི་འདི་ཆོས་སྐྱིད་དབང་མོ་གུ་ཕབ་ཅི་ཟེར་ཞུ་ནི་སྦེ་ཨིན་ལགས། ཆོས་སྐྱིད་དབང་མོ་གི་ཁ་ཐུག་ལས་སླབ་མས། མོ་ཨ་ནེ་སྦེ་བལྟ་སྟེ་སོང་པ་ཨིན། ད་རེས་ནངས་པ་མ་འདྲཝ་ལེ་ཤ་ར་འབད་ནི་འདུག་ཟེར་ཨིན་པས་ལགས། ཨ་ནེ་འབད་ནི་འདི་གིས་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ད་རེས་ནངས་པ་མ་འདྲཝ་ལེ་ཤ་འབད་ནི་འདུག་ཟེར་མི་འདི་ཕུལ་ནི་ཨིན། ག་ར་གིས་ཆོས་སྐྱིད་དབང་མོ་ལུ་ལེགས་སོ་ཅིག་ལགས། ལེགས་ཤོམ་སྦེ་ཕུལ་ཤིག་ལགས། ལགས་སོ། ཆོས་ཀྱི་དབང་མོ་ལུ་ལེགས་སོ་ཅིག། ཞབས་ཁྲ་ཨ་ནི་སྤྲོ་ཅིག་འདུག་ཨིན་པས། ཏེ་མ་པ་གཅིག་ལས་བཀོ་སོང་པ་ཅིན་ཏེ་ཁ་ཙ་ང་ར་གིས་ལས་རིམ་འགོ་བཙུགསཔ་ད་ཞུ་དོ་བཟུམ་སྦེ་གཅིག་ལས་བཀོ་སོང་པ་ཅིན་ཞབས་ཁྲ་སྦེ་ཉན་རུང་བཏུབ་པས། གཅིག་ལས་བཀོ་སོང་པ་ཅིན་ཏེ་བསླབ་བྱ་ཏེ་ཨིན་དོ་བཟུམ་སྦེ་ཏེ་དེ་སྦེ་ཚོར་སྣང་བྱུང་ཡི་ཟེར་ཞུ་ནི་སྦེ་ཨིན། ད་དམ་པའི་ཆོས་ཀྱི་ལྟ་བ་འདི་ཚུ་ཡོད་དོ་བཟུམ་སྦེ་ཚོར་ཡི། ཨིན་རུང་ཞབས་ཁྲ་དང་བསྟུན་ཏེ་མི་གི་ཞབས་ཁྲ་གི་ཚིག་དང་བསྟུན་ཏེ་མི་གི་ཞབས་ཁྲ་གི་གདངས་དང་བསྟུན་ཏེ་མི་གི་ཏེ་ཆོ་འཕྲུལ་འདི་ནང་ལས་ཆོས་ཀྱི་དབང་མོ་གིས་སྐད་ཚུབ་ཅིག་ག་མ་ཚུབ་ག་ཅིག་དྲང་དཔོན་ཀི་ལ་ཝམ་གྱི་ཁ་ཐུག་ལས་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་ཆོས་ཀྱི་ལགས། ཏེ་ད་རིས་མ་བཏུབ་བཏུབ་སྦེ་ཕུལ་ནི་ཨིན། ཏེ་ཨ་ནི་ཞབས་ཁྲ་ཁྱོད་ར་ཞབས་ཁྲ་གདམ་ཁ་རྐྱབ་དགོ་པའི་གི་དོན་དག་ཅིག་གསུང་ནི་ཡོད་ག་ལགས། ཐུགས་རྗེ་ཆེ་ཞུ་གེ་ལགས། དང་པ་ར་ཨ་ནི་རྡོ་རིང་མེ་ཕག་སྡེ་ཚན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ལགས། དེ་བཟུམ་མའི་གི་ང་བཅས་ཀྱི་ཞབས་ཁྲ་གི་ཕམ་བཟུམ་ཅིག་ཨིན་མས་པ་ལགས། སློབ་དཔོན་སྐལ་བཟང་རྡོ་རྗེ་ལགས་མི་འདི་ང་ར་གིས་འདི་ད་ལྟོ་ ང་མ་སྐྱེ་བའི་གི་ཞབས་ཁྲ་ཨིན་མས་ལགས། ང་གིས་འདི་ཀླད་པའི་འདི་བརྗེད་ནི་ཕར་ར་བཞག་ལགས། ཞབས་ཁྲ་འདི་ཚུ་འདི་ཨ་ཙི་རེ་ཐུང་ཀུ་ཐུང་ཀུ་སྦེ་གོ་ཡི་ལགས། ཏེ་ཀླད་པའི་འདི་བརྗེད་ནི་ཕར་ར་བཞག། ཏེ་ནཱ་གི་བཀའ་དྲིན་ལས་སྦེ་ཀླད་པའི་འདི་གཅིག་ཁར་ཡང་བརྗེད་ནི་ཐོབ། ཏེ་ང་བཅས་ལུ་ད་ཀླད་པའི་གི་ལམ་སྲོལ་བཟང་པོ་སྨོ་ལགས། ད་བསླབ་བྱ་ཨིན་མས་ལགས། བསླབ་བྱ་དབྱངས་ཀྱི་དབྱངས་ནང་ལུ་དབྱངས་ལུ་སྦེ་བསྒྱུར་ཏེ་གིས་ང་བཅས་ན་གཞོན་ཚུ་ལུ་ཏེ་བསླབ་བྱ་བཟུམ་སྦེ་ཨ་ནི་བཟུམ་སྦེ་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཕམ་རྒན་ཤོས་ཀྱིས་ང་བཅས་ན་གཞོན་ལུ་རྩིས་སྤྲོད་དོ་བཟུམ་སྦེ་ཨིན་པས་ལགས། ཨ་ནི་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཞབས་ཁྲ་འདི་ད་བསླབ་བྱ་ཨིན་མས་ཟེར་མནོ་སྟེ་ལགས། ད་རེས་ནངས་པ་གི་ང་བཅས་ར་གི་མི་ཚེ་གི་གནས་སྟངས་སྨོ་ལགས། ཨ་ནི་བསླབ་བྱ་ཨིན་མས་ཟེར་མནོ་སྟེ་གནམ་མེད་ས་མེད་དགའ་ཏོག་ཏོ་འདུག་ཟེར་གདམ་ཁ་རྐྱབ་ཅི་ལགས། ཏེ་ཨ་ནི་ཞབས་ཁྲ་འདི་ཀླད་པ་ཁོ་ར་མར་བསམ་རྩེ་ལུ་ཤེས་རིག་སྤེལ་ཁང་ནང་སློབ་སྦྱོང་འབད་སྡོད་པའི་སྐབས་ལུ་ལགས། གནམ་ལོ་སྤྱི་ལོ། སྤྱི་ལོ་1993ལུ་ཨིན་མས་ལགས། ཏེ་ཁོང་མར་སློབ་སྦྱོང་གནང་བའི་སྐབས་ལུ་ཨ་ནི་ཁོང་གསུང་གི་ལས་རིམ་བཟུམ་སྦེ་ལགས། ཊེ་ལེནཊ་ཧན་ཊིང་ལགས། ཨ་ནི་བཟུམ་སྦེ་ལྕམ་ཨ་ནི་འགྲན་བསྡུར་ཅིག་འབད་བའི་སྐབས་ལུ་ཀླད་པའི་གི་འགོ་དང་པ་ཨ་ནི་ཞབས་ཁྲ་འདི་བརྩམས་སྦེ་སྨོ་ལགས། ཏེ་བརྩམས་སྦེ་ཕུལ་ནི་འདི་གིས་ཨང་དང་པ་ཐོབ་པའི་གི་ལོ་རྒྱུས་ཅིག་འདུག་ལགས། ཨ་ནི་འབད་ནི་འདི་སྤྲོ་བ་ཅིག་སྐྱེ་འོང་ཡི་ལགས། ལགས་ལགས། བཀའ་དྲིན་ཆེ། ཆོས་སྐྱིད་ཀྱི་ཁ་ཐུག་ལས་ཏེ་ཨ་ནི་ཞབས་ཁྲ་འདི་ད་རེས་ནངས་པ་མ་འདྲཝ་ལེ་ཤ་འབད་ནི་འདུག་ཟེར་སླབ་མི་འདི་ཏེ་སློབ་དཔོན་སྐལ་བཟང་རྡོ་རྗེ་གི་ཁ་ཐུག་ལས་ག་དེ་སྦེ་བརྩམས་བརྩམསམ་ཨིན་ན་ནམ་བརྩམས་བརྩམསམ་ཨིན་ན་ཁྱོད་ཀྱིས་ག་ར་ཁ་གསལ་སྦེ་གསུངས་གནང་མི་འདི་ལུ་ང་བཅས་ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ཆོས་སྐྱིད་ལུ། དེ་དང་གཅིག་ཁར་འཕྲོ་མཐུད་དེ་ར་དྲང་དཔོན་སྐྱིད་ལ་དབང་གི་ཁ་ཐུག་ལས་གསུང་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ཏེ་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་ཚུ་ཏེ་གདངས་ཡང་གཅིག་བ་གཅིག་ཧེ་མས་ས། ཚིག་ཚུ་ཡང་གཅིག་བ་གཅིག་ཧེ་མས་སྨོ་ཤིག་ལགས། ཏེ་ཞབས་ཁྲ་འདི་ཉན་ཉན་སུན་ནི་མེན་པར་ཉན་ཉན་ཧིང་གིས་ཉན་དགོ་མནོ་མི་འདི་ཨིན་པས་ཟེར་ཞུ་དོ་ལགས། ཏེ་སློབ་དཔོན་སྐལ་བཟང་རྡོ་རྗེ་ལུ་བཀའ་དྲིན་ཆེ་ལགས། ཏེ་ད་ཆོས་སྐྱིད་དབང་མོ་ཁྱོད་ལུ་འདི་ངེའི་རྣམ་ཅོ་ཆ་གཅིག་འདི་ཧྲིལ་བུམ་སྦེ་ཁྱོད་ལུ་རྩིས་སྤྲོད་ཚརཝ་ད་ལུ་ཝའི་ད་འབདན་འབད་མ་ཚུགས་མེན་ན་ཟེར་བའི་ན་ཟུག་ཅིག་ངེའི་ཧིང་ཁར་ཤར་བཅུག་ཡི་ལགས། ཡ་ཝའི། དེ་མེན། ཆང་གི་འགྲམ་དང་འཐབ་འཛིང་མེད་དེ་ཟེར་ག་ཆང་གི་འགྲམ་དང་ནང་ལུ་ཚིག་ག་དེ་སྦེ་ལོ་ལགས། ཚིག་འདི་ཨ་ཙི་རེ་སྨོ་ཧ་ལམ་ཅིག་ར་དེམ་སྦེ་ད་ཡི། ཚིག་འདི་ཨ་ནི་འགོ་དང་པ་གི་ཨ་ནི་སེན་ཊེནསི་ཨ་ཙི་ཅང་ད་ཡི་ལགས། མེན་ལགས། བར་ན་ལས་ཚིག་ཨ་ནི་ང་ར་ཚིག་ལས་འབདན་ཆོ་འཕྲུལ་སྐྱེས་ཏེ་ར་ཕུལ་ནི་མེན་མནོ་སྟེ་ཟེར་བ་ཡིབ་ཅིག་ཁ་ལས་ཨ་ནི་སྤྲོ་བ་སྐྱེ་ནི་མང་སུ་འདུག་ལགས། ཚིག་ཅང་ད་ལགས། མེན་ལགས། བར་ན་ལས་ཚིག་ཨ་ཙི་རེ་མ་གོ་ལགས། ཨ་ནི་གིས་ལགས། ང་འདི་ག་ཅི་ག་ཡི་ཟེར་བ་ཅིན་ཁྱོད་ཁ་ཐུག་ལས་རུང་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ། སྤྱན་འབུལ་ཕུལ་ཐངས་སྨོ་ལགས། སྤྱན་འབུལ་ཕུལ་ཐངས། ལགས། ཏེ་གདངས་ཡང་ཕུ་ཅི། ཏེ་ཁྲི་མཚམས་གུ་གུ་རྐྱངམ་ཅིག་མམ་ཏེ་བར་ན་ཚིག་ཨ་ཙི་རེ་ཏེ་དེམ་ཡོདཔ་མ་གཏོགས་ཅིག་པོ་ལུ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ཕུལ། ཏེ་དྲང་དཔོན་གཉིས་ཀྱིས་སྙན་ཆ་ག་དེ་སྦེ་བཏོན་ཞུ་ནི་ལོ་གསུང་ནི་མིན་ནུག་སྨོ་ཤིག་ལགས། ད་ཨ་ནི་འབདཝ་ད་སྙན་ཆ་མ་པ་རུང་སློབ་དཔོན་ཁོ་ར་གིས་གནངམ་ད་ཏེ་སྒྲ་སྙན་ཅིག་ཁར་སྦེ་ཏེ་འཕྲུལ་ལྷང་ལྷང་སྦེ་ར་གོཝ་ཨིན་པས། ད་ཨ་ནི་འབདཝ་ད་ད་རེས་ནངས་པ་གི་ཅིག་ན་གཞོན་གྱི་ད་རུང་ཆེན་བ་ཡང་ན་གཞོན་ཏེ་ད་ལྟོ་ཆོས་སྐྱིད་དབང་མོ་ཡང་ན་གཞོན་ཨིན་པས། ཨ་ནི་འབདཝ་ད་རེས་ནངས་པ་གི་ན་གཞོན་ཚུ་གིས་སྤྲོ་བ་སྐྱེ་བཅུག་ནི་དོན་ལུ་ཅིག་ཨ་ཙི་ཅིག་སྤྲོ་བ་ཆེ་ཏོག་ཏོ་སྦེ་ངེའི་ཁ་ཐུག་ལས་བཟོ་སྦེ་སྦེ་ཨ་ནི་གདངས་ཡང་ཨ་ཙི་ཅིག་སྤྲོ་བ་ཆེ་ཏོག་ཏོ་སྦེ་འདུག་པ་ལགས། ཨིན་པས་སྨོ་ལགས། རོགས་ཚིག་འདི་ཏེ་གནམ་མེད་ས་མེད་བསླབ་བྱ་དང་བསླབ་བྱ་གི་ཚིག་ཨིན་པས་ལགས། ད་ཨ་ནི་འབདཝ་ད་ཨ་ནི་སྦེ་སྙན་ཆ་འདི་ཨ་ནི་སྦེ་བཟོ་ཡི་ཟེར་ཞུ་ནི་ཨིན། ལགས། དྲི་བ་འདི་ག་གིས་མ་བཀོད་ཏེ་ང་ཞུ་ཡི། ལགས་སོ་ལགས། དྲང་དཔོན་བཀྲ་ཤིས་དབང་འདུས་ལུ་ཡང་སྙན་ཆ་དགའ་ཏོག་ཏོ་སྦེ་བཟོ་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། ད་འཕྲོ་མཐུད་དེ་ར་ཏེ་ད་ཆོས་སྐྱིད་དབང་མོ་གི་ཁ་ཐུག་ལས་ནཱ་ལས་ཏེ་ད་རེས་ནངས་པ་མ་འདྲཝ་ལེ་ཤ་འབད་ནི་འདུག་ཟེར་མི་འདི་ཏེ་སྐུ་ག་དེ་སྦེ་ཕུལ་ཚུགསཔ་སྦེ་ག་ཅི་ལོ་ག་དེ་སྦེ་ཞུ་ཚུགསཔ་སྦེ་ཕུལ་ག། སྐུ་དགུ་ལགས། དྲང་དཔོན་སྐྱིད་ལ་དབང་མོ་གི་ཁ་ཐུག་ལས་དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་སྐུ་དགུ་དང་ཚག་ལྔ། དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་སྐུ་དགུ་དང་ཚག་ལྔ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་ནི་ཡར་ལྟག་ལས་ཞབས་ཁྲ་གི་ཚིག་ནང་ལུ་ག་ཅི་ལོ་པ་ར་ལ་རྐྱབ་སྟེ་ཏི་རུ་ཤོར་ཏེ་ཟེར་སྨོ། དེ་ལས་ཐོབ་ད་པ་ར་ལ་རྐྱབ། ཏི་རུ་ཐོབ་ད་པ་ར་ལ་རྐྱབ་སྟེ། རོགས་ལུ་ཤོར་ད་ཨམ་སྲུ་དྲངས་ཏེ་ཟེར་མས་ལགས། ཝའི། ག་དེ་སློབ་དཔོན་གྱིས་དེ་སྦེ་འདི་འབད་ནི་མེདཔ་སོང་ལགས། པ། ད་ཨ་ནེམ་འདི་ཏེ་མ་མཐོང་སྦེ་འབད་མ་ཤེས་ངོ་མ། མ་མཐོང་སྦེ་ཨ་ཙི་རེ་འབད་མ་ཤེས་རོགས་ག་གིས་མ་ཤེས་པས་སྨོ་ལགས། ཏེ་ཨ་ནི་རེ་འབད་མ་ཤེས། ད་ག་དེ་སྦེ་ཨིན་དེ་འབད་ས་ཅི་རུང་ཏེ་ཆོས་སྐྱིད་དབང་མོ་གི་ཁ་ཐུག་ལས་ནཱ་ལས་མར་ཏེ་སྤྱན་འབུལ་འདི་མ་བཏུབ་བཏུབ་སྦེ་ར་ཕུལ། རོགས་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ཧན་ཏོང་ཏོ་འདི་ཁྱོད་ར་གིས་གསུང་དོ་བཟུམ་སྦེ་ཏེ་གཙོ་བོ་ཨ་ནི་འདི་ཚུ་ཞབས་ཁྲ་ཉན་ཏེ་གིས་སྦེ་སྤྲོ་བ་ཐོན་པའི་གི་ཞོར་ཁ་ལུ་ཞབས་ཁྲ་ལས་བརྟེན་ཏེ་གིས་སྦེ་ཡོན་ཏན་ཐོབ། ཏེ་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་ཚུ་ཞབས་ཁྲ་འཁྲུལ་སི་སི་འདི་ཚུ་ཉན་པའི་གི་སྐབས་ལུ་ད་དཔེར་ན་ང་བཅས་ར་ཏེ་གཅན་གཟན་འདི་ཚུ་གིས་སེམས་ཅན་ཕྲུ་གུ་འདི་ཚུ་དཔེར་ན་ཤཝ་ཀ་ཤ་ཨ་ནི་འདི་ཚུ་ཁ་ནང་བཙུགས་ཏེ་གིས་སྦེ་ཏེ་ཁོང་གིས་བསད་ས་ས་གུ་ལྷོད་སོང་སྟེ་འབད་ས་ཅི་རུང་ཨ་ནི་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་འདི་ཚུ་ཉན་པ་ཅིན་རྣམ་ཅོ་གུ་གོཝ་ཙམ་ཅིག་ཏེ་ང་ར་གི་མནོ་བསམ་ལས་འབད་བ་ཅིན་གཅན་གཟན་སེམས་ཅན་གཅན་གཟན་འདི་ཚུ་གི་ཁ་ནང་ལས་ཨ་ནི་སེམས་ཅན་འདི་ཚུ་ཤོར་འོང་ཟེར་མནོ་བཏངམ་མས་ལགས། སྨན་ཁང་ནང་ལུ་ནདཔ་ན་སྟེ་གིས་སྦེ་ད་ལྟོ་ར་ཤི་ས་ས་སྦེ་སྡོད་མི་ཆ་ཁྱབ་སྦེ་ཞབས་ཁྲ་ཨ་ནི་འདི་ཚུ་རྣམ་ཅོ་གུ་གོཝ་ཅིག་ཏེ་ནད་པའི་ནད་དང་གདོན་ལས་ཐར་འོང་ཟེར་མནོ་བའི་གི་མནོ་བསམ་བཏངམ་མས་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཏེ་ཞབས་ཁྲ་ཨ་ནི་འདི་ཚུ་ཏེ་སྤྲོ་བའི་གི་ཞོར་ཁ་ལུ་ཉན་ བཞུགས་ཙམ་ཅིག་གིས་མ་དོ་བར་ཏེ་དེ་ཚུ་ང་བཅས་ར་གི་མི་སྡེ་ནང་ལུ་ད་རེས་ནངས་པ་གི་ཏེ་དུས་རབས་21པའི་གི་དུས་ནང་ལུ་ཕར་ཏེ་ང་བཅས་ར་ཆ་ཁྱབ་ཀྱི་མི་གི་སྤྱོད་ལམ་ངོ་མ་འདི་ཏེ་སློབ་དཔོན་གྱི་ཁ་ཐུག་ལས་རུང་ཞབས་ཁྲ་གི་ཐོག་ལུ་ཕབ་སྟེ་གི་སྦེ་ཏེ་ཞབས་ཁྲ་ལས་བཏོན་ཏེ་གི་སྦེ་ཡོན་ཏན་ཐོབ་པས་ཟེར་མནོ་ཅིག་ང་རའི་གི་སེམས་ཁ་ལུ་དེ་སྦེ་བཏང་ཡི། ཆོས་སྐྱིད་ཀྱིས་དེ་སྦེ་ར་མནོ་བསམ་བཏང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཁྱོད་ར་ད་རིས་ཉེན་སྲུང་དང་ལྡན་པའི་གི་ས་གོ་ནང་ཨིན་སྨོ། ཏེ་ཨིན་དེ་འབད་ས་ཅི་རུང་ད་རུང་ཡང་ལྟ་མ་ཆུ་ཚོད་9:30ལས་ཏེ་མོ་གི་ཉེན་སྲུང་དང་ལྡན་པའི་གི་ས་གོ་འདི་གི་དབང་ཚད་འདི་རྫོགསཔ་ཨིན་ཟེར་ཞུ་དོ་ལགས། ད་རུང་ཡང་ལྟ་མ་ཆུ་ཚོད་9:30ལས་ཏེ་མོ་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་ཁག་ཆེ། ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་ཀླད་ཀོར་101ཨིན་ཟེར་ཞུ་དོ་ལགས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ཆོས་སྐྱིད་ལུ་ལགས་སོ་བཀའ་དྲིན་ཆེ། ད་ནཱ་ལས་མར་ཆོས་སྐྱིད་ཀྱི་ཁ་ཐུག་ལས་ཏེ་ད་རིས་ནངས་པ་མ་འདྲཝ་ལེ་ཤ་འབད་ནི་འདུག་ཟེར་ཏེ་མོ་གིས་ནཱ་ལས་མར་སྤྱན་འབུལ་ཕུལ་ཐངས་འདི་ཚུ་བལྟ་སྟེ་གིས་ང་ཡང་རྣམ་རྟོག་ལང་སྦེ་ར་མ་ཚུགས་ཟེར་ཞུ་ནི་སྦེ་ཨིན་ལགས། རྣམ་རྟོག་ལང་མེན་ན་འུ་སྡུག་པས་ན་ག་ཅི་འབད་ཨིན་ན་ང་ར་ཡང་མ་ཤེསཔ་ཐལ་སོ་ནུག། ཨ་ནི་འབད་ནི་འདི་གིས་དོ་རུང་ལས་རིམ་ཞུན་དག་པ་གི་ཞབས་ཁྲ་ཅིག་ལགས། རང་གི་མི་ཚེ་ནང་ལུ་བསམ་པའི་མནོ་དོན་ཚུ་འགྲུབ་དགོ་པ་ཅིན་སེམས་བག་ཡངས་མ་བཏང་པར་ལཱ་དང་བྱ་བ་ག་ཅི་ར་འབད་རུང་དུས་ཚོད་ཁ་ལུ་འབད་དགོཔ་འདི་ཁག་ཆེ། དེ་མེན་པ་ཅིན་རང་ལུ་ཐོབ་ནི་ཨིན་མི་གོ་སྐབས་འདི་གཞན་གྱིས་ལེན་འབག་པར་ཐེ་ཚོམ་མེདཔ་ལས། དེ་འབད་ནི་དེ་གིས་ཕྱི་རྒྱལ་ཨོསི་ཊྲེ་ལི་ཡའི་ས་གནས་མ་འདྲཝ་ཚུ་ནང་ཤེས་ཡོན་སྦྱང་ནི་གི་གོ་སྐབས་ཚུ་ཕུལ་དོ་ཡོདཔ་ལས་ཡན་ལག་གི་ངོ་ཚབ་ཅིག་ཡང་ཨོསི་ཊྲེ་ལི་ཡ་ལུ་གཞི་བཙུགས་འབད་དེ་ཡོད། གོ་སྐབས་ལེན་ནི་གི་དང་འདོད་ཡོད་མི་ཕོ་མོ་ཡོངས་ཀྱིས་ཧོང་ཀོང་མར་ཀེཊ་གི་ལྟག་ལས་གཞུང་ལམ་གྱི་མཐའ་མ་ཧེ་མ་སངས་རྒྱས་ཚོང་ལས་ཁང་གི་སྒྲིང་ཁྱིམ་གྱི་ཐོག་ཁར་གཞི་བཙུགས་འབད་དེ་ཡོད་མི་རྣམ་གཡེང་ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་འབྱོན་ནི་དང་ཡང་ན་ཡོངས་འབྲེལ་དང་འགྲུལ་འཕྲིན་གྱི་ཐོག་ལས་འབྲེལ་བ་འཐབ་གནང་། སོ་ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། དེ་དང་གཅིག་ཁར་ཏེ་ད་རྣམ་གཡེང་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་གི་ཞབས་ཏོག་འདི་ཚུ་ག་དེ་སྦེ་ར་ཕུལ་དོ་ཡོདཔ་ཨིན་ན་ག་ཏེ་ལུ་སྦེ་ཕུལ་དོ་ཡོདཔ་ཨིན་ན་དེ་ཚུ་ནཱ་བུ་གིས་ལེགས་ཤོམ་སྦེ་ར་གཟིགས་གཟིགསཔ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་ད་འབདན་ཏེ་ང་བཅས་ནཱ་ལས་མར་སློབ་དཔོན་སྐལ་བཟང་རྡོ་རྗེ་གིས་ཏེ་བདུན་ཕྲག་གི་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་ཚོར་སྣང་ཅན་གྱི་གླུ་གཞས་འདི་ཚུ་ཏེ་གོ་རིམ་བཞིན་དུ་སྦེ་ཕུལ་ག་ར་ཨིན་ཟེར་ཞུ་དོ་ལགས། ད་གོ་རིམ་འདི་འཕྲོ་མཐུད་མ་ཕུལ་གྱི་སྔོན་མ་ལུ་ང་ར་གི་ཁ་ཐུག་ལས་ནཱ་ལས་རིམ་འགོ་འདྲེན་པ་ཟེར་ཞུ་རུང་འདྲ་ཏེ་ནཱ་དྲང་དཔོན་ཕུརཔ་བཟངམོ་ཟེར་ཞུ་རུང་འདྲ་ནཱ་གཉིས་ལུ་ཏེ་ནཱ་གཉིས་ག་གིས་ར་གསུང་རུང་བཏུབ་ལགས། དྲི་བ་ཅིག་ཡོད་པས་ལགས། ད་ང་ར་གིས་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་དགའ་ཤོས་དགའ་ཤོས་ཅིག་ཡོད་པས་ལགས། གནམ་ཧོནམ་གྱི་འོག་ལུ་ཟེར་མི་ཅིག་ལགས། ཏེ་ཨ་ནི་ན་ཧིང་གཞེས་ཧིང་ཅིག་ཁར་ང་གིས་ནཱ་ང་བཅས་ར་གི་འགོ་འདྲེན་པ་གི་ཕེསི་བུཀ་གི་ཨ་ནཱ་ལུ་ཐུང་ཀུ་ཅིག་འབད་མི་ཅིག་བཙུགས་སྦེ་སྦེ་ཏེ་མགྱོགས་པ་ར་འོང་དོ་ཟེར་ཨ་ནི་ཀ་མིང་སུན་ཟེར་མི་ཅིག་བྲིས་སྦེ་སྦེ་ཨ་ནི་ཅིག་བཙུགས་བཞག་ས་མཇལ་ཡི། ཏེ་ད་དེ་ལོ་ལོ་སྦེ་འགོར་སོང་རུང་ཏེ་མ་པ་ལས་ར་མ་གོ། ཏེ་ཨ་ནི་གི་སྐོར་ལས་ཚར་ཅིག་གསུང་སྦེ་སྦེ་ཏེ་དེ་དང་གཅིག་ཁར་ད་ད་རིས་སློབ་དཔོན་སྐལ་བཟང་རྡོ་རྗེ་གིས་ང་བཅས་ནཱ་ལས་མར་སློབ་དཔོན་སྐལ་བཟང་རྡོ་རྗེ་གིས་ཏེ་སེན་ཊི་མེནཊ་གི་ཞབས་ཁྲ་འདི་ཚུ་ནཱ་ལས་མར་འགོ་འདྲེན་འཐབ་སྟེ་སྦེ་ཕུལ་དོ་སྨོ་ལགས། ཏེ་ད་རིས་ནཱ་གཉིས་ཆ་ཨ་ནི་ཚར་ཅིག་འཐེན་གནང་ཚུགས་པ་ཅིན་གནམ་མེད་ས་མེད་སྤྲོ་བ་བྱུང་ནི་མས་སྨོ་ཤིག་ལགས། ལགས་སོ། ཨ་ནི་སྦེ་འབད་ནི་དེ་གིས་གཟིགས་གནང་མི་ཡོངས་ཡང་སྤྲོ་བ་བྱུང་། ཏེ་ཨ་ནི་གི་སྐོར་ལས་དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་ཚར་ཅིག་གསུང་གནང་ཤིག་ལགས། བཀའ་དྲིན་ཆེ་ལགས། ད་ཨིན་ལགས། ལོ་ངོ་གསུམ་བཞི་ཅིག་སྔོན་མ་ཨིན་ལགས། ཨིན་ཟེར་ལགས། ཨིན། ཏེ་ཨ་ནི་ཞབས་ཁྲ་འདི་ཆུང་ཀུ་ཅིག་འདྲ་བཟུང་སྦེ་སྦེ་སྦེ་བཏང་བཏངམ་ཨིན་ལགས་ཕྱི་ཁ་འདི། ཏེ་འདི་གི་ཤུལ་ལས་ད་ང་རའི་སྐྱེཝ་འདི་འདྲ་བཟུང་ད་ཡི་ལགས། ཨོ་ལགས། ཏེ་སར་ཁོ་རའི་སྐྱེཝ་འདི་འདྲ་མ་བཟུང་མས། དེ་ལས་ང་གིས་འདྲ་བཟུང་སྦེ་ད་གཅིག་ཁར་སྦེ་ཕྱི་ཁར་བཏང་ད་གེ་ད་ཞབས་ཁྲ་འདི་རི་ལིསི་འབད་ད་གེ་ཟེརཝ་ད་ཏེ་སར་གྱིས་རྩ་ལས་རི་ལིསི་འབད་མ་བཏུབ། ད་དོན་དག་འདི་ག་དེ་སྦེ་ཨིན་ན་ང་གིས་མི་ཤེས་ལགས། ཏེ་ག་དེ་སྦེ་ཨིན་ན་སྨོ་ལགས། གདམ་འདི་ར་བཞག་པ་ཅིན་གཅིག་གུ་ཨ་ཙི་མི་ཚ་ག་ཟེར་མནོ་སྟེ་ཨིན་ན། ལགས། མ་པ་སློབ་དཔོན་ལས་རུང་གནང་བ་འདི་ཚུ་ཞུ་ཡི་ལགས། གནང་བ་ཞུ་སྦེ་སྦེ་ད་ང་བཅས་རི་པ་རའིཛ་རྐྱབ་སྟེ་གིས་སྦེ་ཞབས་ཁྲ་འདི་ཧེམ་སྦེ་ཟེར། ཨ་ནི་ང་བཅས་གཉིས་འཐེན་ནི་སྦེ་ཏེ་མོ་སྐྱེཝ་འདི་རུང་བི་ཛ་སྦེ་བཙུགས་ད་ཡི་ལགས། ལགས་ལགས། ཏེ་ང་ག་དེ་སྦེ་བཙུགས་རུང་ཞབས་ཁྲ་འདི་ཏེ་ད་རུང་དང་ད་དེམ་ཚོར་སྣང་འདི་ཚུ་ཏེ་སློབ་དཔོན་གྱིས་གནང་དོ་བཟུམ་ཅིག་ཏེ་ག་འོང་པ། ཨོ་ལགས། ཏེ་བརྒྱ་ཆ་50དེ་ཅིག་ཏེ་འགྱོ་མ་ཚུགས་པར་ཨ་ནི་སྦེ་བསྡམས་བཞག་ཡི་ལགས། ལགས། ཏེ་མ་པ་ཏེ་མ་པ་ཨོ་ཚིག་དང་གདངས་མཁྱེན་ནི་འདི་མཁྱེན་མས་ཏེ་སྨོ་ལགས། ཤེས། དེ་འབད་བ་ཅིན་ད་རིས་ཚར་ཅིག་ཚིག་རྐང་གཅིག་འབད་མི་ཅིག་རུང་ཕེསི་བུཀ་ནང་ལུ་འགྱོ་བ་ར་ གསར་བཏོན་འབད་ནི་ཨིན་ཟེར་ལགས། བཏོན་ནི་ཨིན་ཟེར་སླབ་སྦེ་དེ་ལས་ཏེ་ཨེམ་ཅིག་སྦེ་ལུས་སོ་ཡི་ལགས། ལགས། ང་ར་གིས་གནམ་མེད་ས་མེད་དགའ་ཤོས་ཅིག་ཨིན་ལགས་ཨ་ནི། ཏེ་ཧེ་མ་ཆུང་སུམ་ཅིག་སྦེ་སྡོད་པའི་སྒང་ལས་ཨ་ནི་གནམ་མེད་ས་མེད་དགའ་ལགས། ཏེ་ཨ་ནི་འབདཝ་ད་མཁྱེན་ནི་འདི་མཁྱེན། ད་རིས་ཚར་གཅིག་ཐུང་ཀུ་ཅིག་ལགས། ག་ར་ཅང་ད་ཞབས་ཁྲ་མེདཔ་བཏང་མི་མེན་ན། མོ་ར་ཅང་ཅིག་སྦེ་ཕུལ་སྦེ་སྦེ། ཨིན་ཤ་ར་ལགས། ཏེ་ང་མ་པ་ལས་ར་སྒྲ་བཟུང་འབད་རུང་ཨོ་ཏོ་ཏོ་ཅིག་རྩ་ལས་བཙུགས་མ་ཚུགས་ལགས། ཨ་ནི་འབད་ནི་འདི་གིས་རོགས་ཞབས་ཁྲ་ལེགས་ཤོམ་མེདཔ་བཏང་སྟེ་ཟེར། ཕོ་སྐད་ཅིག་དང་མོ་སྐད་ཅིག་ཡོད་པ་ཅིན་ཏེ་ཧེ་མ་ཏེ་སྨོ་ལགས། ཕོ་སྐད་འདི་སར་གྱིས་མ་གནང་བ་ཅིན། ཝ་ད་ང་ག་ས་ད་ཕུབ་ཙམ་སྦེ་གནང་ད། ང་གིས་འདི་མ་པ་ལས་འགྱོ་མི་བཏུབ་ལགས། ཏེ་ཨ་ནི་འབདཝ་ད་ལུ་ང་གིས་འདི་དང་སྙན་ཆ་གི་ཁྲིད་ས་མེད་མི་ཤེས། དེ་ལས་ཚིག་འདི་མ་པ་ཞབས་ཁྲ་དགའ་ནི་འདི་དགའ་མས། ཏེ་ཚིག་འདི་གནམ་མེད་ས་མེད་ཏན་ཏན་ཅིག་སྦེ་མི་ཤེས། ཨ་ནི་འབདཝ་ད་ནཱ་གཉིས་ར་དྲག་ནི་བཟུམ་ཅིག་འདུག། ནཱ་གཉིས་ལུ་ར་གསོལཝ་བཏབ་གེ། ང་བཅས་ག་ར་གི་ཁ་ཐུག་ལས་སྨོ་ལེགས་སོ་ཅིག་ཕུལ་ད་གེ་ཡ། དེ་ལས་བྱོན་ར་བྱོན་འོང་། བྱོན་ར་བྱོན་འོང་ལགས། སྙན་ཆ་ཡོད་པའི་སོང་སྨོ། ད་རུང་བཅད་ར་བཏང་ཟེར། སྙན་ཆ་བཏང་མི་ཨིན་ལགས། སྙན་ཆ་ཡོད་ཟེར་མས་པ། སྙན་ཆ་ཡོད་ག་དེ་སྦེ་འགྱོ་བཏུབ་ག་མ་ཤེས་མས། ཨིན་རུང་ཏེ་ད་སློབ་དཔོན་ལུ་རྒྱུད་སྟོད་བཟུམ་སྦེ་བཟུམ་ཅིག་སྦེ། ལགས། ང་བཅས་ཏེ་རྡོ་རིང་མེ་ཕར་གྱི་སྡེ་ཚན་གྱི་ཁ་ཐུག་ལས་སྦེ་ཏེ་ད་རེས་ཀྱི་དམིགས་བསལ་གྱི་སློབ་སྐལ་བཟང་རྡོ་རྗེ་སེན་ཊི་མེནཊསི་གི་ལས་རིམ་འདི་སློབ་དཔོན་གྱིས་གོ་སྐབས་གནང་སྦེ་སྦེ་ཏེ་དེ་འབདཝ་ད་ལུ་ང་བཅས་ཁ་ཐུག་ལས་རྒྱུད་སྟོད་བཟུམ་ཅིག་སྦེ་ཐུང་ཀུ་ཅིག་ཊའི་འབད་གེ་ལགས། ལགས། ནཱ་ལགས། ཏེ་ནཱ་བྱོན་ག་ར་ཅང་ན་ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ཆོག་སྒྲིག་ཡར་སོ་ཡི། ཆོག་སྒྲིག་ཡར་སོ་ཡི་ལགས། ཝ། ང་འདི་མ་པ་ལས་ཞལ་གྱིས་བཞེས་མ་བཏུབ་པ་ཅིན་མར་ཚོད་བསྲེ་ཁྲོམ་ཁར་འགྱོ་སྦེ་སྦེ་ཆུམ་ཅིག་དང་ཛའུ་ཅིག་ཉོ་བར་འགྱོ་དགོ་འདྲས་ཟེར་མནོ་ཡི་ལགས། ཆང་ཅིག་སྦེ་གསོལཝ་བཏབ་ནི་སྦེ་བྱོན་ཤིག་ལགས། ད་ནཱ་ལས་མར་ཏེ་སློབ་དཔོན་སྐལ་བཟང་རྡོ་རྗེ་གིས་འཐེན་ཏེ་ཡོད་པའི་གི་ཞབས་ཁྲ་འདི་ང་ར་གིས་གནམ་མེད་ས་མེད་དགའ་ཤོས་ཅིག་ཨིན། གཟིགས་གནང་མི་ཆ་ཁྱབ་ཀྱིས་ཏེ་ད་ཅོག་ར་ཅིག་སྦེ་ར་ཐུགས་མཉེས་དོ་འོང་། ཏེ་གནམ་ཧོནམ་གྱི་འོག་ལུ་ཟེར་མི་འདི་ཚར་ཅིག་གསན་ད་ཤིག་ལགས། པའོ། ཁྲོ་བོ་རྣམ་ཅོ་ལྟ་ལ་མ་ཨིན། བཞུགས་སྒོ་མེན་མ་ཏེ་ཞབས་ཁྲ་ཨིན་ས། ཨ་ནཱ་ལས་ཕར་ཉན་ནི་གི་ཨིན་ལགས། ཏེ་ཨ་ནི་འབདཝ་ད་ལུ་ནཱ་ལགས་སོ། ལེགས་ཤོམ་སྦེ་ཕུལ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ཁ་འཆམ་ནི་བུ་མོ་ལས་འབད། བུམོ་ཁྱོད་ཀྱི་ངོ་རིས་རང་བཞིན་ཨིན་པས། སེམས་ཁྱོད་ལུ་དགའ་བ་ཚེ་སྔོན་གྱི་ལས། སེམས་ཁྱོད་ལུ་དགའ་བ་ཚེ་སྔོན་གྱི་ལས། ཁྱོད་སེམས་དང་ངེའི་སེམས་མཐུན་ཏེ་འབད་རུང་། ལུས་སེམས་གཅིག་བར་ན་སྐྱོ་མི་ཅིག་འདུག། ལུས་སེམས་གཅིག་བར་ན་སྐྱོ་མི་ཅིག་འདུག། སྐྱོ་མི་ཅིག་འདུག། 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 དྲང་དཔོན་ཕོ་བཟང་ཨ་ཙི་བཞུགས་ན་ལགས། དོགས་པ་ཅིག་སེལ་ར་སེལ་དགོ་པས། ཏེ་ཨ་ནི་སྦེ་མང་སྐད་ཡར་ཚར་ཐུག་ན་ཞིག་ལགས་ཨ་ནི་སྦེ། ཨོ་ཏེ་ག་དེ་སྦེ་ན་གཡུས་སྒོ་འདི་ཅོག་ར་ཅིག་སྦེ་ཏེ་ང་སྐད་ཨ་ནི་སྦེ་མ་པ་ལས་ཐོན་མི་བཏུབ་པས་ལགས། ཏེ་ནཱ་དྲང་དཔོན་བཀྲ་ཤིས་དབང་འདུས་ཀྱི་ཕྱག་འདི་ཨ་ནི་སྦེ་ཚར་བཟུང་ནི། ཏེ་ག་ཅི་དཀྲོག་རུང་ཐག་ཆོད་དེ་ཤོར་མིན་ནུག་ལགས་ར། སྒྲ་སྙན་དཀྲོག་དགོ་ནི་སྒྲ་སྙན་མས་སྨོ་ལགས། སྙན་ཆ་བཟོ་དགོ་ནི་སྙན་ཆ་ཨིན་པས། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་ཨ་ནི་གསུང་སྐད་གནམ་མེད་ས་མེད་ཡོད་མི་འདི་ཚུ་ང་ར་གི་ལོ་རྒྱུས་གོ་ཚུལ་ཅིག་ལས་ག་དེ་སྦེ་གོ་ཡི་ཟེར་བ་ཅིན་ཚེ་སྔོན་མ་ཏེ་རོགས་ལྷ་ཁང་ནང་ལས་ཕར་ཞལ་ལས་ཉུང་ཕུལ། དེ་ལས་ཡར་ལྷ་ཁང་གི་སྒོ་ཁ་ལུ་མཆོད་ཁྲི་ཟེར་མཆོད་ཁྲི་ཉུང་ཕུལ། དྲིལབུ་ཉུང་ཕུལ། དེ་ལས་ལྷ་ཁང་ནང་ལུ་མཆོད་ཆས་ཀྱི་ཅ་ལ་འདི་ཚུ་ཉུང་ཕུལ་བ་ལས་བརྟེན་དེ་གི་ཕན་ཡོན་གྱིས་སྦེ་ཏེ་བསོད་ནམས་ཀྱིས་སྦེ་འབད་ཞིན་ན་ཏེ་ཚེ་ད་རེས་གནམ་མེད་ས་མེད་སྐྱིད་ཡོདཔ་སྦེ་ཨིན་ཟེར་མི་འདི་མ་བདེནམ་ཅིག་མེན་ན། ང་བལྟ་བ་ཅིན་དྲང་དཔོན་ཕོ་བཟང་དང་ཏེ་ནཱ་ཆ་ཁྱབ་ཧེ་མ་སྐུ་ཚེ་ཧེ་མམ་འདི་ལུ་ལྷ་ཁང་ནང་ལས་ཕར་ཨ་ནི་མཆོད་ཆས་ཀྱི་རིགས་གནམ་མེད་ས་མེད་ཉུང་ཕུལ་ཕུལ་འོང་ནི་མས་ལགས། ཏེ་ང་བཅས་འདི་ང་གསལ་བཤད་པ་ང་ར་བཟུམ་ཅིག་འབད་བ་ཅིན་ཚེ་ཧེ་མ་ལྷ་ཁང་ནང་ལས་ཕར་མེ་ཏོག་ཉུང་ཕུལ་ཕུལ་འོང་ནི་མས། ངོ་རིས་འདི་ཏེ་གུས་ར་སྦེ་ཞུ་ཡི་ཟེར་ཞུ་དོ་ལགས། ངོ་རིས་འདི་ཏེ་ང་ར་ཡང་མེ་ལོང་ནང་བལྟཝ་ད་ང་ར་ཡང་འདྲོག་འདྲི་ར་མི་ཚུགས་པས་ལགས། དོ་རུང་མི་ཏེ་སྦེ་བལྟ་ཟེར་ཨ་ཙི་དྲག་སྦེ་ནང་དུ་ནང་སྦེ་འབད་ཟེར་ཏེ་ང་ར་ཡང་ཧ་ཅང་ར་བཏངམ་མས་ཟེར་ཞུ་ནི་སྦེ་ཨིན། ད་དེ་དང་གཅིག་ཁར་དོ་རུང་ཡང་ནཱ་ལས་མར་ང་བཅས་འགྲན་བསྡུར་གྱི་ལས་རིམ་འདི་འཕྲོ་མཐུད་དེ་ར་ཏེ་ཕུལ་ནི་ཨིན་ཟེར་ཞུ་དོ་ལགས། ད་འཕྲོ་མཐུད་དེ་ག་གི་ཁ་ཐུག་ལས་སྦེ་ཕུལ་ནི་ཨིན་མོ་ཟེར་བ་ཅིན་ཚེ་དབང་འཕྲིན་ལས་ཀྱི་ཁ་ཐུག་ལས་ཏེ་ཁ་ཙ་ལས་སློབ་དཔོན་སྐལ་བཟང་རྡོ་རྗེ་གི་སེན་ཊི་མེནཊསི་གི་ཞབས་ཁྲ་འདི་ཏེ་ཕུལ་ད་ཡི་ཟེར་ཞུ་ནི་སྦེ་ཨིན་ལགས། ད་རིས་ད་ནཱ་ལས་མར་ལོག་སྟེ་ར་ཏེ་ག་ཅི་ཕུལ་ནི་ཨིན་མོ་ཟེར་བ་ཅིན་འབོད་སྒྲ་གི་གླུ་གཞས་ཚོང་དཔོན་ནོར་བུ་བཟང་པོ་ཟེར་མི་འདི་ཕུལ་ནི་ཨིན། ག་ར་གི་ཁ་ཐུག་ལས་ཚེ་དབང་འཕྲིན་ལས་ལུ་ལེགས་སོ་ཅིག་ལགས། ཡར་ལ་མ་སོང་། བཞག། ལུང་ཚོང་པའི་རང་གི་ཡར་ལ་བཞག། ངེ་ཇོ་མོ་འདི་ཞོ་ཡར་ལ་འདི་ཞོ། ངེ་མཚེ་མེ་བ་ཡར་ལ་འདི་ཞོ། ངེ་མཚེ་མེ་བ་ཡར་ལ་འདི་ཞོ། ལགས་སོ། ག་ར་གིས་ཚེ་དབང་འཕྲིན་ལས་ལུ་ལེགས་སོ་ཅིག་ལགས། ད་དེ་དང་གཅིག་ཁར་ཚོང་དཔོན་ནོར་བུ་བཟང་པོ་འདི་ཚོང་ལུ་ཨོ་ཏོག་ཏོ་སྦེ་འགྱོ་ཚུགས་ཅི་ག་ལགས། ལགས། ཚེ་དབང་འཕྲིན་ལས་ཀྱིས་ཆུ་དང་མ་ཕྱདཔ་ལས་ལྷམ་ཕྱེ་ད་ཡི་མེན་ན་ལགས། ཡ། ཆུ་དང་མ་ཕྱདཔ་ལས་ལྷམ་ཕྱེ་ད་ཡི། ཚོང་དཔོན་ཚོང་ནང་བྱོནམ་ད་ཆུ་རྩ་བ་མ་ཕྱདཔ་ལས་ལྷམ་ཕུད། ཆུ་ག་དེ་སྦེ་གྱོན་ནི་ལགས། དེ་སྒང་ལས་ཁྱོད་ཀྱིས་ཆུ་དང་མ་ཕྱདཔ་ལས་ལྷམ་ཕུད་ད་ཟེར་སྒང་ལས་ཏེ་ཨ་ཙི་ཙི་དྲང་དཔོན་གྱི་མཐུ་དང་ལྡནམ་ཅིག་འགྱོ་མ་ཚུགས་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་སྦེ་ཨིན་ལགས། འཕྲོ་མཐུད་དེ་ར། བར་ན་ལས་ཚིག་སྒྲོག་བརྗོད་འཐབ་སྟེ་ཨིན་ན་ལགས། ད་རིས་ང་བཅས་བཅའ་མར་གཏོགས་མི་མང་ཆེ་ཤོས་ཅིག་སྒྲོག་བརྗོད་འཐབ་ནི་མང་སུ་ཅིག་མས་ས་ལགས། གནམ་ཧོནམ་གི་སྦེ་ཨིན་ན། བིས་ཀུ་ར་མ་ཕན་ཅི། མ་ཕན་ཅི། ཨ་ནི་གིས་ཨིན་ཏེ། བིས་ཀུ་ར་གནམ་མ་བྱོན་མས་ཏེ་སར་གྱིས། གཞན་འདི་ད་རིས་ཏེ་ཁོ་ར་བདུན་ཕྲག་གི་དྲག་ཤོས་ཨིན། ཚབ་ཚུབ་གནམ་མེད་ས་མེད་བཏང་དགོ་པའི་མེད་ཏེ་སྨོ་ལགས། ཨིན་རུང་ཆ་རོགས་ཅིག་འགྱོ་ཟེར་མནོ་སྟེ་ཨིན་ན། དེ་གིས་ཨིན་ན། དེ་དེ་མེན་སྨོ་མ། དེ་དེ་ཞབས་ཁྲ་འཛོལ་ཚརཝ་ད་ཞུ་དོ་འོང་ཡང་ཅིག་མ་སྨོ་ལགས། འཕྲོ་མཐུད་དེ་ར་དྲང་དཔོན་གྱི་ཁ་ཐུག་ལས་གསུང་མ་གནང་། ལགས། ད་ཞུ་ནི་ཟེར་རུང་ཏེ་ད་བདུན་ཕྲག་ཤུལ་མམ་ནང་ལུ་འབད་བ་ཅིན་ཨ་ཙི་ཚིག་འདི་ཚུ་ཡང་ཨ་ཙི་ཐུགས་ཁར་མནོ་སྦེ་སྦེ་ཏེ་མ་འཛོལ་བར་སྦེ་ཏེ་གནང་ཟེར་ཞུ་ནི་སྦེ་ཨིན་ལགས། ལགས། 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 བཀའ་དྲིན་ཆེ། ད་ད་རིས་ཏེ་ཆུ་དང་མ་ཕྱདཔ་ལས་ལྷམ་ཕུད་ད་ཡི་ཟེར་མས། ཏེ་ཆུ་དང་མ་ཕྱདཔ་ལས་ལྷམ་ཕུད་ཕུད་པའི་གི་ལས་རིམ་འདི་ལུ་སྐུ་དེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། དྲང་དཔོན་ཕུརཔ་བཟངམ་གི་ཁ་ཐུག་ལས་སྐུ་བརྒྱད་དང་ཚག་ལྔ། དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་སྐུ་བརྒྱད་དང་ཚག་ལྔ། དྲང་དཔོན་ཀི་ལ་ཨོམ་གྱི་ཁ་ཐུག་ལས་སྐུ་བརྒྱད་ལགས། ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། དྲང་དཔོན་གྱིས་གསུང་དོ་བཟུམ་སྦེ་ར་ཆུ་དང་མ་ཕྱདཔ་ལས་ལྷམ་ཕུད་ད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཏེ་ད་རིས་ཁོ་ར་བདུན་ཕྲག་གི་དྲག་ཤོས་ཅིག་འབད་ནི་དེ་གིས་ད་རིས་དགོངས་ཞུ་འབད་མི་གི་གྲངས་སུ་ལུ་འདི་མི་ཚུད། ཨིན་རུང་ད་རུང་ད་མ་ཕྱི་རུ་ཆུ་ཚོད་9:30 ལས་ཏེ་གྲངས་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཏེ་ཤུལ་མམ་གྱི་བདུན་ཕྲག་གི་དོན་ལུ་ཏེ་ཚོགས་རྒྱན་གྱི་རྒྱབ་སྐྱོར་ཁག་ཆེ། ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་1515ནང་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས་སོ། ཚེ་དབང་བཀའ་དྲིན་ཆེ་ལགས། ག་ར་གི་ཁ་ཐུག་ལས་ཚེ་དབང་ལུ་ལེགས་སོ་ཅིག་ལགས། ད་དེ་དང་གཅིག་ཁར་ད་ནཱ་ལས་མར་དོ་རུང་ང་བཅས་རྡོ་རིང་མེ་ཕག་གི་སྤྲོ་བའི་གི་སྤྲོ་འཆམ་སྐོར་རྐྱབ་སྐོར་གྱི་འགྱུར་མི་འདི་ག་གི་གུ་ཕབ་ཆི་ནུག་ཟེར་ཞུ་འདྲཝ་ཅིག་འབད་བ་ཅིན་འཕྲིན་ལས་ནོར་བུ་ལགས། འཕྲིན་ལས་ནོར་བུ་གི་ཁ་ཐུག་ལས་ད་རིས་འབདན་ཏེ་སློབ་དཔོན་སྐལ་བཟང་རྡོ་རྗེ་གི་སེན་ཊི་མེནཊསི་གི་ཞབས་ཁྲ་ཏེ་ཚོར་སྣང་ཅན་གྱི་གླུ་གཞས་འདི་ག་ཅི་འཐེན་ཕུལ་ནི་ཨིན་མོ་ཟེར་བ་ཅིན་གནམ་མེད་ས་མེད་ཀྱི་སྤྲོ་བ་ཆེ་ཏོག་ཏོ་ཅིག་ཡོད་ཟེར་ཞུ་ནི་སྦེ་ཨིན། ག་ར་གི་ཁ་ཐུག་ལས་འཕྲིན་ལས་ནོར་བུ་ལུ་ལེགས་སོ་ཅིག་ལགས། ཏེ་ཁོ་རའི་གི་འབོད་སྒྲ་འདི་ཁ་ཙ་ལས་ཕུལ་ས་ཨིན། ལགས་སོ། ལེགས་ཤོམ་སྦེ་ཕུལ་ཤིག་ལགས། གངས་ཀྱི་ཨེ་ཏོ་མེ་ཏོག་བསྟན་ཀྱང་གངས་ལུ་ཤར་ནི་མེད། བུམོ་ཁྱོད་དང་ང་ཡང་ཨ་རྟག་གཞན་སྦེ་སྡོད་ནི་མེད། པ་རྩ་ལས་མི་ཆགས་པས། བུ་ངེ་གི་སེམས་ཀྱི་ཡང་ ཡང་བུམོ་ཁྱོད་མེད་པར་རྩ་ལས་མི་ཆགས་པས། ད་ལྟོ་གཞན་པའི་སྒང་ལུ་འགྲོ་སྟེ་འདི་བདེ་སྐྱིད་ས་མེད་ན་ཝེ། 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 ཡ་ཚེས་15འི་ཟླ་བ་དེ་ཅང་གནམ་ལུ་ཤར་ནི་མིན་འདུག་སྨོ། བུམོ་ཁྱོད་དང་ང་ཡང་འདི་ཨ་རྟག་དེ་སྦེ་སྡོད་ནི་མིན་འདུག་སྨོ། བུམོ་ཁྱོད་དང་ང་ཡང་འདི་ཨ་རྟག་དེ་སྦེ་སྡོད་ནི་མིན་འདུག་སྨོ། ད་ལྟོ་གཞན་པའི་སྒང་ལུ་འགྲོ་སྟེ་འདི་བདེ་སྐྱིད་ས་མེད་ན་ཝེ། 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 ཉིམ་དང་ཟླ་བ་གཉིས་ཀུ་ཤར་ཡི་ཤར་ཡི་འགྱོ་ད་ལུ། བུམོ་ཁྱོད་དང་ང་ཡང་ལོག་གྱེས་ཡི་གྱེས་ཡི་འགྱོ་མས་སྨོ། བུམོ་ཁྱོད་དང་ང་ཡང་ལོག་གྱེས་ཡི་གྱེས་ཡི་འགྱོ་མས་སྨོ། ད་ལྟོ་གཞན་པའི་སྒང་ལུ་འགྲོ་སྟེ་འདི་བདེ་སྐྱིད་ས་མེད་ན་ཝེ། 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 ལགས་སོ་བཀའ་དྲིན་ཆེ། རྫོགས་སོང་ནུག་པ་ཏེ། ལགས་སོ། གཞན་ལེའུ་མཇུག་ནི་སྦེ་ཚར་གཅིག་གྲ་སྒྲིག་སྦེ་ཐོན་ཡི་ལགས། ཞབས་ཁྲ་མ་རྫོགསཔ་འདྲས་ནུག་སྒུག་སྟེ་ར་སྡོད་པ་ཨིན། རྫོགས་སོང་ནུག་ཟེར་ཞུ་ནི་སྦེ་ཨིན། ད་འཕྲིན་ལས་ནོར་བུ་གི་ཁ་ཐུག་ལས་ཏེ་ད་རེས་ཀྱི་ལས་རིམ་འདི་དང་ད་རེས་ཀྱི་ཉིནམ་འདི་ཁ་ཙ་གི་འཕྲོ་མཐུད་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཁ་ཙ་གི་འཕྲོ་མཐུད་ཀྱི་ཕུད་ད་ཡི་ག་ཟེར་དྲང་དཔོན་གསུམ་ལུ་ཞུ་དོ་ལགས། ཞ་ཞ་བའི་དོ་ར་མེ་ཟེར་ཞུ་ནི་སྦེ་ཨིན་ལགས། ཡ། དོ་ར་བཅུ་ཐམ་མེ་ཏེ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། པ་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 པ། ད་ག་དེ་སྨོ་དྲང་དཔོན་གྱི་ཁ་ཐུག་ལས་90་འདི་ཁྱོད་ཀྱིས་མྱོང་ར་མྱོང་ཤེས་མེན་ན། ག་དེ་སྨོ་ཚར་ཅིག་གསུང་ཤིག། གསུང་མ་ཤོག་གསུང་ནི་ར་ཨིན། ཨ་ནི་ལགས་སོ་དྲང་དཔོན་གསུམ་བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ། དེ་ད་ཅི་ག་ཏེ་ད་དྲང་དཔོན་གྱི་ཁ་ཐུག་ལས་ཡར་ལས་མར་གསུང་ནི་ག་ནི་ཡང་མིན་ནུག། ཁྱོད་ཀྱི་ཁ་ཐུག་ལས་ཨ་ནི་སྦེ་ཕུལ་བ་ཅིན་ཟེར་བ་ཅིན་ཏེ་10་10་10་སྟོན་ད་ཡི་སྨོ་ཤིག་ལགས། ཨ་ནི་འབདཝ་ད་ཨ་ནི་འཕྲིན་ལས་ནོར་བུ་གིས་ད་རེས་ཧ་ལས་སི་སི་སྦེ་ང་ར་གནམ་མེད་ས་མེད་ཧ་ལས་ཡི་ལགས། ད་ཞབས་ཁྲ་འདི་ཏེ་ལེགས་ཤོམ་སྦེ་ཕུལ་ཚུགས་ག་མ་ཚུགས་ག་ང་གིས་ཞུ་ནི་གི་དབང་ཚད་མེད་མས། ཞུ་དོ་ངེས་མི་རུང་པས་ལགས། ཏེ་ད་ཅི་འདི་ཞབས་ཁྲ་འདི་འགོ་བཙུགསཔ་ཅིག་ཏེ་མ་ཉིནམ་ཁ་མ་པ་ལས་སྤར་ནི་མེད་མི་འདི་གིས་ཌའི་ལོག་ཅིག་བཏང་ཡི་ཟེར་སྨོ་ཡ། གུ་ལས་མར་ཨ་ནི་ཚར་ཅིག་གསུང་གནང་ཤིག་ཡ། ག་དེ་སྦེ་ལོ། གུ་ལས་ཀྱི་ཏེ། གང་གི་ཨེ་ཏོ་མེ་ཏོག། ཨོ་གསུང་མ་ཤོག། སྟོན་ཆ་གང་ལུ་ཤར་ནི་མེད། བུམོ་ཁྱོད་དང་ང་ཡང་ཨ་རྟག་བཞིན་སྦེ་སྡོད་ནི་མེད། པ་ཨིན་མས་ཨིན་མས། ད་ད་ལྟོ་འདི་དོ་རུང་ཁོ་གནམ་མེད་ས་མེད་ལེགས་ཤོམ་མེན་མས་ལགས། རོགས་ཨ་ནི་རང་རང་སོ་སོ་གི་དེམ་ཅིག་འོང་ནི་མས་ལགས། སྙན་ཆ་འདི་འགོ་བཙུགས་པའི་སྒང་ལས་དེ་རུང་མ་འདྲཝ་ཅིག་སྦེ་ར་གསུང་ནི་འདུག། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ཡང་བསྐྱར་དུ་ང་རའི་ཁ་ཐུག་ལས་ཏེ་ལེགས་སོ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འཕྲིན་ལས་ནོར་བུ་གི་ཁ་ཐུག་ལས་ད་རིས་ནཱ་ལས་མར་སློབ་དཔོན་སྐལ་བཟང་རྡོ་རྗེ་གི་ཚོར་སྣང་ཅན་གྱི་ཞབས་ཁྲ་འདི་ཁོ་གི་ཁ་ཐུག་ལས་སྤྲོ་སྣང་ཅན་གྱི་ཞབས་ཁྲ་ཅིག་སྦེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། སྤྲོ་སྣང་ཅན་གྱི་ཞབས་ཁྲ་ཅིག་སྦེ་ཕུལ་ཏེ་གི་སྦེ་བཀོད་ནི་མ་པ་ལས་ཚུད་མ་ཐོབ་པ་ལས་བརྟེན་དྲང་དཔོན་གསུམ་མས་ཏེ་90་སྟོན་ནི་གི་ཕྱག་ལཱ་བསྐུལ་བ་མ་ཚད་ཡར་བཞེངས་ནི་གི་ཕྱག་ལཱ་ཡང་ཐེབས་བསྐུལ་ད་ཡི་སྨོ་ཤིག་ལགས། ཏེ་ཨ་ནི་སྦེ་འབདཝ་ད་ལུ་མ་པ་ཨིན་ནི་འདི་ད་རིས་ཉེན་ཁ་ཅན་གྱི་ས་གོ་ནང་ཨིན་སྨོ། ཏེ་ད་རིས་དགོངས་ཞུ་འབད་མི་གི་གྲངས་སུ་ལུ་མ་ཚུདཔ་འདྲཝ་ཅིག་འབད་བ་ཅིན་དོ་རུང་ད་མ་ཕྱི་རུ་ཆུ་ཚོད་9་དང་ཕྱེད་ལས་ཏེ་ཤུལ་མ་གི་བདུན་ཕྲག་གི་དོན་ལུ་ཁོ་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཚོགས་རྒྱན་གྱི་རྒྱབ་སྐྱོར་འདི་གནང་ནི་གི་དོན་ལུ་ ཏེ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་1414ཨིན་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ཏེ་ད་གཅིག་ཁར་ད་ང་ར་གི་ཁ་ཐུག་ལས་འཕྲིན་ལས་ལུ་དོགས་པ་ཟེར་རུང་དྲི་བ་ཟེར་རུང་ཅིག་ཞུ་དགོ་པས། ཨ་ནི་ད་ལྟོ་ཁྱོད་ར་གིས་འཐེན་ཏེ་ཡོད་པའི་གི་སློབ་དཔོན་སྐལ་བཟང་རྡོ་རྗེ་གི་ཞབས་ཁྲ་གངས་ཀྱི་ཨེ་ཏོ་མེ་ཏོག་ཟེར་མི་འདི་ཏེ་སྤྱན་འབུལ་ཕུལ་སྦེ་སྐུ་འདི་མ་བཏུབ་བཏུབ་སྦེ་ར་ཞུ་ཅི། དེ་འབདཝ་ད་ལུ་སློབ་དཔོན་སྐལ་བཟང་རྡོ་རྗེ་གིས་ཨ་ནི་ཞབས་ཁྲ་འདི་ག་ཅི་སྦེ་བརྩམས་བརྩམསམ་ཨིན་ན་ག་དེ་སྦེ་བརྩམས་བརྩམསམ་ཨིན་ན་ཁྱོད་ར་གིས་ལེགས་ཤོམ་སྦེ་ཁ་གསལ་སྦེ་ཤེས་ག། ཤེས། ལགས་སོ། མ་ཤེས་རུང་ཁྱད་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་སློབ་དཔོན་སྐལ་བཟང་རྡོ་རྗེ་ཁོ་ར་གི་ཁ་ཐུག་ལས་ཏེ་ནཱ་ང་བཅས་ལུ་གློག་ཐུང་ཐུང་ཀུ་ཅིག་བཟོ་བཏང་སྟེ་གི་སྦེ་ཡོད། ཏེ་ཨ་ནི་ཚར་ཅིག་མཇལ་གེ་སྨོ་ཤིག་ལགས། ལགས་ཕར་བཞུགས་ཤིག། ཕར་འགྱོ་ནི་སྦེ་དེ་མེན། ཕར་བཞུགས་ཟེར་ཞུ་སོང་པ་ཨིན། སོ། ད་རིས་ང་གིས་ག་ཅི་ལྷོད་ནི་སྨོ་ཟེར་བ་ཅིན་ང་ར་གི་ཞབས་ཁྲ་གངས་ལུ་ཤར་བའི་ཨེ་ཏོ་མེ་ཏོག་ཟེར་མི་འདི་ག་དེ་སྦེ་བརྩམས་བརྩམསམ་ཨིན་ན་ག་དེ་སྦེ་འཐེན་འཐེནམ་ཨིན་ན་གི་སྐོར་ལས་མདོར་བསྡུས་ཅིག་ཞུ་ནི། དེ་ཡང་ད་རིས་ནངས་པ་རྡོ་རིང་གི་ཕར་གྱི་ལས་རིམ་གླུ་གཞས་ཀྱི་ལས་རིམ་ནང་ལུ་བཅའ་མར་གཏོགས་མི་ན་གཞོན་ཚུ་གིས་སྤྲོ་བ་བསྐྱེད་དེ་གི་ཨིན་པས། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་ང་གི་ཞབས་ཁྲ་འདི་ནམ་བརྩམས་བརྩམསམ་སྨོ་ཟེར་ཞུ་བ་ཅིན་གནམ་ལོ་94ལུ་ང་ར་སློབ་དཔོན་སྦེ་བུམ་ཐང་ཨུ་ར་སློབ་གྲྭ་ཆུང་བ་ནང་ལུ་ཏེ་ད་བརྩམས་བརྩམསམ་ཨིན་ཟེར་ཞུ་ནི། དེ་ཡང་ག་དེ་སྦེ་བརྩམས་བརྩམསམ་སྨོ་ཟེར་བ་ཅིན་ཨུ་ར་ཟེར་མི་འདི་ས་གོ་འདི་བུམ་ཐང་ཁྲོམ་ཁ་ལས་འབད་བ་ཅིན་མོང་སྒར་ཁ་ཐུག་ལུ་ཧ་ལམ་ཀི་ལོ་མི་ཊར་50དེ་ཅིག་གི་ས་གོ་ལུ་ཆགས་ཏེ་ཡོདཔ་ལུ་བརྟེན་ཏེ་ཉིམ་གཟའ་ཉིམ་དང་གཟའ་ཟླཝ་ལུ་ཕར་དང་ཚུར་བཤལ་ནི་གི་གོ་སྐབས་ཅིག་མེདཔ་ལུ་བརྟེན་ཏེ་ཨ་ལུ་ཚུ་འཁྱིད་དེ་སྦེ་གཞུང་ལམ་བདའ་བཤལ་ཏེ་འགྱོ་བའི་སྐབས་ལུ་ཨེ་ཏོ་མེ་ཏོག་ཤར་ས་མཐོངམ་ད་ང་གིས་ཨེ་ཏོ་མེ་ཏོག་ལུ་ཆ་བཞག་སྟེ་ཏེ་བརྩམས་བརྩམསམ་གི་ཞབས་ཁྲ་ཅིག་ཨིན་ཟེར་ཞུ་ནི། ཏེ་ང་གི་ཞབས་ཁྲ་གི་ཚིག་དང་གདངས་ཧིང་ཏོང་ཏོ་ག་དེ་ག་ཅི་མེད་ད་རུང་ཨ་ལུ་ཚུ་གིས་ན་གཞོན་ཚུ་གིས་དེ་ལུ་སྤྲོ་བ་བསྐྱེད་དེ་འཐེན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ད་རིས་ནངས་པ་ཨ་ལུ་ཚུ་གིས་ཏེ་ང་བཅས་ཀྱི་ཧེ་མ་འཐེན་བཞག་མི་ཞབས་ཁྲ་དེ་ཚུ་ཧིང་ཏོང་ཏོ་མེད་ད་རུང་གནམ་མེད་ས་མེད་སྤྲོ་བ་བསྐྱེད་དེ་འཐེན་གནང་མི་འདི་ལུ་ང་གི་ཁ་ཐུག་ལས་ལྷན་རྒྱས་ར་ཏེ་ཡང་བསྐྱར་དུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། སོ་ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། དེ་དང་གཅིག་ཁར་ཏེ་ད་ལེགས་ཤོམ་སྦེ་ཧ་གོ་ཡི་སྨོ། ཁྱོད་ར་གི་ཞབས་ཁྲ་དེ། ལགས་སོ་ལགས་སོ། ག་ར་གི་ཁ་ཐུག་ལས་ལེགས་སོ་ཅིག་ད་འཕྲིན་ལས་ལུ། ལགས་སོ། མར་བྱོན་བཞུགས་གནང་ལགས། ད་ནཱ་ལས་མར་ཏེ་དོ་རུང་ད་རིས་ཀྱི་ལས་རིམ་འདི་འཕྲོ་མཐུད་སྐོར་རྐྱབ་སྐོར་གྱི་ལེའུ་མཇུག་མ་འདི་ག་གི་གུ་ཕོག་ཆི་ནུག་ཟེར་ཞུ་འདྲཝ་ཅིག་འབད་བ་ཅིན་འཇམ་དབྱངས་ཆོས་སྒྲོན་ལགས། འཇམ་དབྱངས་ཆོས་སྒྲོན་གྱི་ཁ་ཐུག་ལས་ཏེ་ཁ་ཙ་སློབ་དཔོན་སྐལ་བཟང་རྡོ་རྗེ་གི་ཚོར་སྣང་ཅན་གྱི་ཞབས་ཁྲ་ཨ་མ་ལས་འཇོ་བའི་ཆུ་མོ་ཟེར་མི་འདི་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན། ད་རིས་མོ་གི་ཁ་ཐུག་ལས་ག་ཅི་ཕུལ་ནི་སྨོ་ཟེར་བ་ཅིན་ཕུ་ལ་ཡ་ཡ་བྲག་གི་སྐེད་པ་ལུ་ཟེར་མི་འདི་ཕུལ་ནི་ཨིན། ལེགས་ཤོམ་སྦེ་ཕུལ་ཏེ་བཀའ་དྲིན་བསྐྱང་གནང་། ག་ར་གིས་འཇམ་དབྱངས་ལུ་ལེགས་སོ་ཅིག་ལགས། འཇམ་དབྱངས་ཆོས་སྒྲོན་ལུ་ལེགས་སོ་ཅིག་ལགས། ད་འཇམ་དབྱངས་ཆོས་སྒྲོན་གྱི་ཁ་ཐུག་ལས་ཏེ་ག་དེ་སྦེ་ཕུལ་ལགས། ཡ་ཡ་བྲག་གི་སྐྱེས་པ་ལུ་ཟེར་མས་ལགས། ག་དེ་སྦེ་ཕུལ་ཚུགསཔ་ཅིག་ག་དྲང་དཔོན་ཀི་ལ་ཨོམ་གྱི་ཁ་ཐུག་ལས་ལགས། འཇམ་དབྱངས་ཀྱིས་ཁ་ཙ་བཏོག་གེ་མི་འདི་ད་རེས་ཡང་མ་བསམ་འདྲས་མེན་ན་ལགས། ཡ། ཁ་ཙ་བཏོག་གེ་མི་འདི་ད་རེས་མ་བསམ་འདྲས་མེན་ན་ཟེར་མས། ཏེ་ཁ་ཙ་ཡང་ནཱ་ལས་མར་སྤྱན་འབུལ་འདི་ཨོ་ཏོག་ཏོ་ཅིག་སྦེ་ཕུལ་མ་ཚུགས་ནི་འདི་གིས་ད་རེས་དེ་དང་གཅིག་ཁར་ཅོག་ར་གཅིག་སྦེ་ཟེར་མི་གི་ལོ་རྒྱུས་ས་བཟུམ་ཅིག་ཨིན་པས་སྨ་རེ། མ་པ་གླུ་གི་དོན་བཅུད་ངོ་མ་འདི། བར་ན་ལས་ལྷོདཔ་ད་ཚིག་སྨོ་ས་ད་ཡོད་པ་ཡ་ལགས། ཡ། ས་གཞི་བྱི་བའི་ཉི་མ་བླངས་པ་རྟེན་འབྲེལ་བཟང་པོ་ཅིག་ནང་ལྷོདཔ་ད་ལུ་ཚིག་སྨོ་ད་ཡོད་སྨོ་ལགས། ཨིན་ལགས། དགོངསམ་མ་ཁྲེལ། ནཱ་ལྷོད་པའི་སྒང་ལས་མ་པ་ལས་འདྲོག་པས་ཟེར་ཞུ་ནི་ཨིན་ལགས། ཡར་ལས་མར་འདི་ཧན་ཏོང་ཏོ་སྦེ་ར་ཕུལ་འོང་ཡི་ལགས། ད་དགོངསམ་མ་ཁྲེལ་ཟེར་ཞུ་རུང་ཟེར་མི་བཏུབ་སྟེ་སྨོ་ལགས། མི་བཏུབ་ག་ཏེ་ལགས། ཨིན་ཟེར་ལགས། དྲང་དཔོན་ཨུ་དུམ་འབད་དོ་བ་ཏེ་ལགས། རྣམ་རྟོག་ལངས་སི་སི་ཨུ་དུམ་ཨིན་ལགས། རེ་སུ་ག་ནི་མེད་པ་ཏེ་ལགས། ཨིན་ལགས་ཨིན། ང་རྐྱངམ་ཅིག་འཇམ་ཏོང་ཏོ། ཨིན་ལགས། པ་ནཱ་ཡང་ད་ཁྱོད་ར་གིས་གསུང་དགོ་མི་གུ་དང་ཁྱོད་ར་གིས་ཕྱག་ལཱ་གནང་དགོ་མི་འདི་གུ་ལྷོད་པའི་སྒང་ལས་ཏེ་ནཱ་ས་མེད་འཇམ་ཏོང་ཏོ་ཨིན་ལགས། དོ་རུང་ཧིང་སྐད། ལགས་ཁོ་འདི་ཕུ་ཌེན་ཇར་ཡོད་ལགས། ལགས་སོ་ལགས། ད་འཕྲོ་མཐུད་དེ་ར་གསུང་གནང་ཟེར་ཞུ་དོ་ལགས། ཞུ་ནི་ཚུ་ར་ཨ་ནི་ལགས་ཚིག་འདི་ཚུ་ལེགས་ཤོམ་སྦེ་སྦྱང་བ་འབད་དེ་ཕུལ་གནང་ཟེར་ཞུ་དོ་ལགས། ད་ལོག་ཤུལ་ལས་ལགས། ད་ཏེ་ད་རིས་ཁ་ཙ་གི་བཏོག་གེ་མི་འདི་ད་རེས་མ་བསམ་འདྲས་མེན་ན་ཟེར་མས། ཏེ་ད་དེ་དང་ཅོག་ར་གཅིག་སྦེ་ར་ཏེ་ད་ཁ་ཙ་གི་སྐུ་འདི་དང་ད་རིས་ཀྱི་སྐུ་འདི་ཁྱད་པར་ག་དེ་སྦེ་ཡོད་ག་ཚར་གཅིག་སྟོན་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། སྐུ་དགུ་ལགས། དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་སྐུ་བརྒྱད་དང་ཚག་ལྔ། དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་སྐུ་དགུ། ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ད་ད་རིས་ནཱ་ལས་མར་ཏེ་འཇམ་དབྱངས་ཆོས་སྒྲོན་གྱི་ཁ་ཐུག་ལས་ཏེ་ཕུལ་ལགས། ཡ་ཡ་བྲག་གི་སྐྱེས་པ་འདི་ཏེ་རོགས་ཕར་ཞབས་ཁྲ་ལུ་ལུ་ཞིནམ་ག་ཨིན་པས་འདི་ཏེ་རྩ་དང་པོ་ལས་ར་མོ་གིས་ཕུལ་མ་ཚུགས་པས། ཏེ་འདི་དྲང་དཔོན་གྱིས་ཡར་ལས་མར་གསུངས་ཚར་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་རའི་གི་ཁ་ཐུག་ལས་ཁ་སྐོང་ཅིག་ག་ནི་ཡང་ཞུ་ནི་མེད། ཁ་སྐོང་ཟེར་ཞུ་རུང་འདྲ་རེ། ད་ད་ལྟོ་མ་པ་ཨིན་ནི་འདི་རྒྱབ་སྐྱོར་སྡེབ་ཚན་གྱི་ས་ཁོངས་ནང་ཨིན་སྨོ། ཏེ་ལྟ་མ་རྒྱབ་སྐྱོར་སྡེབ་ཚན་གྱི་ས་ཁོངས་ནང་ཚུད་དེ་གིས་སྦེ་ཏེ་དགོངས་ཞུ་འབད་མི་གི་གྲངས་སུ་ལུ་མ་ཚུདཔ་འདྲཝ་ཅིག་འབད་བ་ཅིན་དོ་རུང་ལྟ་མ་ཕྱི་རུ་ཆུ་ཚོད་9་དང་ཕྱེད་ལས་ག་ཅི་ཁག་ཆེ་ཟེར་བ་ཅིན་ཚོགས་རྒྱན་གྱི་རྒྱབ་སྐྱོར་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཚོགས་རྒྱན་གྱི་རྒྱབ་སྐྱོར་འདི་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་04_04་ཨིན་ཟེར་ཞུ་དོ། ལགས་སོ། འཇམ་དབྱངས་བཀའ་དྲིན་ཆེ། ག་ར་གིས་འཇམ་དབྱངས་ལུ་ལེགས་སོ་ཅིག་ལགས། ད་ད་རིས་ཏེ་ཐོན་རིམ་13་པ་ཏེ་བདུན་ཕྲག་གི་མིང་འདི་འབད་བ་ཅིན་སློབ་དཔོན་སྐལ་བཟང་རྡོ་རྗེ་སེན་ཊི་མེནཊསི་གི་ཏེ་ཞབས་ཁྲ་ཚོར་སྣང་ཅན་གྱི་གླུ་གཞས་འདི་ད་ནཱ་ལས་མར་མཇུག་མཇུག་ར་ཏེ་ག་གིས་སྦེ་འཐེན་ཕུལ་ནི་ཨིན་མོ་ཟེར་བ་ཅིན་དྲག་ཤོས་བརྒྱད་ནང་ལུ་ལྷོད་མི་ཏེ་བསོད་ནམས་ལྷ་སྒྲོན་གྱི་ཁ་ཐུག་ལས་སྤང་ལུ་ཤར་བའི་ཟེར་མི་གི་ཞབས་ཁྲ་ག་ནི་བ་འཕྲོད་སི་སི་དགའ་ཏོག་ཏོ་སྤྲོ་སྣང་ཆེ་ཏོག་ཏོ་འདི་ནཱ་ལས་མར་ཕུལ་ནི། ག་ར་གིས་བསོད་ནམས་ལྷ་སྒྲོན་ལུ་ལེགས་སོ་ཅིག་ལགས། ལགས་སོ། གི་དོན་ལས་ཨིན། གཞེས་ཤིང་ཡིད་ཀྱི་ཁུ་བྱུག་སྙན་མོ་ཆེ། བྱ་རྒན་མེད་པ་ཡིད་ལ་ལ་ལ་དྲན། ཕུ་རུ་རུ་རུ་ཕ་ཕ་སོང་དེ་གི་ངེའི་སེམས་རྩ་ལས་གོ་མ་བཞག། ཕུ་རུ་རུ་རུ་ཕ་ཕ་སོང་དེ་གི་ངེའི་སེམས་རྩ་ལས་གོ་མ་བཞག། མི་ལུང་པ་འཁྱམ་པའི་སྨན་ཆུང་ང་། མནོ་བསམ་ད་རེས་ད་ཚེ་སྙིང་འདོད་ཆེ། ཡ་ཨིན་མ་ཨིན་ཆ་ར་ཚང་མ་དེ། སྨན་ཆུང་ང་ཡ་འཛམ་གླིང་ནང་ཁྱེད་ཀྱི་དོན་ལས་ཨིན། སྨན་ཆུང་ང་ཡ་འཛམ་གླིང་ནང་ཁྱེད་ཀྱི་དོན་ལས་ཨིན། སྨན་ཆུང་ངེའི་གི་ངོ་བཟང་ད་ཤ་ཞེན། ཡ་ཨིན་མ་ཨིན་ཆ་ར་ཚང་མ་དེ། མི་ཚེ་ཐུང་ཀུ་གཉིད་ལམ་བཟུམ་ཅིག་ནང་ངེའི་སེམས་ད་ཚིམ་སྡོད་ན་མེད། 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 ལགས་སོ། ག་ར་གིས་བསོད་ནམས་ལྷ་སྒྲོན་ལུ་ལེགས་སོ་ཅིག་ལགས། ལགས། ད་བསོད་ནམས་ལྷ་སྒྲོན་གྱི་ཁ་ཐུག་ལས་ཏེ་ནཱ་ལས་མར་སྤང་ལུ་ཤར་བའི་མེ་ཏོག་ཟེར་མི་འདི་ཏེ་མཇུག་ར་ད་རིས་མོ་འབད་འབདཝ་ད་མཇུག་གི་བཀྲ་ཤིས་འདི་ཧ་ལས་སི་སི་ཡིད་ཆེས་སི་སྦེ་ཕོགཔ་ད་ཡི་ག་ཟེར་དྲང་དཔོན་ཕུརཔ་བཟངམོ་ལུ་ཞུ་དོ་ལགས། ལགས། ཐད་རི་བ་རི་ལགས། བྱང་དཀར་པོའི་ལུགས་ལུ་མདངས་རྒྱས་ད་ཡི་ལགས། ཡ། བྱང་དཀར་པོའི་གི་ལུགས་ལུ་མདངས་རྒྱས་ད་ཡི་ཟེར་མས། ཁྱོད་ཀྱིས་མ་བཏུབ་བཏུབ་སྦེ་ཕུལ་ཕུལ་བའི་གི་ལོ་རྒྱུས་མས་ལགས། བྱང་དཀར་པོའི་ལུགས་ལུ་མདངས་རྒྱས་མི་ག་ལས་ཧེང་སྐལ་ཡོད་ཐོནམ་འབད་དོ་བ་ཏེ་སྨོ་ཤིག་ལགས། ཏེ་དེ་འབད་བ་ཅིན་ཧེ་མ་ལས་ཞབས་ཁྲ་འདི་གནམ་མེད་ས་མེད་ཧན་ཏོང་ཏོ་ཡོད་པས་ཏེ་ང་ར་གིས་དགའ་ཤོས་ཅིག་ཨིན་ས། དེ་གུ་མོ་གིས་འཐེན་ཐངས་འདི་གིས་ཆོག་སྒྲིག་བཀལ་ད་ཡི་ལགས། ལགས་ལགས། ང་འདི་གནམ་མེད་ས་མེད་ཧིང་ཟེར་སླབ་ནི། བཀའ་དྲིན་ཆེ་བསོད་ནམས་ལྷ་སྒྲོན། དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་གསུང་ནི་ཅིག་ཡོདཔ་ཨིན་ན་ལགས། སྐུ་ལེགས་ཤོམ་ཐོབ་ཚུགས་པའི་ལཱ་ཅིག་འབད་ནི་འབད་ཡི་ཟེར་ཞུ་ནི་མས། འབད་ནི་འབད་ཡི་རྐྱངམ་ཅིག་ར་མེན་སྨོ། འབད་ཡི་འབད་ཡི་འབད་ཡི། འབད་ཡི་འབད་ཡི། འབད་ད་ཡི་འབད་ད་ཡི། ཨིན་པས་ལགས། ལཱ་འབད་ད་ཡི། ལགས། ལཱ་འབད་ད་པ་ཅིན་ཏེ་ཡར་ལས་མར་ཚར་གཅིག་གསལ་སྟོན་གནང་དགོ་པས་ལགས། དྲང་དཔོན་ཕུརཔ་བཟངམོ་གི་ཁ་ཐུག་ལས་10། དྲང་དཔོན་བཀྲ་ཤིས་དབང་འདུས་ཀྱི་ཁ་ཐུག་ལས་10། དྲང་དཔོན་ཏི་ལ་དབངམོ་གི་ཁ་ཐུག་ལས། ད་འདི་ཅིག་གོ་ནི་མས་ལགས། ད་ལུ་འགྲིག་དགོ་པས་ལགས། བློ་གསལ་མ་ཐོན་ད་ཞུ་བའི། 10 ནང་ནང་། ཡ་ཨ་ཙ་ཡི་ལོ་ཐན་ཐ། ཨ་ཙ་ཡི་སླབ་ནི་མེན་ད་ཞུ་ན་ཟེར་སླབ་དགོ་ཟེར་ཞུ་ཞུ་ཚར་ཅི། དྲང་དཔོན་གཉིས་བཟུམ་སྦེ་ར། ཁྱོད་ར་ག་དེ་ཅིག་དགོཔ་ཅིག་བྱིན་ནི་ལགས། ཡ་བླ་མ་དབང་ཚད་ཨ་ནི་སྦེ་སྤྲོད་པ་ཅིན་10 ར་ཞུ། 10 ར་ཞུ། 10 ལ་གནང་པ་ཅིན་ག་དེ་ཅིག་ཨིན་ན། ཡ་ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། ཆོག་སྒྲིག་བཀལ་ད་ཡི། ཆོག་སྒྲིག་བཀལ་ད་ཡི་ལགས། ཏེ་ད་རིས་ང་བཅས་ཀྱིས་གཞན་ཐེབས་ག་ནི་གསུང་ནི་མེད་སྨོ་ལགས་དྲང་དཔོན། དུམ་གྲ་ཅིག་ལགས། ཚིག་འདི་སློབ་དཔོན་སྐལ་བཟང་གིས་ང་བཅས་ལུ་གསརཔ་གནང་མི་འདི་ཨིན་སྨོ། ཏེ་མང་ཤོས་ཀྱིས་རུང་ཧེ་མ་གི་མུན་སེལ་གྱི་སྒྲ་འཛིན་འཁོར་ལོ་ནང་ཡོད་མི་གི་རྩ་ལས་ཟེར་མི་འདི་ཧ་ལས་ཟེར་ཐོན་འདི་ག་དེ་སྨོ། ཧ་ལས། ཟེར་ར་གནང་ནུག་ཞུ་སློབ་དཔོན་གྱིས། ད་རྩོམ་པ་པོ་སློབ་དཔོན་འབད་ནི་གིས་ད་སློབ་དཔོན་ལུ་ར་ཆ་བཞག་དགོ་སྨོ་ལགས། མ་མི་ལུང་པ་འཁྱམས་པའི་སྨན་ཆུང་ང་ཨ་ནི་དུམ་གྲ་ཅིག་འདུག་སྨོ། ཅིག་བསྒྱུར་བཅོས། ཅ་བཙོང་སྟེ་གི་སྦེ་ཡར་དང་མར་མ་སྡོད་ཟེར་མས་སྨོ། ཡ་ཡ་མ་མ་རྩ་ལས་འབད་མ་སྡོད་ཟེར་ཡོདཔ་སྨོ། དེ་སྦེ་ཨིན་ན། མི་ཡུལ་ལུང་པ་ འཁྱམས་པའི་སྟག་ཤར་ང་། མནོ་བསམ་བཏང་རེ་བཏང་ཟེར། སྙན་གྲོགས་ཅིག། ཨོ་ཡ་ཡ་མ་མ་རྩ་ལས་ཨིན་པ་ནི་སྨོ། སྟག་ཤར་ང་ཡང་ཙམ་ཨིན་ན། ད་བསྒྱུར་བཅོས་གནང་སྦེ་སློབ་དཔོན་གྱིས་རུང་ ཡ་ཨིན་མ་ཨིན་ཅ་ར་བཙོང་མ། ཨོ་ཡ་ཨིན་མ་ཨིན་ཟེར་ཅ་ར་བཙོང་མ་སྡོད་ཟེར། ཨ་ནི་ལེགས་ཤོམ་སྦེ་ནི་ཁུ་མེན་ག་སྨོ། ཡ་ཨིན་མ་ཨིན་ཅ་ར་བཙོང་མ་སྡོད་ཟེར། ཅ་ར་བཙོང་སྟེ་ཅིག་སྨ་རེ་མ་པ་འདི་ཨ་ནི་བཀྲ་མ་ཤིསཔ་ཅིག་འདི་ཨིན་ལགས། ཨ་ནི་འབདཝ་ད་ལུ་ཨ་ནི་ཨིན་སྨོ་ཟེར་མནོ་ཡི་པ་ལགས། ལགས། ཧ་མེན་ཝའི་ལགས། གུས་ར་སྦེ་ཞུ་ཡི། ཏེ་ད་དྲང་དཔོན་གྱིས་གསུང་དོ་བཟུམ་སྦེ་ར་ཏེ་ཚིག་འདི་ཚུ་ཡང་རུང་ཏེ་ད་རེས་ཚུན་ཚོད་ང་ར་གིས་ཏེ་མ་འདྲཝ་ཅིག་སྦེ་གོ་དོ། ཏེ་ད་རེས་ནཱ་བསོད་ནམས་ལྷ་སྒྲོན་གྱིས་ཐོན་སྦེ་འབད་བའི་སྒང་ལས་ཚིག་འདི་ཚུ་ཡང་ཏེ་ཨ་ནི་ཕའི་ནཱལ་ཌི་སི་ཤཱན་འདི་ཨ་ནི་ཨིན་པས་ཟེར་ཞུ་དོ་ལགས། ཨ་ནི་ཚིག་འདི་ཐག་བཅད་དེ་ཏེ་ཨ་ནི་ཨིན་པས། ཏེ་བསོད་ནམས་ལྷ་སྒྲོན་གྱི་ཁ་ཐུག་ལས་ག་ནི་ཡང་མ་འཛོལ་བར་ཐོན་ཕུལ་བ་ལས་བརྟེན་ཏེ་གིས་སྦེ་དྲང་དཔོན་གསུམ་ལས་ཏེ་སྐུ་འདི་ཚུ་ཡང་མ་བཏུབ་བཏུབ་སྦེ་ར་ཏེ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། གཅིག་འདི་ཏེ་ང་བཅས་ཀྱི་ནཱ་ལས་རིམ་ཅིག་ཨ་ནི་སྦེ་ད་ད་རེས་ཀྱི་བདུན་ཕྲག་འདི་གི་མིང་འདི་ད་ཏེ་ཐོན་རིམ་12པ་དང་13པ་འདི་ཏེ་སློབ་དཔོན་སྐལ་བཟང་རྡོ་རྗེ་གི་སེན་ཊི་མེནཊསི་གི་ཏེ་དེ་སྦེ་འགོ་འདྲེན་འཐབ་ཕུལ་ནི་ཟེརཝ་ཅིག་ང་བཅས་ར་གིས་ནཱ་ཐག་རང་བཅད་སྦེ་ཏེ་ཁྲམ་ཁྲང་ས་འབད་ནི་ཟེརཝ་ཅིག་ཏེ་འབདཝ་རྩ་དང་སྤུ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་གི་ཏེ་ལམ་ལུགས་དང་མཐུན་པའི་རྒྱལ་སྤྱི་གི་གནས་ཚད་དང་མཐུན་པའི་ཏེ་ཀོ་པི་རའིཊ་ཟེར་སླབ་མས་སྨོ་ལགས། འདྲ་བཤུས་དབང་ཆ་རུང་སློབ་དཔོན་སྐལ་བཟང་རྡོ་རྗེ་ཁོ་ར་ལུ་འདུག་ཟེར་མནོ། ཏེ་སློབ་དཔོན་སྐལ་བཟང་རྡོ་རྗེ་ཁོ་ར་ལུ་གནང་བ་ཞུ། ད་སློབ་དཔོན་གྱི་ཞབས་ཁྲ་འདི་ཚུ་ང་བཅས་ཀྱིས་ག་ཡ་ཟེར་ཨ་ལུ་ཚུ་གིས་ཨ་ནི་སྦེ་ཏེ་གནམ་མེད་ས་མེད་འཐེན་ནི་གི་སྤྲོ་བ་འདུག་ཟེར། ཏེ་སློབ་དཔོན་གྱིས་གནང་བ་ཅིག་གནང་བཀའ་དྲིན་བསྐྱང་གནང་ཟེར། ཏེ་འགོ་འདྲེན་པ་དང་ནཱ་རྡོ་རིང་མི་ཕ་གི་ཁ་ཐུག་ལས་གསོལཝ་བཏབ་ཅིན་ཏེ་སློབ་དཔོན་གྱིས་ཞལ་གྱིས་བཞེས། སློབ་དཔོན་ཁོ་ར་གི་ཁ་ཐུག་ལས་ཕར་ལས་ཚུར་ཚིག་འདི་ཚུ་ཡང་ག་ར་སློབ་དཔོན་གྱིས་བྲིས་གནང་སྦེ་ཏེ་ཨ་ནི་སྦེ་རྒྱབ་སྐྱོར་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལུ་སློབ་དཔོན་ལུ་ཏེ་ང་བཅས་ག་ར་གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་བསོད་ནམས་ལྷ་སྒྲོན་གྱི་ཁ་ཐུག་ལས་ད་ལྟོ་ནཱ་ལས་མར་གོ་གོ་བའི་དྲང་དཔོན་གྱི་སྐུ་འདི་ཏེ་མ་བཏུབ་བཏུབ་སྦེ་ཞུ་ཅི། མ་པ་ཨིན་ནི་འདི་ད་རེས་རྒྱབ་ཆ་འདི་ཁྱོད་ཀྱི་ས་གོ་ནང་ཨིན་སྨོ། ཏེ་ཨིན་རུང་ད་ལྟོ་འདི་སླབ་མི་ཤེས་པས། ཏེ་ད་མ་དགོངས་ཞུ་འབད་མི་གི་གྲངས་སུ་ལུ་མ་ཚུདཔ་འདྲཝ་ཅིག་འབད་བ་ཅིན་ད་རུང་ཤུལ་མ་གི་བདུན་ཕྲག་ནང་ལུ་ཏེ་ནཱ་གི་ཚོགས་རྒྱན་གྱི་རྒྱབ་སྐྱོར་འདི་ཁག་ཆེ་ཟེར་ཞུ་ནི་སྦེ་ཨིན། ད་ཚོགས་རྒྱན་གྱི་རྒྱབ་སྐྱོར་འདི་གནང་ནི་གི་དོན་ལུ་ཚོགས་རྒྱན་གྱི་ཨང་གྲངས་འདི་འབད་བ་ཅིན་111111ནང་ལུ་གནང་སྟེ་བཀའ་དྲིན་བསྐྱང་གནང་། ལགས་སོ། བསོད་ནམས་བཀའ་དྲིན་ཆེ། ག་ར་གི་ཁ་ཐུག་ལས་བསོད་ནམས་ལྷ་སྒྲོན་ལུ་ལེགས་སོ་ཅིག་ལགས། ད་དེ་དང་གཅིག་ཁར་ཏེ་ད་རེས་ཀྱི་བདུན་ཕྲག་གི་ཏེ་སློབ་དཔོན་སྐལ་བཟང་རྡོ་རྗེ་སེན་ཊི་མེནཊསི་གི་ཏེ་ཞབས་ཁྲ་འདི་ནང་ལས་མར་ཚོར་སྣང་ཅན་གྱི་གླུ་གཞས་འདི་ད་ཨ་ནི་ཅིག་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ནཱ་འགྲན་བསྡུར་འབད་མི་དྲག་ཤོས་བརྒྱད་འདི་གིས་ལ་ལོ་ཅིག་གིས་གནམ་མེད་ས་མེད་མཆོག་གྱུར་སྦེ་ཏེ་སྐུ་ཡང་མ་བཏུབ་བཏུབ་སྦེ་ར་ཞུ། ལ་ལོ་ཅིག་གིས་ཏེ་ཞལ་ཏ་རེ་བརྐྱང་སྦེ་ཏེ་ཨ་ནེམ་ཅིག་སྦེ་ཕུལ་ཚར་ཡི། ཏེ་ཨིན་རུང་ཏེ་ཨ་ཙི་རེ་ཏེ་འཛོལ་ཏེ་གིས་སྦེ་འགྱོ་མི་འདི་ཏེ་ང་བཅས་འགྲན་བསྡུར་འབད་མི་དང་འགོ་འདྲེན་འཐབ་མི་གསལ་བཤད་པ་ང་ར་གི་ཁ་ཐུག་ལས་གཟིགས་གནང་མི་ཡོངས་ལུ་ཡང་ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་གཅིག་ཁར་ལྷག་པར་དུ་དམིགས་བསལ་གྱིས་ཏེ་སློབ་དཔོན་སྐལ་བཟང་རྡོ་རྗེ་ལུ་ཡང་ཏེ་དགོངསམ་ཁྲེལ་མ་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁོང་ར་འགོ་དང་པ་འཐེན་སྦེ་འབད་ནི་འདི་གིས་ཏེ་ནཱ་ལས་མར་ག་ར་འགྲན་བསྡུར་ཅིག་འབད་དྲག་ཤོས་བརྒྱད་ནང་ལུ་ལྷོད། འགྲན་བསྡུར་འདི་གནམ་མེད་ས་མེད་ཀྱི་ཏེ་མ་བཏུབ་བཏུབ་ཅིག་སྦེ་དེ་སྦེ་འགྱོ་དོ་སྦེ་འབད་ནི་འདི་གིས་ཁོང་ར་ཨ་ཙི་ཙི་ཚ་གྱང་ལང་སྟེ་འཛོལ་མི་འདི་ཚུ་གི་ཁ་ཐུག་ལས་ཏེ་དེ་སྦེ་མེན་ན་ཟེར་མནོ་བའི་གི་དོགས་པ་ཅིག་ཆགས་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ས་ཅི་རུང་ད་ག་དེ་སྦེ་ར་ཨིན་རུང་ར་ཏེ་ད་རེས་ཀྱི་ང་བཅས་ད་རེས་ཀྱི་བདུན་ཕྲག་འདི་གི་ཏེ་སློབ་དཔོན་སྐལ་བཟང་རྡོ་རྗེ་གི་ཚོར་སྣང་ཅན་གྱི་གླུ་གཞས་སེན་ཊི་མེནཊསི་འདི་ཏེ་ད་རེས་ནཱ་ལས་མར་ཨ་ནེམ་ཅིག་སྦེ་ཏེ་མཇུག་བསྡུཝ་ཨིན་ཟེར་ཞུ་ནི་སྦེ་ཨིན་ལགས། ད་གཟིགས་གནང་མི་ཡོངས་ཀྱི་ཁ་ཐུག་ལས་མཁྱེན་དགོཔ་ཅིག་འདི་ཏེ་ད་ཁ་ཙ་ཡང་ཞུ་ཡི། ད་རེས་ཡང་ཞུ་ཡི། ཏེ་ད་གཅིག་འདི་ད་ང་བཅས་ཝའིལཌ་ཀཱཌ་ཨེན་ཊི་ནང་ལུ་ཁོང་མི་ངོམ་བཞི་ལྷོད་དེ་གིས་སྦེ་ཡོད། ཨ་ནི་མེན་ཏེ་ག་དེ་དྲག་དྲག་གདམ་ཁ་ཏེ་འཛོལ་མ་སོང་ཟེར་ལགས། ཏེ་ཤུལ་མ་གི་བདུན་ཕྲག་ནང་ལུ་ཏེ་ཁོང་བཞི་ནང་ལས་མི་ངོམ་གཉིས་ང་བཅས་ཀྱིས་ནཱ་བཞག་སྟེ་མི་ངོམ་གཉིས་ཏེ་བཏང་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་མི་ངོམ་གཉིས་འདི་གི་གྲངས་སུ་ལུ་ནཱ་བུ་གིས་ཏེ་མི་ངོམ་གཉིས་འདི་གི་གྲངས་སུ་ལུ་ཚུད་མི་ཆ་ཁྱབ་ལུ་ནཱ་བུ་གིས་ཏེ་ད་ཁོ་ཐོན་འགྱོ་ནི་མེན། ཁོ་ལུ་འོས་འབབ་ཡོད་ར་ཡོད་ཟེར་མི་གི་ཏེ་རྩ་དང་སྤུ་ལས་ར་གསུང་ནི་མེདཔ་ཅིག། ད་ལྟ་མ་ཆུ་ཚོད་9་དང་ཕྱེད་ལས་9:30ལས་འགོ་བཟུང་སྟེ་གིས་སྦེ་ཏེ་རེས་གཟའ་ཟླ་བའི་གི་སན་ཌེ་6:30ཚུན་ཚོད་ཀྱི་ནང་འཁོད་ལུ་ཏེ་བརྒྱ་ཆ་ལས་100དབང་ཚད་འདི་ཏེ་ནཱ་གཟིགས་གནང་མི་ཡོངས་ཀྱི་ཕྱག་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། དྲང་དཔོན་གྱི་སྐུ་ག་ནི་ཡང་མེད་ལགས། ཏེ་ཁོང་མི་ངོམ་བཞི་འདི་ག་དང་ག་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ཁ་ཙ་ཡང་ལས་རིམ་ཕུལ། ད་རེས་ཡང་ལས་རིམ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ད་ད་རེས་གཅིག་དགོངསམ་ཞུ་འབད་མི་གི་གྲངས་སུ་ལུ་བཏོན་འོང་ལགས། ཏེ་ཨ་ནི་འདི་ད་ང་བཅས་ཀྱི་ཁ་ཐུག་ལས་ཏེ་གོ་སྐབས་དང་འདི་ཚུ་ཏེ་ད་ག་ནི་ཕུལ་མི་ཚུགས་པས་ཟེར་ཨིན་ལགས། ཏེ་འདི་ཚུ་ཡང་ཏེ་ད་ག་དེ་སྦེ་ཨིན་ན། ད་ང་བཅས་ནཱ་ལས་མར་ལས་རིམ་འཕྲོ་མཐུད་དེ་ནང་ལུ་ག་ཅི་ཨིན་མོ་ཟེར་ཞུ་འདྲཝ་ཅིག་འབད་བ་ཅིན་ཏེ་ད་ག་ར་གིས་གཟིགས་གནང་མི་ཡོངས་ཀྱིས་མ་མཁྱེན་མི། ང་བཅས་ར་ནཱ་འགྲན་བསྡུར་འབད་མི་ཆ་ཁྱབ་ཀྱིས་མ་མཁྱེན་མི། ད་ད་རིས་ང་བཅས་དྲག་ཤོས་བརྒྱད་ནང་ལས་ཏེ་དྲག་ཤོས་བདུན་ནང་ལུ་བསྐྱལ་ནི་གི་ཨིན། ཏེ་གཅིག་དགོངས་ཞུ་འབད་ནི་གི་ལས་རིམ་ཨིན་ཟེར་ཞུ་དོ་ལགས། ཏེ་ད་གཅིག་ཁར་བདུན་ཕྲག་གི་དྲག་ཤོས་བཏོན་ནི། ཉེན་སྲུང་དང་ལྡན་པའི་གི་ས་གོ་ནང་བཏོན་ནི། དེ་ལས་བདུན་ཕྲག་ཤུལ་མམ་གྱི་དོན་ལུ་ཏེ་རྒྱབ་སྐྱོར་རྡེབ་སྐྱོར་གྱི་ས་གོ་ནང་བཏོན་ནི་གི་སྦེ་ཨིན་ཟེར་ཞུ་དོ། ད་ནཱ་ལས་མར་ཏེ་ལས་རིམ་འདི་འགོ་བཙུགས་པ་ཅིན་ཡ་ཏེ་ནི་ནཱ་ཐོ་ག་ནི་ཡང་མ་ཚུད་པས། དེ་ལགས་ཨ་ནི་ཐོ་འདི་ལེན་པར་འགྱོ་དགོ་པས་ལགས། ནཱ་བུ་ཨ་ནི་ཁྱབ་བསྒྲགས་འདི་ཚར་གཅིག་གཟིགས་བཀའ་དྲིན་བསྐྱང་གནང་ཟེར་ཞུ་དོ། རང་གི་མི་ཚེ་ནང་ལུ་བསམ་པའི་མནོ་དོན་ཚུ་འགྲུབ་དགོ་པ་ཅིན་སེམས་བག་ཡངས་མ་བཏང་པར་ལཱ་དང་བྱ་བ་ག་ཅི་ར་འབད་རུང་དུས་ཚོད་ཁར་ལུ་འབད་དགོཔ་འདི་ཁག་ཆེ། དེ་མེན་པ་ཅིན་རང་ལུ་ཐོབ་ནི་ཨིན་མི་གོ་སྐབས་འདི་གཞན་གྱིས་ལེན་འབག་པར་ཐེ་ཚོམ་མེདཔ་ལས། དེ་འབད་ནི་དེ་གིས་ཕྱི་རྒྱལ་ཨོསི་ཊེ་ལི་ཡའི་ས་གནས་མ་འདྲཝ་ཚུ་ནང་ཤེས་ཡོན་སྦྱང་ནི་གི་གོ་སྐབས་ཚུ་ཕུལ་དོ་ཡོདཔ་ལས་ཡན་ལག་གི་ངོ་ཚབ་ཅིག་ཡང་ཨོསི་ཊེ་ལི་ཡ་ལུ་གཞི་བཙུགས་འབད་དེ་ཡོད། གོ་སྐབས་ལེན་ནི་གི་དང་འདོད་ཡོད་མི་ཕོ་མོ་ཡོངས་ཀྱིས་ཧོང་ཀོང་མར་ཀེཊ་གི་ལྟག་ལས་གཞུང་ལམ་གྱི་མཐའ་མ་ཧེ་མ་སངས་རྒྱས་ཚོང་ལས་ཁང་གི་སྒྲིང་ཁྱིམ་གྱི་ཐོག་ཁར་གཞི་བཙུགས་འབད་དེ་ཡོད་མི་རྣམ་གཡེང་ཤེས་ཡོན་གྲོས་སྟོན་དང་གནས་སྐྱེལ་ཚོང་ལས་ནང་ལུ་འབྱོན་ནི་དང་ཡང་ན་ཡོངས་འབྲེལ་དང་འགྲུལ་འཕྲིན་གྱི་ཐོག་ལས་འབྲེལ་བ་འཐབ་གནང་། ལགས་སོ་ལགས། ད་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཏེ་རྣམ་གཡེང་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་གི་ཞབས་ཏོག་འདི་ཚུ་ག་དེ་སྦེ་ར་ཕུལ་ཏེ་ཡོདཔ་ཨིན་ན་ཏེ་ན་བུ་གིས་མཁྱེན་དང་མཁྱེན་བཞིན་པ་ར་ཨིན། མཁྱེན་སྡོདཔ་ཙམ་ཅིག་གིས་མི་བཏུབ་པས། ཏེ་ཞབས་ཏོག་འདི་ལག་ལེན་ནང་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། དེ་དང་གཅིག་ཁར་ཏེ་ད་ད་ཅི་གོང་ལས་ཞུ་ཡི། ང་བཅས་བདུན་ཕྲག་ཤུལ་མམ་འདི་བདུན་ཕྲག་འདི་ཏེ་ལས་རིམ་ཕུལ་བའི་གི་སྐབས་སུ་ལུ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་དང་འཁྲིལ་ཏེ་ཚུད་པ་ལས་བརྟེན་ཏེ་གིས་སྦེ་ད་གཟིགས་གནང་མི་རང་རང་སོ་སོ་གི་ཏེ་བློ་ཡི་གི་རིག་པ་དང་འཁྲིལ་རང་རང་སོ་སོ་གི་ཐུགས་ཀྱི་དང་འདོད་དང་འཁྲིལ་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་འདི་ང་བཅས་རྡོ་རིང་མི་ཕ་གི་བཟའ་ཚང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་བརྩི་སྲུང་ཞུ་ནི་གི་དོན་ལུ་ན་བུ་གིས་མི་དབང་མངའ་བདག་རིན་པོ་ཆེ་ལུ་གུས་འདུད་ཞུ་བའི་གི་རྩོམ་ཏེ་རྐྱབ་སྟེ་གིས་སྦེ་ང་བཅས་རྡོ་རིང་མི་ཕ་གི་ཕེསི་བུཀ་པེཇ་ནང་ལུ་འབྲེལ་བ་མཛད་རུང་ཡང་བཏུབ། དེ་ལས་ང་ར་དང་གཅིག་ཁར་འབྲེལ་བ་མཛད་རུང་ཡང་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་རྩོམ་འདི་འབད་བ་ཅིན་ཚིགས་བཅད་སྦེ་འབད་རུང་ཡང་བཏུབ། དེ་ལས་ཚིག་ལྷུག་པ་སྦེ་འབད་རུང་ཡང་བཏུབ་ཟེར་ཞུ་ནི་ཨིན་ནི་འདི་ཏེ་ང་བཅས་ར་རྫོང་ཁ་གི་ཐོག་ལུ་སྦེ་གནང་སྟེ་བཀའ་དྲིན་བསྐྱང་གནང་ཟེར་ཏེ་ཨ་ནེམ་ཅིག་ཞུ་ནི་དང་གཅིག་ཁར་ད་འབདན་ཏེ་ད་ང་བཅས་རྡོ་རིང་མི་ཕ་གི་སྒྲིག་བཀོད་དང་འཁྲིལ་སྦེ་འབདཝ་ད་ལུ་ད་ནཱ་ལས་མར་ག་ཅི་ཨིན་མོ་ཟེར་ཞུ་འདྲཝ་ཅིག་འབད་བ་ཅིན་ག་ར་གིས་མ་མཁྱེནམ་མེད། ཏེ་བདུན་ཕྲག་གི་དྲག་ཤོས་སྟོན་ནི་དང་དེ་ལས་ཏེ་ད་རིས་ནཱ་ལས་དྲག་ཤོས་བརྒྱད་ནང་ལས་ཏེ་གཅིག་དགོངས་ཞུ་འབད་མི་གི་སྟོན་ནི། དེ་ལས་ཉེན་སྲུང་དང་ལྡན་པའི་གི་དེ་ལས་ལོག་བདུན་ཕྲག་ཤུལ་མ་གི་དོན་ལུ་རྒྱབ་ཆེ་སྡེབ་ཆེ་གི་ས་གོ་འདི་སྟོན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འགྲན་བསྡུར་ཟེར་མི་གི་ཚིག་འདི་དོན་ངོ་མ་སྦེ་ཏེ་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་ཏེ་ཁྱོད་འཇོན་པས་ཁྱོད་དྲག་པས་ཟེར་ཁྱོད་ནང་ལུ་ལག་ཆ་འདུག་ཟེར་པ་ཁྱོད་ནང་མི་འདུག་ར་འདུག་སྨ་རེ་ཟེར་མི་འདི་ཏེ་དགོ་པས་ཟེར་ཞུ་ནི་སྦེ་ཨིན་ལགས། དེ་ག་དེ་སྦེ་སྨོ་ཟེར་བ་ཅིན་དྲང་དཔོན་ལུ་ཏེ་ནཱ་ལས་ལས་རིམ་འདི་ཚུ་མ་བཏུབ་བཏུབ་སྦེ་ཕུལ་བ་ལས་བརྟེན་དྲང་དཔོན་གྱིས་ཏེ་ཁྱོད་དྲག་པས་ཟེར་ག་ཅི་གནངམ་སྨོ་ཟེར་བ་ཅིན་ཚོགས་རྒྱན་གནངམ་ཨིན། སྐུ་གནངམ་ཨིན་ཟེར་ཞུ་དོ་ལགས། གཟིགས་གནང་མི་ཡོངས་ཀྱི་ཁ་ཐུག་ལས་པའོ་ཁོ་ནང་མི་ལྕོགས་གྲུབ་འདུག་སྨ་རེ་ཟེར་ཏེ་ན་བུ་གིས་ཏེ་ནཱ་འགྲན་བསྡུར་འབད་མི་ཆ་ཁྱབ་ལུ་ཏེ་ཚོགས་རྒྱན་འདི་གནངམ་ཨིན་ཟེར་ཞུ་དོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་གཉིས་སྤྱི་བསྡོམས་རྐྱབ་སྟེ་གིས་སྦེ་ཏེ་ནཱ་ལས་མར་ག་ཅི་ང་བཅས་ཀྱིས་ག་ཅི་སྟོནམ་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ཏེ་བདུན་ཕྲག་གི་དྲག་ཤོས་འདི་སྟོནམ་ཨིན་ཟེར་ཞུ་དོ་ལགས། ད་རིས་ཏེ་ང་ར་གི་ཁ་ཐུག་ལས་ཁྱོད་དྲག་པས་ཁྱོད་འཇོན་པས་འཇོན་མི་འདི་ཁྱོད་མས་དྲག་མི་འདི་ཁྱོད་མས་ཟེར་ཞུ་སྟེ་གིས་སྦེ་ཏེ་ཕྱག་མཇལ་འདི་ག་ཅི་ཕུལ་ནི་ཨིན་སྨོ་ཟེར་ཞུ་འདྲཝ་ཅིག་འབད་བ་ཅིན་ཨ་རྟག་ར་ང་བཅས་རྡོ་རིང་མི་ཕ་གི་ཕུལ་སྲོལ་ཡོད་པའི་གི་གསེར་གྱི་དགྲ་དུང་འདི་ཏེ་ཕུལ་ནི་ཨིན་ཟེར་ཞུ་དོ་ལགས། དེ་ཚེ་གི་བདུན་ཕྲག་ནང་ལུ་གསེར་གྱི་དགྲ་དུང་བདུན་ཕྲག་གི་དྲག་ཤོས་འདི་ག་གིས་སྦེ་བཞེས་ཏེ་ཡོད་ཟེར་བ་ཅིན་ཚེ་དབང་འཕྲིན་ལས་ཀྱིས་བཞེས་ཏེ་ཡོད་ཟེར་ཞུ་དོ་ལགས། ཏེ་ད་རིས་ཡང་ཅིན་མ་ཏེ་ལོག་སྟེ་ར་ཚེ་དབང་འཕྲིན་ལས་ཁོ་རའི་གི་ཕྱག་ལུ་ར་སྡོད་ནི་ཡོདཔ་ཅིག་འབད་འོང་། ཏེ་ཡང་ཅིན་མ་ཏེ་ཡང་ཅིན་ནཱ་ནི་རྒྱབ་ཁ་ལུ་ནི་གཡོན་ཁ་ཐུག་ལུ་གསུམ་གཡས་ཁ་ཐུག་ལུ་གསུམ་ཡོད་ལགས། ཏེ་ཁོང་དྲུག་ནང་ལས་གཅིག་གིས་ལྕོགས་ཆེ་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབད་ནི་འདི་གིས་ད་རིས་ཀྱི་ནང་ལུ་བདུན་ཕྲག་གི་དྲག་ཤོས་འདི་ག་གིས་ཞུ་ཆི་ནུག་ཟེར་ཞུ་འདྲཝ་ཅིག་འབད་བ་ཅིན། ད་ཨ་ནི་སྦེ་འབདཝ་ད་ལུ་བདུན་ཕྲག་གི་དྲག་ཤོས་འདི་ལེགས་སྐྱིད་རྡོ་རྗེ་གི་མེན་མ་ཆོས་སྐྱིད་དབངམོ་གིས་ཞུ་ཆི་ནུག་ཟེར་ཞུ་ནི་སྦེ་ཨིན་ལགས། ག་ར་གི་ཁ་ཐུག་ལས་ཆོས་སྐྱིད་དབངམོ་ལུ་ལེགས་སོ་ཅིག་ལགས། ད་ཚེ་དབང་འཕྲིན་ལས་ཁྱོད་རའི་གི་གསེར་གྱི་དགྲ་དུང་འདི་ནཱ་བསྣམས་བྱོན། དེ་ལས་ཆོས་སྐྱིད་དབངམོ་ལུ་གནང་སྟེ་བཀའ་དྲིན་བསྐྱང་གནང་ཤིག་ལགས། ལགས་སོ། ང་བཅས་ག་ར་གི་ཁ་ཐུག་ལས་ལེགས་སོ་ཅིག་ལགས། དེ་དང་གཅིག་ཁར་ཏེ་ཆོས་སྐྱིད་ཁྱོད་ར་ག་དེ་སྦེ་དོ་རུང་ཡང་བསྐྱར་དུ་ཚར་གཅིག་ཁ་ཙ་ཁ་ཉིནམ་ཚར་གཅིག་ལྕོགས་ཡི་སྨོ་ལགས། ཏེ་ཡང་བསྐྱར་དུ་ཁྱོད་ར་ཐོབ་པའི་འབདཝ་ད་ཚོར་སྣང་ག་ཅི་བཟུམ་བྱུང་ཡི། སེམས་གནམ་མེད་ས་མེད་དགའ་ཡི་ཟེར་ཞུ་ནི་སྦེ་ལགས། ལགས། ཏེ་ཞབས་ཁྲ་ཅིག་ཡོད་ག། ཁྱོད་ར་གི་ཁ་ཐུག་ལས་ཆ་རོགས་འདི་ཚུ་ལུ། ད་ཤུལ་མ་གི་ནང་ལུ་དགོངས་ཞུ་འབད་མི་གི་འདི་སྟོན་ནི་ཨིན། ཏེ་ཨ་ནི་འབདཝ་ད་ཁྱོད་ར་གིས་ཡང་ཅིན་མ་ཁོང་ལུ་སེམས་གསོ་བཟུམ་ཅིག་སྦེ་ཞབས་ཁྲ་ཅིག་ཡོད་ག། ཡང་ཅིན་མ་ཁྱོད་ར་གིས་ད་རིས་ཐེམ་ཤོད་ནི་ཟེར་མནོ་བསམ་བཏང་དོ་ག་དེ་སྦེ། ཐེམ་རེ་ཆུང་ཀུ་ཅིག་འདི་ཕུལ་གེ་ལགས། ལགས། ཕུལ་ཤིག། རྣམ་རྟོག་མེ་སྦུག་ལས་ཤར་བའི་ཟླཝ། ནུབ་པའི་མེ་ཕྱོགས་ལུ་ཡོད་མ་བྱེད། ས་འཛམ་གླིང་མེན་པ་ཟེར་ཐབས་ལུ། རྣམ་རྟོག་མེ་ བཞུགས་གནང་མི། ལགས་བཀའ་དྲིན་ཆེ། བཞུགས་པ་ལུ་ག་དེ་སྦེ་བཞུགས་ནི་དེ་ལགས། ཚོགས་རྒྱན་གྱི་གྲུབ་འབྲས་ཀྱི་ཐུགས་བདམས་མ་ཚུགས། དེ་ལས་དྲང་དཔོན་གྱི་སྐུ་གི་ཐུགས་བདམས་མ་ཚུགས་པའི་ནང་ལས་ཏེ་ཁྱོད་ཀྱིས་ག་དེ་སྦེ་ར་ནུབ་ལུ་གཡོ་མ་བྱེད། གནམ་སྟོང་པའི་གི་སྦུག་ན་ར་བཞུགས་གནང་ཟེར་ག་དེ་སྦེ་ར་ཞུ་སྟེ་འབད་ས་ཅིག་རུང་ཏེ་ང་བཅས་ཀྱིས་ལམ་ལུགས་ཅིག་འབད་ཞིནམ་ལས་བཞག་ཐབས་ག་ནི་ཡང་མིན་ནུག་ཟེར་ཞུ་ནི་སྦེ། ལགས་སོ་བཀའ་དྲིན་ཆེ། མར་བྱོན་བཞུགས་གནང་ལགས། ད་ཏེ་ད་ང་བཅས་ར་འཛམ་བུ་གླིང་ནང་ལུ་མི་གི་ཆགས་སྡང་ཕྱོགས་རིས་ཀྱི་དབང་དུ་མ་བཏང་། ག་ཅི་གི་དབང་དུ་མ་བཏང་མ་སྦེ་ག་ཅི་ཨིན་མོ་ཟེར་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཤི་ནི་འདི་ཨིན་ལགས། ཤི་ནི་འདི་འཛམ་གླིང་ནང་ལུ་མི་དྲག་ཞན་ཆེ་ཆུང་མེད་པར་ག་ར་སྐྱེས་ཚར་ཞིནམ་ལས་ཤི་དགོ་ལགས། ཤི་ནི་འདི་ལུ་འདྲོག་མི་ཙང་ཙང་ཨིན་ཟེར་ཞུ་དོ། འདྲོག་སྟེ་འབད་ས་ཅིག་རུང་ཏེ་ཤི་མ་དགོ་པའི་གི་ཐབས་ལམ་ཅིག་ད་རེས་ཚུན་ཚོད་ཀྱི་ནང་འཁོད་ནང་འཛམ་གླིང་ནང་མཁས་པ་ག་གིས་ཐབས་ལམ་སྟོན་མ་ཚུགས་པས་ལགས། ནཱ་ལས་ཕར་ད་ཚུན་འཛམ་གླིང་ནང་གི་མཁས་པ་ག་གིས་ཤི་ནི་མེདཔ་འདི་ཐབས་ལམ་སྟོན་མི་ཚུགས་ཟེར་ཞུ་ནི་སྦེ། ང་བཅས་རྡོ་རིང་མེ་ཕ་གི་ལས་རིམ་འདི་འགོ་བཙུགས་ཏེ་གི་སྦེ་རིམ་པ་བཞིན་དུ་བདུན་ཕྲག་རིམ་པ་བཞིན་དུ་ཏེ་ནཱ་ལས་ཚོགས་རྒྱན་དང་དྲང་དཔོན་གྱི་སྐུ་གིས་ཐུབ་མ་ཚུགས་པར་ང་བཅས་རྡོ་རིང་མེ་ཕ་གི་ལས་རིམ་ནང་ལས་དགོངས་ཞུ་འབད་དེ་འགྱོ་དགོ་མི་འདི་ང་བཅས་རྡོ་རིང་མེ་ཕ་གི་ལས་རིམ་གྱི་སྒྲིག་གཞི་ལམ་ལུགས་ཅིག་བཟོ་ཚར་བ་ལས་བརྟེན་ཏེ་གི་སྦེ་དེ་ཡང་བསྒྱུར་བཅོས་ཏེ་ག་གིས་འབད་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ནངས་པ་གནངས་ཚེ་ཏེ་མཐའ་དཔྱད་འགྲན་བསྡུར་ནང་ལྷོད་པའི་སྒང་ལས་ཨང་དང་པ་ཟེར་མི་ཅིག་བཏོན་ཏེ་གི་སྦེ་ཏེ་མི་ངོམ་འདི་གཅིག་རྐྱངམ་ཅིག་གིས་སྦེ་ཐོབ་ཟེར་ཞུ་ནི་སྦེ། ཨ་ནི་སྦེ་འབད་ནི་འདི་གིས་ད་འབདན་གཟིགས་གནང་མི་ཏེ་ཁོང་ར་གྲུབ་འདི་ལུ་ཐུགས་མཉེས་མི་ཁྱེད་ར་གྲུབ་འདི་འབད་དེ་འབད་ས་ཅིག་རུང་ཨ་ཁྱད་མེད་ཟེར་མི་གི་མནོ་བསམ་འདི་ད་འགན་ཁུར་འབག་ནི་གི་དུས་ཚོད་གནས་སྟངས་ཅིག་གུ་ལྷོད་སོ་ཡི་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་གི་སྦེ་ད་ད་རེས་ཀྱི་བདུན་ཕྲག་འདི་ནང་ལུ་ ཏེ་ངེ་གི་ལགཔ་གཡོན་ཁ་ཐུག་ལུ་འབད་བ་ཅིན་བསོད་ནམས་ལྷ་སྒྲོན། འཇམ་དབྱངས་ཆོས་སྒྲོན། ཉི་མ་བཟང་པོ། ངེ་གི་ལགཔ་གཡས་ཁ་ཐུག་ལུ་འབད་བ་ཅིན་ལེགས་སྐྱིད་རྡོ་རྗེ། འཕྲིན་ལས་ནོར་བུ། བསྟན་འཛིན་ཆོས་གྲགས། བསྟན་འཛིན་ཆོས་གྲགས། ཁྱོད་ཁ་ཙ་གཞུང་སྒྲ་འདི་ཕུལ་ཚརཝ་ཅིག་ཏེ་མར་ལས་དྲང་དཔོན་ལས་སྐུ་འདི་ལེགས་ཤོམ་སྦེ་ཞུ་མ་ཚུགས་ས། ཁྱོད་ར་གིས་གཞུང་སྒྲ་ག་དེ་སྦེ་འགྱོ་ཡི་ན། ཐོན་མི་ཁྱོད་ར་འབད་རུང་ག་དེ་སྦེ་འགྱོ་ཡི་ག་ར་མ་ཤེས་ཟེར་དེ་སྦེ་གསུངས་ཡི་ས། ད་རེས་ཀྱི་ཞབས་ཁྲ་འདི་ཁྱོད་འགོ་བཙུགསཔ་ཅིག་ར་རོགས་ཞབས་ཁྲ་ཧན་ཏོང་ཏོ་འདི་ཁྱོད་ཀྱིས་མེདཔ་བཏང་ད་ཡི་སྨོ་ཤིག་ལགས། ཨ་ནི་འབདཝ་ད་སྐུ་ཡང་ལེགས་ཤོམ་སྦེ་ཕོག་མ་ཚུགས། ཏེ་ང་ཨ་ནི་འབད་ནི་འདི་གིས་ད་ཕྲང་སྟེ་ར་ཞུ་ད་གེ། ད་རེས་ཀྱི་བདུན་ཕྲག་ནང་ལས་དྲག་ཤོས་བརྒྱད་ནང་ལས་དྲག་ཤོས་བདུན་ནང་ལུ་གོམ་ཐེངས་གང་རྐྱབ་མ་ཚུགས་པར་ཁ་ཙ་ཁ་ཉིནམ་ལས་དགོངས་ཞུ་འབདཝ་འབད་རུང་ཏེ་དོ་རུང་ཡང་ཅིན་མ་ད་རིས་ང་བཅས་ནཱ་ཝའིལཌ་ཀཱཌ་ཨེན་ཊི་ནང་ལུ་འོང་ནི་གི་གོ་སྐབས་ཅིག་ཐོབ་མི་སྨོ་ཤིག་ལགས། ཨ་ནི་འབད་ནི་འདི་གིས་ཏེ་ལེགས་སྐྱིད་རྡོ་རྗེ། ཁྱོད་ཀྱི་ཞབས་ཁྲ་འདི་ཁ་ཙ་ཁྱོད་ར་གིས་འཐེན་མི་གི་ཞབས་ཁྲ་འདི་གདམ་ཁ་ཁྱོད་ར་གིས་ར་རྐྱབ་རྐྱབ་སྨོ། ནཱ་ལས་རྡོ་རིང་མེ་ཕ་ནཱ་ལས་འཐེན་ཟེར་སླབ་སླབ་སྨོ་ལགས། འགྱོ་གེ་འགྱོ་གེ་ཟེར་མི་འདི། རྡོ་རིང་མེ་ཕ་ནཱ་ལས་འཐེན་ཟེར་སླབ་སླབ་ཨིན་ཟེར་མས། ཡ་ཨ་ནི་འབདཝ་ད་ལུ་རྟེན་འབྲེལ་ཨ་ཙི་ཙི་མ་འཁྲུལ་ག་ཟེར་མནོ་ཅིག་བཏང་ཡི། འགྱོ་གེ་འགྱོ་གེ་ཟེར་སྨོ། ག་ཅི་སྦེ་འགྱོ་གེ་འགྱོ་གེ་ཟེར་སླབ་དགོ་ལགས། འཇམ་དབྱངས་ཁྱོད་གདོང་ཁར་བྱོན་ཤིག་ལགས། ཁ་ཙ་གི་ཞབས་ཁྲ་འདི་ཁྱོད་ཅོག་ར་གཅིག་སྦེ་ར་ལེགས་ཤོམ་ཅིག་སྦེ་སྤྱན་འབུལ་ཕུལ་མ་ཚུགས་སྨོ་ཤིག། ཏེ་ཨ་ནི་སྦེ་འབདཝ་ད་ལུ་ད་རིས་ཕུལ་གྲྭ་འདི་ལེགས་ཤོམ་ཅིག་སྦེ་ཕུལ་མ་ཚུགས། ཞབས་ཁྲ་འཛོལ་མི་འདི་ལུ་ང་ར་གིས་ཏེ་དོགས་པ་ཅིག་སྦོམ་སྦེ་ར་ཆགས་ཡི་ལགས། རྟེན་འབྲེལ་ཅིག་འཁྲུལ་སོང་ནུག། ད་རིས་ཀྱི་བདུན་ཕྲག་ནང་ལུ་ཐོན་རིམ་13པའི་ནང་ལས་དགོངས་ཞུ་འབད་འགྱོ་མི་འདི་བཙུན་མ་ས་ཐུབ་པ། ཁྱོད་ར་ངུ་དགོ་པའི་ག་ནི་མེད། ཏེ་ཨ་ནི་འབདཝ་ད་ལུ་ད་རིས་ནཱ་ལས་དགོངས་ཞུ་འབད་དེ་གི་སྦེ་འགྱོ་མི་འདི་ཁྱོད་མེན་པར་ཉི་མ་བཟང་པོ་ཨིན་པས་ཟེར་སླབ་པ་ཅིན་ཁྱོད་ག་ཅི་འབད་འོང་། ཁྱོད་ཀྱི་ཁ་ཙ་ཞབས་ཁྲ་འདི་གནམ་མེད་ས་མེད་འཁྲུལ་སུ་སུ་ཅིག་ཐོན་སྨོ་ཤིག། འཛམ་གླིང་ནང་ལ་མི་ལུས་རིན་པོ་ཆེ་ཟེར། ཏེ་ཨ་ནི་སྦེ་འབད་འབད་བའི་སྒང་ལས་ཞབས་ཁྲ་འདི་མི་དག་པའི་གི་སྐོར་ལས་ཅིག་འབད་འབདཝ་ད་ལུ་ད་ད་རིས་ཕྲང་སྟེ་ར་ཞུ་བ་ཅིན་ཉི་མ་བཟང་པོ། འཇམ་དབྱངས་ཆོས་སྒྲོན། ཁྱེད་གཉིས་ནཱ་ལས་ངེ་གི་ལགཔ་གཡོན་ཁ་ཐུག་ཉི་མ་བཟང་པོ་ཁྱོད་མེན་པར་ འཕྲིན་ལས་ནོར་བུ། ལོ་10ཞུ་ཡི་སྨོ། ཁ་ཙ་ཡང་10ད་རིས་10། སྐུ་གི་མཐུ་དང་གནམ་མེད་ས་མེད་མཐུ་ཡར་སོང་ནུག། ཨིན་རུང་ཏེ་ཚོགས་རྒྱན་གྱི་ཁ་ཐུག་ལས་ཨ་ཙི་ཙི་ཞལ་ཏ་མ་བྱང་ག་ཟེར་མནོ་ཡི་གི་དོགས་པ་འདི་བསྟན་འཛིན་ཆོས་གྲགས་གདོང་ཁར་བྱོན་ཤིག། བདེ་སྐྱིད་རྡོ་རྗེ་ནཱ་ཤོག་ཤིག། ཨ་ནི་སྦེ་འབདཝ་ད་ལུ་བསྟན་འཛིན་ཆོས་གྲགས་སྒྲིང་སྒྲིང་སྦེ་སྡོད་བཏུབ་པ། ད་རིས་དགོངས་ཞུ་འབད་མི་འདི་ཁྱོད་ཨིན་པས། བཙུན་མ་ས། ཐུགས་འཁྲུལ་དགོཔ་དང་དེ་བཟུམ་ག་ནི་ཡང་མེད་ཟེར་ཞུ་དོ། ཏེ་ང་གིས་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ང་བཅས་ར་གི་རྡོ་རིང་མི་ཕ་གི་བཟའ་ཚང་འདི་ནང་ལུ་ཏེ་མང་ཤོས་ཅིག་གིས་ཨ་ནེམ་ཅིག་ནང་ལས་དགོངས་ཞུ་འབད་འགྱོཝ་ད་ལུ་ག་ཅི་སྦེ་དེ་ཚུན་ཚོད་ངུ་ཡི་ན་ཟེར་མནོ་བའི་གི་དོགས་པ་ཡང་ཆགས་མི་ལེ་ཤ་ཅིག་ར་འདུག་ལགས། ག་དེ་སྦེ་ཨིན་ན་ཐོན་འགྱོ་མི་འདི་ཚུ་བ་ལྷགཔ་སྦེ་ནཱ་སྡོད་མི་ཆ་ཁྱབ་སྦེ་ངུཝ་མས་ཟེར། ཐོན་འགྱོ་མི་ཆ་ཁྱབ་འདི་གནམ་མེད་ས་མེད་ངུཝ་མས་ཟེར། ད་ཨ་ནི་འདི་ཏེ་ནཱ་བུ་གིས་ང་ར་གིས་གསལ་ཏེ་གིས་སྦེ་ཞུ་དགོཔ་ཅིག། ང་བཅས་ནཱ་ལུ་དྲག་ཤོས་13འདི་ད་ནཱ་རྡོ་རིང་མི་ཕ་གི་ལས་རིམ་འགོ་འདྲེན་འཐབ་མི་ང་བཅས་ར་ཆ་ཁྱབ་ཀྱི་བར་ན་ལུ་མཐུན་ལམ་འདི་ལགས། མི་ཚེ་ནང་ལུ་ཁག་ཆེ་ཤོས་ཆེ་ཤོས་འདི་ར་མཐུན་ལམ་འདི་ཨིན་པས་ཟེར་ཞུ་དོ། ཨ་ནི་མཐུན་ལམ་འདི་གནམ་མེད་ས་མེད་ཀྱི་དམ་ཟབ་ཆེ་དྲགས་སྦེ་འགྱོ་བ་ལས་བརྟེན་ཏེ་གིས་སྦེ་ཨ་ནི་གིས་སྦེ་ཨིན་ཟེར་མི་འདི་ནཱ་བུ་གིས་མཁྱེན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། བསྟན་འཛིན་ཆོས་གྲགས་ཁྱོད་ར་ལུ་བཟུམ་ཅིག་འབད་བ་ཅིན་ཏེ་ལྕོགས་གྲུབ་འདི་ག་དེ་སྦེ་ཡོདཔ་ཨིན་ན། ཏེ་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཁྱོད་ཀྱི་སྐད་ཀྱི་གཞི་ག་དེ་སྦེ་ཡོདཔ་ཨིན་ན། སྤྱན་འབུལ་འདི་ཚུ་ག་དེ་སྦེ་ཕུལ་ཨིན་ན། ཏེ་གཟིགས་གནང་མི་ཡོངས་ཀྱི་ཁ་ཐུག་ལས་མཁྱེན་ར་མཁྱེན་ས་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ད་རིས་དགོངས་ཞུ་འགྱོ་མི་འདི་ལུ་ཁྱོད་ཐུགས་ཕམ་མ་བྱེད། ཏེ་ང་བཅས་རྡོ་རིང་མི་ཕ་གི་འགོ་འདྲེན་པ་དང་འགོ་འདྲེན་པ་གི་ཁ་ཐུག་ལས་ཏེ་ཁྱོད་ལུ་དངུལ་རྐྱང་གི་གསོལ་རས་16000དང་ཏེ་དེ་དང་གཅིག་ཁར་ཏེ་ཁ་ཙ་ཁ་ཉིནམ་ཐོན་བྱོན་མི་ཚུ་ལུ་ཞུ་དོ་བཟུམ་སྦེ་ར་ཨིན། ཏེ་དངུལ་རྐྱང་གི་གསོལ་རས་འདི་གཅིག་ལས་བཀོ་སོང་པ་ཅིན་ཉུང་ཡང་ཉུང་གཅིག་ལས་བཀོ་སོང་པ་ཅིན་མཐོ་ཡང་མཐོ་ཟེར་ཞུ་དོ་ལགས། མཐོ་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཁྱེད་ར་ཆ་ཁྱབ་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ཞབས་ཁྲ་གསརཔ་འཐེན་ཏེ་གིས་སྦེ་ནཱ་ལས་མར་འཐེན་ནི་གི་གོ་སྐབས་ཏེ་ཚར་གཉིས་དེ་ཅིག་ར་ཕུལ་སྨོ་ལགས། དེ་དང་བསྟུན་བསྟུན་སྦེ་ཏེ་ད་རིས་ཀྱི་བདུན་ཕྲག་ནང་བཟུམ་ཅིག་འབད་དེ་འབད་ས་ཅིག་རུང་ཞབས་ཁྲ་འདི་ཚུ་ཧེ་མ་ལས་ཀྱི་འབད་ནི་འདི་གིས་སྙན་ཆ་ཡང་དེ་སྦེ་གནམ་མེད་ས་མེད་ཅིག་མིན་ནུག། ཏེ་སྙན་ཆ་འདི་ཚུ་ཡང་སྙན་ཆ་མདོ་ཆེན་ཁོ་རའི་གི་ཁ་ཐུག་ལས་སྙན་ཆ་འདི་ཚུ་ཡང་ག་ར་གསརཔ་བཟོ་སྦེ་སྦེ་ཏེ་དེ་སྦེ་ཨིན་ཟེར་ཞུ་དོ་ལགས། ཏེ་ཡོདཔ་ཅིག་དངུལ་རྐྱང་གི་རྩིས་གུ་རྩིས་རྐྱབ་པ་ཅིན་ཏེ་ཡོདཔ་ཅིག་ཏི་རུ་འབུམ་གཅིག་ལངམ་ལང་ཅིག་དེ་ཅིག་གི་ཏེ་རྩིས་འགྱོཝ་ཨིན་པས་ཟེར་ཞུ་དོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་རྡོ་རིང་མི་ཕ་གི་འགོ་འདྲེན་པ་གི་ཁ་ཐུག་ལས་དངུལ་རྐྱང་གི་གསོལ་རས་16000དང་དེ་ལས་ཏེ་ལྷ་མོ་དབྱངས་ཅན་མ་གི་ཁྱོད་ར་ཡང་ཞབས་ཁྲ་ལུ་སྤྲོ་བ་ཡོད་མི་ཅིག་འབད་ནི་འདི་གིས་ལྷ་མོ་དབྱངས་ཅན་མ་ལུ་བསྟོད་པའི་གི་ཏེ་འཇམ་དབྱངས་མཁྱེན་བརྩེ་རིན་པོ་ཆེ་གིས་བརྩམས་གནང་མི་གི་བསྟོད་རྩོམ་འདི་དང་ཏེ་དེ་དང་གཅིག་ཁར་ང་བཅས་ཀྱི་ནང་ལས་རྡོ་རིང་མི་ཕ་གི་ཁ་ཐུག་ལས་ཏེ་གཅིག་འདི་བཞེས་ཕོག་ཅིག་ཨིན་ཟེར་ཞུ་དོ་ལགས། ཨ་ནི་ནཱ་ཚར་ཅིག་ཞུ་ཆི་གེ་ལགས། དེ་ལས་དེ་དང་གཅིག་ཁར་མའིཀ་ཅིག་ཞུ་ནི། ད་ཨ་ནི་འདི་ཏེ་ང་ར་གི་ཁ་ཐུག་ལས་ད་རིས་ཁྱོད་བྱོནམ་ད་ལུ་ཁྱོད་ཀྱི་ལམ་ཆས་བཟུམ་ཅིག་སྦེ་ཏེ་ཨིན་པའི་ཁར་ལགཔ་སྟོངམ་མེནམ་ཅིག་སྦེ་དེ་ལས་དེ་དང་གཅིག་ཁར་ཏེ་ཁྱོད་ར་གི་ཁ་ཐུག་ལས་ད་ལྟོ་ཚུན་ཚོད་ཁྱོད་ར་ལུ་རྒྱབ་སྐྱོར་འབད་མི་ཕམ་སྤུན་ཆ་ཆ་ར་ཆ་ཁྱབ་ལུ་ཏེ་ག་ཅི་ར་ཞུ་ནི་ཡོད་དེ་འབད་ས་ཅིག་རུང་གོ་སྐབས་ཐུང་ཀུ་ཅིག་ཕུལ་གེ་ལགས། ཞུ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ལགས་སོ་ལགས། ད་རིས་ད་རྡོ་རིང་མི་ཕ་གི་ད་བཟའ་ཚང་དང་དེ་ལས་གཟིགས་ཏེ་བཞུགས་མི་ག་ར་ལུ་ད་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་རྡོ་རིང་མི་ཕ་གི་ལས་རིམ་ད་ལུ་སྦེ་བཀྲ་ཤིས་དབང་འདུས་དང་ཏེ་ད་འཆི་མེད་དངོས་གྲུབ་ཀྱི་ཁ་ཐུག་ལས་སྦེ་ཏེ་དེ་སྦེ་འགོ་འདྲེན་འཐབ་གནང་སྟེ་གིས་སྦེ་ཏེ་ང་བཅས་ནཱ་བཅའ་མར་གཏོགས་མི་ན་གཞོན་ཨིནམ་མ་དོ་བར་ཏེ་ཕྱི་ཁ་ལས་ཕར་གཟིགས་ཏེ་བཞུགས་མི་ག་ར་ཡང་ཏེ་འདི་ནང་ལུ་ཏེ་ཨིང་སྐད་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ད་ཨིན་ཇོའི་མེནཊ་ཟེར་སླབ་མི་དེ་ལས་ཨ་ནི་བཟུམ་སྤྲོ་བ་དང་ཨ་ནི་བཟུམ་ག་ར་བསྟན་ས་ཅིག་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་གཅིག་ལས་འབད་ན་ད་གནམ་མེད་ས་མེད་ད་རྡོ་རིང་མི་ཕ་གི་ལས་རིམ་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་སྦེ་སེམས་དགའ་ཡི་ཟེར་ཞུ་དོ་ལགས། དེ་ལས་ད་རྒྱབ་སྐྱོར་འབད་གནང་མི་ད་ཕམ་སྤུན་ཆ་ཏེ་ང་ར་དྲིན་ཅན་གྱི་ཨའི་དྲིན་ཅན་གྱི་ ཁྱད་མེད། ད་ལྟོ་ཚུན་ཚོད་ག་དེ་སྦེ་སྡོད་ཁྱོད་ཨ་ནི་བཟུམ་སྦེ་ར་སྡོད་དགོཔ་ཁག་ཆེ་ས། ཞུ། ཞུ་ཚུགས་ནི་མས་ལགས། ཞུ་མ་ཚུགས་པ་ཅིན་གཞན་ལུ་ར་བཏུབ། ཏེ་རྒྱབ་སྐྱོར་མེད་ན་མི་ག་ར་ལུ་ ཁྱད་མེད། སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན། ལགས་སོ། བཏུབ་ལགས། བཏུབ་བཏུབ། བསྟན་འཛིན་ཁྱོད་ཐུགས་ཕམ་མི་དགོ་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ད་ཅི་ང་ར་གིས་གོང་ལས་ཞུ་དོ་བཟུམ་སྦེ་ཨིན། ཨ་ནི་འདི་ཚུ་གཙོ་བོ་གཙོ་བོ་ར་ག་ཅི་སྦེ་དེ་ཚུན་ཚོད་ངུ་ཡི་ན་ཟེར་མི་འདི་ནཱ་བུ་གིས་ཐུགས་བཞེད་འདི་ག་ཅི་སྦེ་གནང་དགོ་ག་ཅི་སྦེ་ཐུགས་བཞེད་གནང་དགོ་ཟེར་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ཆ་ཁྱབ་ཀྱི་བར་ན་ལུ་ཨ་ནི་ད་རིས་ཐོན་མི་གི་མིག་ཆུ་འདི་སེམས་འཁྲུལ་བའི་གི་མིག་ཆུ་འདི་རྩ་དང་པོ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ཆ་ཁྱབ་ཀྱི་བར་ན་ལུ་བརྩེ་བ་དང་དག་སྣང་འདི་ཚུ་ག་དེམ་ཅིག་ཡོད་ག་ཨ་ནི་ཏེ་ནཱ་བུ་ལུ་སྟོན་མི་གི་བརྡ་མཚོན་ཨིན་ཟེར་ཞུ་དོ་ལགས། ཏེ་ང་བཅས་ནཱ་ལས་དགོངས་ཞུ་འབད་འགྱོ་འགྱོཝ་ཙམ་ཅིག་གིས་དེ་ཚུན་ཚོད་ཀྱི་སེམས་འཁྲུལ་དགོཔ་ཅིག་དང་དེ་བཟུམ་འདི་ཏེ་ག་ནི་ཡང་མེད། ཏེ་བསྟན་འཛིན་ག་དེ་སྦེ་ར་ཨིན་རུང་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་དྲང་དཔོན་ཚུ་གི་ཁ་ཐུག་ལས་ག་ནི་གསུང་ནི་མེད་ག་ལགས། ལགས་བསྟན་འཛིན་ཆོས་གྲགས། མ་པ་ཁྱོད་ཧ་ལམ་ཅིག་སྒྲིང་སྒྲིང་སྦེ་སྡོད་ཚུགས་པས་ལགས། ཏེ་ནཱ་ལས་ཕར་ཡང་འབད་རུང་ཨ་ནི་སྦེ་སྒྲིང་སྒྲིང་སྦེ་ར་སྡོད་དགོ་ལགས། ཏེ་ད་རིས་ཁྱོད་ནཱ་ལས་དགོངས་ཞུ་སྦེ་འགྱོཝ་ད་ཁྱོད་གོ་སྐབས་འདི་དེམ་ཅིག་སྦེ་རྫོགསཔ་མེན་ལགས། ཏེ་ད་ལས་ཕར་ཁྱོད་ཀྱི་གོ་སྐབས་འདི་གོ་ཆེ་ཡི་ཟེར་ཞུ་དོ་ལགས། ཐད་རི་བ་རི་ལགས། ཐད་རི་བ་རི། ཏེ་དང་ཞག་བདེ་ཆེན་རྡོ་རྗེ་ལུ་ཞུ་དོ་བཟུམ་སྦེ་ར་ཨིན་ད་ཨིན་ཨིན་ལགས། ཏེ་རང་གི་ལྕོགས་གྲུབ་འདི་ར་ཡོད་པ་ཅིན་ཏེ་གོ་སྐབས་འདི་མ་པ་ལས་ར་ཅིག་མེན་ཅིག་ནང་ཐོབ་སྟེ་འོང་ཟེར་ཞུ་དོ་ལགས། ཏེ་ནཱ་ལས་ཕར་ར་འབད་རུང་ཁྱོད་ར་ཞབས་ཏོག་འཐེན་ནི་འདི་བཀོ་མ་བཞག་པར་འཕྲོ་མཐུད་དེ་ར་ཁྱོད་ར་ཆོས་ལྟ་བའི་སྒང་ཨིན་ལགས། ཆོས་ཡང་ལེགས་ཤོམ་སྦེ་འཕྲོ་མཐུད་དེ་གི་ར་བལྟ་གནང་། ཏེ་ཞབས་ཁྲ་ཡང་ཁྱོད་ར་འཕྲོ་མཐུད་དེ་འཕྲོ་མཐུད་དེ་སྦེ་ར་འཐེན་གནང་ཟེར་ཞུ་དོ། ལགས་སོ། ལགས་སོ། ཡ། ད་ཞུ་དོ་བཟུམ་སྦེ་ར་ཨིན་ལགས། བསྟན་འཛིན་ཁྱོད་ར་ད་ཅི་ཁྱོད་ཁ་ཐུག་ལུ་གསུངས་ཏེ་རུང་མི་གི་ན་གཞོན་མེན་ཟེར་རུང་རྒན་གཞོན་བར་གསུམ་ག་ར་གིས་ང་བཅས་ཀྱི་རྡོ་རིང་མེ་ཕག་གི་ལས་རིམ་འདི་གཞན་དང་མ་འདྲཝ་ཅིག་སྦེ་ངོས་ལེན། འདི་ཚུ་ཏེ་ག་ཅི་ལས་བརྟེན་ཏེ་གིས་སྦེ་འདི་ཟེརཝ་སྨོ་ལགས། ད་ཁྱེད་ཆ་ཁྱབ་བཟུམ་གྱི་ལས་རིམ་འདི་ཚུ་ཕུལ་རུང་ཨ་ལུ་འདི་ཚུ་སྐད་ཅིག་བ་ཅིག་ཧེམ་པས་ཟེར། ཅིག་བ་ཅིག་རུང་ཨ་ནི་ནཱ་ལས་དགོངས་ཞུ་འབདཝ་ད་གནམ་མེད་ས་མེད་རུང་གཅིག་གིས་གཅིག་ལུ་ང་བཅས་ར་བརྩེ་གདུང་གི་ཨ་ནི་ཚུ་ཏེ་འདུག་ཟེར། ད་ཨ་ནི་ད་འབད་འབདཝ་ད་ལུ་ད་ཁྱེད་ཀྱིས་དེ་ཚེ་ཞུ་དོ་བཟུམ་སྦེ་ཞབས་ཁྲ་གསརཔ་འདི་ཚུ་འཐེན་ཁྱེད་ར་གི་ལྕོགས་གྲུབ་ཡོད་མི་འདི་སྟོན་ཡི་ལགས། ཏེ་རུང་ང་བཅས་ཀྱིས་དྲག་ཤོས་གསུམ་ལས་ཀྱི་གདམ་ཁ་མི་རྐྱབ། ཏེ་རང་ས་གི་ཏེ་ད་ཕྲང་སྟེ་ར་ཞུ་བ་ཅིན་རང་ས་ཚེ་ཧེ་མ་གི་ཧེ་མ་གི་འདེམས་བྱེད་དགོ་པས་སྨོ་ལགས། ཐད་རི་བ་རི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཚོགས་རྒྱན་གྱི་དུམ་གྲ་ཅིག་འཐུས་ཤོར་ཏེ་གིས་སྦེ་ད་ཨ་ནི་སྦེ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཐུགས་ཕམ་མ་དགོ་པས་ཟེར་ར་ཨིན་ལགས། ངེའི་ཁ་ཐུག་ལས་ཏེ་ཁྱེད་ད་ལས་ཕར་ཏེ་རུང་དྲང་དཔོན་ཀུན་ལེགས་ཀྱིས་གསུང་དོ་བཟུམ་སྦེ་ཨིན། ཏེ་ད་ལས་ཕར་ཁྱེད་ཀྱིས་ཏེ་མཇུག་ཞབས་ཁྲ་འཐེན་ནི་འདི་མཇུག་བསྡུ་མེན་པར་ཞིནམ་ལས་ད་ལས་ཕར་ཏེ་ལས་རིམ་འདི་འགོ་བཙུགསཔ་བཟུམ་ཅིག་སྦེ་ཁྱོད་ཕར་དཔེ་ཆ་ད་རུང་འདི་ནང་ལུ་ལས་རིམ་ཕུལ་ཚུགས་པས། ད་ལས་ཕར་ད་ལྟོ་ན་གཞོན་ཨིན་པས་ལགས། ད་དེམ་ཅིག་ལས་རིམ་ནང་ལས་ཕར་བཅའ་མར་གཏོགས་པའི་ཁྱེད་ཀྱིས་གོ་སྐབས་ལེན་ཚུགས་ཟེར་དེ་སྦེ་ཞུ་ནི་ཨིན་ལགས། ལགས། ད་དྲང་དཔོན་གྱིས་གསུང་དོ་བཟུམ་སྦེ་ར་ཨིན། ཏེ་ཁྱོད་ར་གི་ལྕོགས་གྲུབ་འདི་ཚུ་ཏེ་གཟིགས་གནང་མི་འབྲུག་མི་ཡོངས་ཀྱི་ཁ་ཐུག་ལས་མཁྱེན་ར་མཁྱེན་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབད་ནི་འདི་གིས་ང་ར་གི་ཁ་ཐུག་ལས་ཏེ་ཆ་རོགས་ག་ར་ལུ་ཅོག་ར་གཅིག་སྦེ་ར་ཨིན། ཏེ་ང་གིས་ཁྱོད་ར་ལུ་ཕྱག་ཞུ་ཚུགས་པའི་གི་ཏེ་ལམ་རེ་མཐོང་། ཏེ་ཨ་ནི་འདི་ཏེ་ཨ་ནི་སྦེ་འབད་བ་ཅིན་ཏེ་དེ་འཕྲོ་ལས་ང་ར་དང་གཅིག་ཁར་འབྲེལ་བ་མཛད་དེ་གིས་སྦེ་བཀའ་དྲིན་བསྐྱང་གནང་། ཏེ་ད་རིས་གནམ་མེད་ས་མེད་སེམས་ཕམ་སྦོམ་ཡོད། ཡང་བསྐྱར་དུ་ཞུ་གེ། ཏེ་ད་རིས་བསྟན་འཛིན་ཁོ་ར་ཡང་ནཱ་ལས་མར་སྐྱོད་དོ་བའི་སྟབས་ལེགས་ཤོམ་སྦེ་ཞུ་མ་ཚུགས་མི་འདི་དང་ཆ་རོགས་འདི་ཚུ་ཡང་ག་ར་ངུ་སྟེ་མིག་ཏོ་ནང་ལས་མིག་ཆུ་ཐོན་སྦེ་འབད་མི་འདི་ཏེ་ག་ར་མིག་ཆུ་མ་ཐོན། དྲང་དཔོན་ནི་མིག་ཆུ་མ་ཐོན་སྦེ་འབད་མི་འདི་གཙོ་བོ་ར་ཨ་ནི་མིག་ཆུ་འདི་ག་ར་ཏེ་བརྩེ་བ་དང་འདུ་ཤེས་ཀྱི་བརྡ་མཚོན་སྟོནམ་བརྩེ་བ་དང་འདུ་ཤེས་ཀྱི་མིག་ཆུ་ཅིག་ཨིན་ཟེར་ནཱ་བུ་གིས་ཨ་ནི་ཡང་བསྐྱར་དུ་མཁྱེན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ད་བསྟན་འཛིན་བཀའ་དྲིན་ཆེ། མར་བྱོན་ནི་ཞུ་གནང་། ད་ཨ་ནི་སྒྲ་དུང་འདི་མར་བཞེས་བཀའ་དྲིན་བསྐྱང་གནང་། ད་འདི་དང་གཅིག་ཁར་ཏེ་ནཱ་དྲག་ཤོས་བདུན་ནང་ལུ་ཚུད་མི་ཆ་ཁྱབ་ཏེ་ག་ར་ནཱ་འཁྲབ་སྟེགས་གུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། བདུན་ཕྲག་གི་དྲག་ཤོས་རྐྱངམ་ཅིག་མར་བཞུགས་ཏེ་བཀའ་དྲིན་བསྐྱང་གནང་། གཞན་མི་དྲག་ཤོས་བདུན་འདི་ག་ར་ནཱ་འཁྲབ་སྟེགས་གུ་བྱོན་ཏེ་བཀའ་དྲིན་བསྐྱང་གནང་ལགས། ད་ཡང་བསྐྱར་དུ་ཞུ་དགོ་པས་ལགས། ཏེ་ང་བཅས་ནཱ་ཨ་ནི་སྦེ་ཏེ་ཁོང་འགྲན་བསྡུར་འབད་མི་ཁོང་ར་ཆ་ཁྱབ་ཀྱི་ནང་དོག་ལུ་ཏེ་དྲང་དཔོན་ག་ར་སྤྱན་ཆབ་ཤོར་མིག་ལས་མིག་ཆུ་མ་ཐོན་མི་འདི་ཡང་བསྐྱར་དུ་ཞུ་དགོ་པས། ལ་ལུ་ཅིག་གིས་དོ་རུང་དེ་གི་གོ་བ་ཕྱི་འགྱུར་སྦེ་མནོ་བསམ་ཕྱི་འགྱུར་སྦེ་བཏང་ཝའི་པ་ཏེ་སུ་སུ་ངུ་རེ་ག་ཅི་སྦེ་ཨིན་ན་སྨོ་ཟེར་ ཏེ་ལ་ལུ་ཅིག་གིས་གོ་བ་ཕྱེ་ཞུ་སྦེ་དོན་དག་སོ་སོ་སྦེ་འབག་ནི་གི་ཉེན་ཁ་ཡང་སྦོམ་ར་འདུག། དེ་ཚུ་ག་ར་གོང་ལས་ཞུ་དོ་བཟུམ་སྦེ་ར་ཨིན། ང་བཅས་ར་ཆ་ཁྱབ་ནང་ད་ལྟོ་ཚུན་ཚོད་ཀྱི་ནང་འཁོད་ནང་འབྲེལ་བ་འཐབ་སྟེ་གི་སྦེ་ཡོདཔ་ཅིག་ཟླ་ངོ་གཉིས་དེ་ཅིག་ལྷག་སོ་ཡི་ལགས། ཏེ་ཨ་ནེམ་ཅིག་ཚུན་ཚོད་ཀྱི་ནང་འཁོད་ནང་ག་ར་ནང་དོག་ལུ་ཐ་ན་དེ་ལུ་ཁ་འཐབ་ཚིག་འཐབ་ཅིག་ར་མ་རྐྱབ་པར་ཁོང་ར་ཆ་ཁྱབ་ཀྱི་བར་ན་ལུ་ཏེ་ང་བཅས་ཀྱི་བར་ན་ལུ་འབྲེལ་བ་ཨ་ནེམ་ཅིག་ཚུད་དེ་གི་སྦེ་ནཱ་ལས་མར་གསལ་བསྒྲགས་འབདཝ་ད་ཏེ་ནཱ་ལས་མར་ཨ་ནི་ཨིན་པས་ཟེར་མ་ཞུཝ་ལས་ར་ག་ར་སྤྱན་ཆབ་ཤོར་མི་འདི་ཏེ་གཞན་འདི་ཏེ་ཨ་ནི་ཨིན་པས་ཟེར་ཞུཝ་ད་ལས་ཀྱི་སྤྱན་ཆབ་ཐོན་དགོཔ་ཅིག་མིན་ནུག་ལགས། ཏེ་འདི་ཨིན་པས་ཟེར་མི་འདི་མ་ཞུཝ་ལས་ར་ག་ར་སྤྱན་ཆབ་ཤོར་སྦེ་འབད་མི་འདི་ཏེ་ག་ར་ཁོང་ར་གཅིག་གཅིག་གི་ནང་དོག་ལུ་ལྟ་རྟོག་ས་གི་འབྲེལ་བ་འདི་ཚུ་དམ་ཟབ་སྦེ་ཚུད་སོངམ་ལས་བརྟེན་ཏེ་གི་སྦེ་ཏེ་ཨ་ནི་གི་སྦེ་ཨིན་ཟེར་མི་འདི་ཡང་བསྐྱར་དུ་ར་ཞུ་དོ། ནཱ་བུ་གིས་ཏེ་ལེགས་ཤོམ་སྦེ་ར་མཁྱེན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ཏེ་བདུན་ཕྲག་གི་དྲག་ཤོས་འདི་ཏེ་ད་ཅི་ལས་བཏོན་ཚར་ཡི། ད་དགོངས་ཞུ་འབད་མི་འདི་ཏེ་ད་ཅི་ལས་ཞུ་ཚར་ཡི་ལགས། ད་ག་ཅི་ཨིན་སྨོ་ཟེར་ཞུཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ནཱ་ལས་ཕར་སྦེ་འབདཝ་ད་ཨ་ཙི་ཕར་ཞིག་བཀའ་དྲིན་བསྐྱང་གནང་། ང་འཛུལ་དགོ་པས་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ད་ནཱ་ལས་མར་གྱི་རིམ་པ་འདི་ཏེ་བདུན་ཕྲག་གི་ཉེན་སྲུང་དང་ལྡན་པའི་གི་ས་གོ་ནང་ལུ་ཏེ་མི་ངོམ་ཅིག་བཏོན་ནི་ཨིན་ཟེར་ཞུ་དོ་ལགས། ཨ་ནི་འབདཝ་ད་ལུ་ཏེ་ཕར་ལས་ཚུར་འཕྲིན་ལས་ནོར་བུ་ཚེ་དབང་དེ་ལས་ཉི་མ་བཟང་པོ་དེ་ལས་ལེགས་སྐྱིད་རྡོ་རྗེ་ཏེ་འཇམ་དབྱངས་བསོད་ནམས་ལྷ་སྒྲོན་སྦེ་འབདཝ་ད་ལུ་ཤུལ་མ་གི་བདུན་ཕྲག་ནང་ལུ་ཏེ་ཉེན་སྲུང་དང་ལྡན་པའི་གི་ས་གོ་ནང་ལུ་ག་ཚུད་དེ་གི་སྦེ་ཡོད་ཟེར་ཞུཝ་འདྲཝ་ཅིག་འབད་བ་ཅིན་ཀྲིག་ཀྲི་སྦེ་ནཱ་ང་རའི་གི་ལགཔ་གཡོན་ཁ་ཐུག་སྡོད་ནུག་ལགས། ལགཔ་གཡོན་ཁ་ཐུག་འདི་མེན་པར་ཏེ་ཕར་འཕྲིན་ལས་ནོར་བུ་ཨིན་པས་ཟེར་ཞུ་དོ་ལགས། འཕྲིན་ལས་ནོར་བུ་ཉེན་སྲུང་དང་ལྡན་པའི་གི་ས་གོ་ནང་ལུ་ཏེ་རྒྱབ་སྐྱོར་འདུག་ཟེར་ཞུ་ནི་སྦེ། མི་མང་དང་དྲང་དཔོན་གྱི་སྐུ་ག་ར་གི་ཁ་ཐུག་ལས་ལེགས་སོ་ཅིག་གནང་སྟེ་བཀའ་དྲིན་བསྐྱང་གནང་། ད་ང་བཅས་ར་ཏེ་སྡུག་བསྔལ་གྱི་སྡུག་བསྔལ་ཐོན་བྱོན་མི་ཆ་ཁྱབ་སྦེ་ཏེ་ཨ་ནི་སྦེ་བྱོན་དགོ་པའི་ཁར་ལུ་ནཱ་བཞུགས་མི་དེ་ཚུ་འབད་དེ་འབད་ས་ཅིག་རུང་ཏེ་ཐུགས་སྐྱིད་ཏོང་ཏོ་ཅིག་སྦེ་ཏེ་བཞུགས་ནི་མེད་ཟེར་ཞུ་དོ་ལགས། སྡུག་བསྔལ་གྱི་སྡུག་བསྔལ་ཟེར་མི་འདི་ཏེ་དོན་དག་འདི་འབད་བ་ཅིན་ཏེ་སྡུག་བསྔལ་གཅིག་མཇུག་མ་བསྡུ་ལས་དོ་རུང་ཡང་གཅིག་འཁོར་འོང་མི་འདི་མས་ལགས། ཏེ་དཔེ་དེ་ལས་ཀྱི་སྦེ་འགྲེལ་བཤད་རྐྱབ་སྟེ་གི་སྦེ་ཞུ་བ་ཅིན་ཏེ་ཚ་གྱང་གི་ཚ་གྱང་ཟེར་ཚ་གྱང་གཅིག་མཇུག་མ་བསྡུ་ལས་གཅིག་འཁོར་འོང་མི་འདི་ལུ་ཏེ་ཨ་ནི་ཚ་གྱང་གི་ཚ་གྱང་འདི་ཨིན་པས་ལགས། ད་ནི་ཁ་ཐུག་ལུ་ནི་གཡས་ཁ་ཐུག་ལུ་ཏེ་ཚེ་དབང་འཕྲིན་ལས་དང་ཉི་མ་བཟང་པོ། དེ་ལས་གཡོན་ཁ་ཐུག་ལུ་ཏེ་ལེགས་སྐྱིད་རྡོ་རྗེ་དང་འཇམ་དབྱངས་བསོད་ནམས་ལྷ་སྒྲོན། ད་བདུན་ཕྲག་ཤུལ་མ་གི་དོན་ལུ་ཏེ་རྒྱབ་སྐྱོར་རྒྱབ་སྐྱོར་གྱི་ས་གོ་ནང་ལུ་ཚུདཔ་ཨིན་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབད་ནི་དེ་གིས་ད་འབདན་གཟིགས་གནང་མི་ཡོངས་ཀྱི་ཁ་ཐུག་ལས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཏེ་མི་ཨ་ནི་ཐོན་བྱོན་མི་སྒང་ལས་ཤུལ་མ་གི་བདུན་ཕྲག་ནང་ལུ་ད་རུང་ནཱ་དྲག་ཤོས་བདུན་ནང་ལས་གཅིག་དགོངས་ཞུ་འབད་དེ་གི་སྦེ་འགྱོ་འོང་། ཏེ་མར་ཁ་ཙ་ཝཱལཌ་ཀརཌ་ཨེན་ཊི་ནང་ལུ་བཙག་འཐུ་གྲུབ་མི་ཏེ་མི་ངོམ་བཞི་འདི་ནང་ལས་མི་ངོམ་གཉིས་བསྡོམས་ཏེ་མི་ངོམ་གསུམ་བདུན་ཕྲག་ཤུལ་མ་གི་ནང་ལུ་ཏེ་རེས་གཟའ་ཟླ་བའི་གི་གྲུབ་འབྲས་དང་འཁྲིལ་ཏེ་གི་སྦེ་ཏེ་ཨ་ནི་སྦེ་དགོངས་ཞུ་འབད་དེ་གི་སྦེ་འགྱོ་འོང་ལགས། ཨ་ནི་འབད་ནི་དེ་གིས་ད་འབདན་ནཱ་བུ་གི་གདམ་ཁ་འདི་མེན་རྩ་དང་སྤུ་ལས་འཛོལ་མ་སོང་ཟེར་ཞུ་ནི་སྦེ་ཨིན་ལགས། ནཱ་ལས་མར་ང་བཅས་ལམ་ལུགས་དང་འཁྲིལ་མི་བཏོན་དགོཔ་བཏོན་སྦེ་འབད་ཚར་བའི་སྒང་ལས་འདི་ཏེ་ནཱ་བུ་གིས་མར་ང་བཅས་ཀྱི་ལས་རིམ་གཟིགས་བཞུགས་ཏེ་གི་སྦེ་མར་ལས་ཕར་མི་ཨ་ནི་ཐོན་བྱོན་ནི་མེད་ལོ། ཨ་ནི་བཞུགས་དགོ་ལོ་ཟེར་མི་གི་འདི་ཚུ་ཏེ་ཕྱི་ར་ཕྱིཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབད་ནི་དེ་གིས་ཏེ་ཧེ་མ་ལས་གདམ་ཁ་འདི་ལེགས་ཤོམ་སྦེ་ར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས་སོ། ནཱ་ང་མར་བྱོན་ཏེ་བཞུགས་གནང་ལགས། ད་ང་བཅས་ཏེ་ད་རིས་ཐོན་བྱོན་མི་ཏེ་ང་བཅས་དྲག་ཤོས་བརྒྱད་ནང་ལས་དགོངས་ཞུ་འབད་དེ་གི་སྦེ་བྱོན་མི་ཏེ་ནཱ་བསྟན་འཛིན་ཆོས་གྲགས། དེ་ལས་ནཱ་དྲག་ཤོས་བདུན་ནང་ལུ་ཚུད་མི་ཆ་ཁྱབ། དེ་ལས་བདུན་ཕྲག་གི་དྲག་ཤོས་ཐོབ་མི། དེ་ལས་ཏེ་ནཱ་ལས་མར་བདུན་ཕྲག་གི་ཉེན་སྲུང་དང་ལྡན་པའི་གི་ས་གོ་ནང་ཚུད་མི་ག་ར་དེ་ལས་གཟིགས་གནང་མི་ཡོངས་ཡང་ཏེ་ཐུགས་ཀྱི་དོགས་པ་སེལ་ནི་གི་དོན་ལུ་ང་བཅས་ཨ་རྟག་ར་ཕུལ་སྲོལ་ཡོད་དོ་བཟུམ་སྦེ་དེ་ཚེ་གི་རེས་གཟའ་ཟླ་བའི་གི་ཕྱི་རུ་ཆུ་ཚོད་6:30 ལགས། 6:30 ཚུན་ཚོད་ཀྱི་ནང་འཁོད་ནང་ལུ་མི་མང་གི་ཚོགས་རྒྱན་འདི་ཚུ་ག་དེ་སྦེ་གནང་ཡི་ག། ཁྱེད་ར་ཆ་ཁྱབ་སྦེ་ག་དེ་སྦེ་ཨིན་ན། ཏེ་ཨ་ནི་ད་འདི་སེལ་ནི་གི་དོན་ལུ་ཚོགས་རྒྱན་གྱི་གྲུབ་འབྲས་ཅིག་ཚར་གཅིག་མཇལ་གེ་ཟེར་ཞུ་ནི་སྦེ་ཨིན་ལགས། ཆོས་སྐྱིད་དབང་མོ་བརྒྱ་ཆ་ལས་71། ཉི་མ་བཟང་པོ་བརྒྱ་ཆ་ལས་53། འཇམ་དབྱངས་ཆོས་སྒྲོན་བརྒྱ་ཆ་ལས་51། ལེགས་སྐྱིད་རྡོ་རྗེ་བརྒྱ་ཆ་ལས་57། བསོད་ནམས་ལྷ་སྒྲོན་བརྒྱ་ཆ་ལས་60། བསྟན་འཛིན་ཆོས་གྲགས་བརྒྱ་ཆ་ལས་44། འཕྲིན་ལས་ནོར་བུ་བརྒྱ་ཆ་ལས་61། འགྱུར་ར་ཚེ་དབང་འཕྲིན་ལས་བརྒྱ་ཆ་ལས་43 ལགས། ལགས་སོ་ལགས། ད་ཚོགས་རྒྱན་གྱི་གྲུབ་འབྲས་འདི་ཏེ་ཨ་ནེམ་ཅིག་ཨིན་ཟེར་ཞུ་དོ་ལགས། ད་འདི་ནང་ལུ་ཅིག་ད་གསལ་དགོ་མི་འདི་འགྲན་བསྡུར་འབད་མི་ཆ་ཁྱབ་ཀྱིས་མཁྱེན་ལགས། གཟིགས་གནང་མི་ཏེ་ཨ་རྟག་གཟིགས་མི་ཆ་ཁྱབ་ཀྱིས་མཁྱེན། ཏེ་ད་རིས་གསརཔ་གཟིགས་མི་ཡོད་པ་ཅིན་ད་གསལ་དགོཔ་ཅིག་ཏེ་ཚེ་དབང་འཕྲིན་ལས་ཀྱི་འདི་མར་ཨ་ཙི་དམའ་སོངམ་ཅིག་སྦེ་ཡོད། ཏེ་བསྟན་འཛིན་ཆོས་གྲགས་ཀྱི་འདི་ཨ་ཙི་ཡར་མཐོ་སོངམ་ཅིག་ཡོད། ག་ཅི་སྦེ་བསྟན་འཛིན་ཆོས་གྲགས་འགྱོ་དགོཔ་ཨིན་ན་ཟེར་ཐུགས་བསམ་བཞེས་པ་ཅིན་ཏེ་ཚེ་དབང་འཕྲིན་ལས་ཀྱི་འདི་དེ་ཚེ་གི་བདུན་ཕྲག་ནང་ལུ་བདུན་ཕྲག་གི་དྲག་ཤོས་ཐོབ་པ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་དོ་ལགས། ད་ཤུལ་མ་གི་བདུན་ཕྲག་ནང་ལུ་གཟིགས་གནང་མི་ཡོངས་ཀྱིས་ཐུགས་ཁར་ག་དེ་དྲག་དྲག་བསྣམས་ཏེ་བཀའ་དྲིན་བསྐྱང་གནང་ལགས། ཨ་ནི་འབདན་ཡང་བསྐྱར་གྱི་གཏམ་ཅིག་ཏེ་ཁག་ཆེ་བ་ལུ་དགོངས་ཏེ་གི་སྦེ་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ད་ཤུལ་མ་གི་བདུན་ཕྲག་ནང་འབད་བ་ཅིན་ང་བཅས་ནཱ་དྲག་ཤོས་བདུན་ནང་ལུ་ད་རིས་དྲག་ཤོས་བདུན་ནང་ལུ་ཚུད་མི་ཚུ་ནང་ལས་གཅིག་འགྱོཝ་ལགས། ཏེ་ཁ་ཙ་ཝཱལཌ་ཀརཌ་ཨེན་ཊི་ནང་ལུ་བཙག་འཐུ་གྲུབ་མི་མི་ངོམ་བཞི་འདི་ནང་ལས་མི་ངོམ་གཉིས་འགྱོཝ་ལགས། བསྡོམས་ཏེ་མི་ངོམ་གསུམ་དགོངས་ཞུ་འབད་མི་གི་གྲངས་སུ་ལུ་ཚུདཔ་ཟེར་ཞུ་དོ་ལགས། ཝཱལཌ་ཀརཌ་ཨེན་ཊི་ནང་ལས་མི་ངོམ་གཉིས་ལས་བརྒལ་ང་བཅས་ཀྱིས་ནཱ་བཞག་ཐབས་མེད་ཟེར་ཞུ་ནི་སྦེ་ཨིན། ཨ་ནི་གཟིགས་གནང་མི་ཡོངས་ཀྱིས་ཐུགས་ཁར་ག་དེ་དྲག་དྲག་བསྣམས་ཏེ་གི་སྦེ་ཏེ་འོས་འབབ་ཡོད་མི་འདི་ལུ་ཚོགས་རྒྱན་གྱི་རྒྱབ་སྐྱོར་ལྟ་མ་ཕྱི་རུ་ཆུ་ཚོད་9:30 ལས་ རེས་གཟའ་ཟླ་བའི་གི་ཕྱི་རུ་ཆུ་ཚོད་6དང་ཕྱེད་ཚུན་ཚོད་ག་དེ་དྲག་དྲག་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། གལ་སྲིད་ཏེ་ཚོགས་རྒྱན་གྱི་ཨང་གྲངས་འདི་ཚུ་དོ་པ་རེ་ཆགས་སྦེ་འབད་བ་ཅིན་ང་བཅས་ཀྱི་ལས་རིམ་ཁོང་ར་གིས་རེ་རེ་བཞིན་དུ་སྦེ་འཐེན་མི་ནང་ཡང་ཏེ་ང་བཅས་ཀྱིས་ལག་པ་ཁ་གསལ་སྦེ་རྐྱབ་སྟེ་གི་སྦེ་ཡོད། དེ་ལས་ང་བཅས་ཀྱི་ལས་རིམ་འདི་འགོ་ལས་མཇུག་བསྡུ་སྟེ་ཕུལ་མི་ནང་ཡང་ཁོང་ར་གི་ཚོགས་རྒྱན་གྱི་ཨང་གྲངས་འདི་ཚུ་མར་འོག་ལས་ཕར་བཀོད་དེ་གི་སྦེ་ཡོད་ཟེར། ཏེ་ཨ་ནི་ཅིག་ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་། དེ་ལས་ཚོགས་རྒྱན་བཙུགས་ནི་ཚོགས་རྒྱན་གནང་ནི་གི་དུས་ཚོད་འདི་འབད་བ་ཅིན་ཏེ་བདུན་ཕྲག་གཅིག་ཁ་ཕར་ཧྲིལ་བུ་མེད་ཟེར་ཞུ་ནི་སྦེ་ཨིན་ལགས། ནངས་པ་ལྟ་མ་ཆུ་ཚོད་9དང་ཕྱེད་ལས་འགོ་བཙུགས་མི་འདི་གིས་རེས་གཟའ་ཟླ་བའི་གི་ཕྱི་རུ་ཆུ་ཚོད་6དང་ཕྱེད་ཚུན་ཚོད་རྐྱངམ་ཅིག་ར་ཨིན་ལགས། ཨ་ནི་ཅིག་གི་ནང་འཁོད་ནང་ག་དེ་སྦེ་ཨིན་རུང་ཏེ་ཁོང་ཝའིལཌ་ཀཱཌ་ཨེན་ཊི་གི་མི་ངོམ་བཞི་འདི་གིས་འབད་བ་ཅིན་དབང་ཚད་བརྒྱ་ཆ་ལས་100་གཟིགས་གནང་མི་ཡོངས་ཀྱི་ཕྱག་ལུ་ཡོད། ཏེ་ཨ་ནི་དབང་ཚད་འདི་ག་དེ་དྲག་དྲག་ལེགས་བཅོས་ལེགས་ཤོམ་སྦེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ད་ཏེ་དེ་དང་གཅིག་ཁར་ཡང་བསྐྱར་དུ་ཚར་གཅིག་ཞུ་བ་ཅིན་ཤུལ་མ་གི་བདུན་ཕྲག་ནང་ལུ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་བརྩི་སྲུང་ཞུ་ནི་གི་དོན་ལུ་ང་བཅས་རྡོ་རིང་མི་ཕ་གི་བཟའ་ཚང་དང་གཅིག་ཁར་བརྩི་སྲུང་ཞུ་ནི་གི་དོན་ལུ་རང་རང་སོ་སོ་གིས་ཏེ་རྩོམ་རེ་གནང་ནི་གི་ཐུགས་བཞེད་ཡོད་པའི་འབད་བ་ཅིན་ང་བཅས་རྡོ་རིང་མི་ཕ་གི་པེཇ་ནང་ལུ་འབྲེལ་བ་མཛད་རུང་བཏུབ། ང་ར་དང་གཅིག་ཁར་འབྲེལ་བ་མཛད་རུང་བཏུབ། ཏེ་རྩོམ་རེ་གནང་སྟེ་བཀའ་དྲིན་བསྐྱང་གནང་། ང་བཅས་དེ་གི་དོན་ལུ་ལས་རིམ་ཁག་སོ་སོ་སྦེ་ཏེ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་དང་གཅིག་ཁར་ད་ད་རིས་ཏེ་ང་བཅས་སློབ་དཔོན་སྐལ་བཟང་རྡོ་རྗེ་གི་ལས་རིམ་འདི་དེ་ཅིག་སྦེ་ཕུལ། ཏེ་ནཱ་ལས་མར་ང་བཅས་ཀྱི་ལས་རིམ་གྱི་སྒྲིག་བཀོད་དང་འཁྲིལ་སྦེ་འབདཝ་ད་ལས་རིམ་འདི་ཚུ་ག་ར་ཏེ་དེ་ཅིག་སྦེ་མཇུག་བསྡུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་འཛོམས་པའི་གི་དོན་དག་ཡོད་པ་ལུ་འབྲལ་བའི་གི་དོན་དག་ཅིག་དགོ་ཟེར་ཞུ་ནི་སྦེ་ཨིན་ལགས། འགོ་བཙུགས་པའི་གི་ཚིག་ཡོད་པ་ལུ་མཇུག་བསྡུ་བའི་གི་དོན་དག་ཅིག་དགོ་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་གི་སྦེ་མཚམས་ཚོད་འདི་དུས་ཀྱི་རིམ་གྱིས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 ་སྦེ་འོང་མི་སྒང་ལས་ཏེ་དུས་ཚོད་འདི་རིམ་གྱིས་རིམ་གྱིས་སྦེ་ཚང་འོང་མི་ཨིན་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་གི་སྦེ་ད་རིས་ཀྱི་ལས་རིམ་བདུན་ཕྲག་འདི་ཏེ་མཚམས་ཚོད་བརྒལ་ཟེར་ཞུ་ནི་སྦེ་ཨིན། ཡང་བསྐྱར་དུ་ཚར་གཅིག་ཞུ་བ་ཅིན་མཚམས་ཚོད་བརྒལ་ལགས། ལགས་སོ། བཀའ་དྲིན་ཆེ། ཤུལ་མ་གི་བདུན་ཕྲག་ནང་ལུ་མཇལ་གེ་ལགས།